ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཆོས་རྒྱལ་འདི་ཧཱ་འདམ་ཐང་ལུ་ཡོད་པའི་བསྟན་སྲུང་དམག་སྡེ་ལྟེ་བའི་གི་སྲུང་འཁོརཔ་སྦེ་ལེགས་དར་གནང་ཡི། ཏེ་སྐྱེས་ལོ་36ལང་མི་ཆོས་རྒྱལ་འདི་དབང་འདུས་ཕོ་བྲང་ལས་ཨིནམ་ད་ཁོ་གིས་སྐྱེས་ལོ་12ལས་དགེ་སློང་ནང་འཛུལ་ཏེ་སྦེ་རྟ་མགོ་ཆོས་དབྱིངས་ཕོ་བྲང་ལས་ཤེས་ཡོན་ཚུ་མཐར་འཁྱོལ་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལྕགས་རི་སྒྲུབ་སྡེ་ལྟེ་བའི་གི་སྐུ་དྲུང་དང་དབུ་མཛད་སྦེ་ཕྱག་ཞུ་ཡོདཔ་ཨིན་མས། བཀྲ་ཤིས་སྒང་ལུ་སོ་ནམ་ཞིང་ལམ་རྙིང་ཤོས་ཅིག་ཨིན་མི་རང་ཤི་ཁ་གི་སོ་ནམ་ཞིང་ལམ་འདི་ནན་ཏན་ར་ཉམས་བཅོས་འབད་རན་ཏེ་ཡོདཔ་ཨིན་མས། ཏེ་རང་ཤི་ཁ་གསར་དང་སྤྱི་འོག་གི་མི་སེར་ཚུ་གིས་འབད་བ་ཅིན་ཀི་ལོ་མི་ཊར་13འབད་མི་སོ་ནམ་ཞིང་ལམ་འདི་ག་དེ་མགྱོགས་མགྱོགས་རྩི་ནང་བཏང་དགོཔ་ཨིན་མས། རང་ཤི་མཁར་གྱི་སོ་ནམ་ཞིང་ལམ་འདི་ལས་ཀི་ལོ་མི་ཊར་8འདི་ཧེ་མ་སྤྱི་ལོ་1960རེ་གྲངས་ལུ་དོན་དག་ལས་འགུལ་གྱིས་བསལ་ཡོདཔ་ཨིན་མས། དེ་ལས་ལོ་10དེ་ཅིག་གི་ཧེ་མ་སྒེར་གྱི་མི་ངོམ་ཅིག་གིས་ཀི་ལོ་མི་ཊར་5ཐེབས་བསལ་ཞིནམ་ལས་རང་ཤི་མཁར་དགོན་པ་ཚུན་ཚོད་བསྐྱལ་ནུག། ཏེ་སོ་ནམ་ཞིང་ལམ་འདི་དག་འདི་ས་རུད་རྡོ་རུད་ཞིབ་སྟེ་ཡོད་རུང་ཆརཔ་རྐྱབ་མི་དེ་གིས་ལམ་འདི་མེདཔ་བཏང་དཔ་ཨིན་མས། ལོ་སྐོར་ཚུ་འདི་ལ་ཀམ་ཤོ་ཨོ་ག་ལམ་ཤོ། ལམ་འདི་ང་ལོ་12སྦེ་སྡོད་པའི་སྒང་ལས་བསལ་བསལཝ་ཨིན། ལམ་དང་ས་རུད་རྡོ་རུད་ཞིབ་མི་འདི་གིས་ང་བཅས་ལུ་ཕན་ཐོགས་ཅི། ཨིན་རུང་རྩི་ནང་བཏང་ཚུགས་པ་ཅིན་ཧེང་སྐལ་ར་ཕན་ཐོགས་ནི་མས། ཏེ་ལོག་ཅི་ར་ས་རུད་རྡོ་རུད་ཞིབ་ནི་འདི་ཟད་འགྲོ་ཅིག་སྦེ། ཨར་ཀ་ལུང་ནང་ཐ་ནི་གཞུང་བུ་དས་ཅམ་པེ་ལ་མིན་ལ། ཉི་ངམ་སུ་ཁེ་ལ་ལུ་ལྟ་བུ་ལམ་དས་ཟེར་ཧན་མ་དེ་ཀི་གནམ་མེད་ས་མེད་ཅོག་འཐདཔ་རི་བ་ལ་ཞུན་ཅ་ལ། ལམ་འདི་ཆརཔ་གིས་མེདཔ་བཏང་དཔ་ལས་གནས་སྟངས་ཅོག་འཐདཔ་སྦེ་ཡོད། ཡུར་བ་ཚུ་ང་བཅས་ཀྱིས་བསལ་དོ་ཡོད་རུང་ཞིང་ལཱ་ཡང་འབད་དགོཔ་ལས་ཨ་རྟག་ར་བསལ་མི་ཚུགས་པས། ས་རུད་རྡོ་རུད་ཞིབ་སྟེ་འབད་རུང་མགྱོགས་པ་ར་འབོག་འགྱོཝ་ལས་ནན་ཏན་ཏོག་ཏོ་ཅིག་མིན་འདུག། ལམ་འདི་ང་ར་མ་སྐྱེཝ་ལས་བསལ་ད་ནུག། ཏེ་ད་རིས་རྩི་ནང་བཏང་བྱིན་པ་ཅིན་སེམས་དགའ་ནི་མས། ར་ཤོ་ལམ་ཐུར་གེ་ལ་ཨོམ་ཨར་ཀ་ཐུར་ལུག་ནང་ནེ་ལ་ཧང་གི་བཀའ་དྲིན་ཆེ་ལ་ཨན་ཞུན་ཅ་ལ། བསམ་མཁར་རྒཔོ་གིས་བཤད་མི་ནང་ལམ་འདི་རྩི་ནང་བཏང་དགོཔ་བདེན་ཏེ་ཨིན་རུང་ད་རིས་རྒེད་འོག་བདག་སྐྱོང་ལུ་མ་དངུལ་མེད་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ལམ་འདི་རྩི་ནང་བཏང་ནིའི་སྐོར་ལས་ལོ་ལྔ་འཆར་གཞི་13པའི་ནང་ལུ་ཡང་མ་ཚུད་པས་ཟེར་ཨིན་མས། ཨིན་རུང་རྒེད་འོག་ཡིག་ཚང་གིས་ཤུལ་མའི་གཞུང་ལུ་གྲོས་འཆར་ཕུལ་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་མས། སོ་ནམ་ཞིང་ལམ་འདི་གིས་བསམ་མཁར་རྒེད་འོག་གི་རང་ཤི་མཁར་གསར་དང་དང་ལྕགས་ཟམ་པམ་སྤྱི་འོག་ཚུ་གི་ཁྱིམ་གུང་པ་100ལྷགཔ་ཅིག་ལུ་ཕན་ཐོགསཔ་ཨིན་མས། ད་རུང་ལམ་འདི་རང་ཤི་མཁར་དགོན་པ་མཇལ་བར་འོང་མི་ཚུ་གིས་ཡང་ལག་ལེན་འཐབཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དེ་བཟུམ་སྦེ་སྤུ་ན་ཁ་ལུ་རྟ་ལོག་རྒེད་འོག་ལྟེ་བའི་གི་ལམ་འདི་ཡང་ནན་ཏན་ར་ཉམས་བཅོས་འབད་རན་ཏེ་ཡོདཔ་མ་ཚད་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་རྒྱ་སྐྱེད་ཡང་བཏང་དགོཔ་ཡོདཔ་ཨིན་མས། ཏེ་རྟ་ལོག་རྒཔོ་གིས་སླབ་མི་ནང་ལམ་གྱི་གནས་སྟངས་ཅོག་འཐདཔ་ཐལ་ཏེ་སྦེ་ད་རེས་འབདཝ་ད་ལོ་དྲུག་དེ་ཅིག་ལང་དོ་ཟེར་བཤད་ཅི། དེ་བཟུམ་སྦེ་ས་གནས་ཀྱི་མི་དང་རྒྱུན་འབྲེལ་འཐབ་མི་ཚུ་དང་འཁྲིལ་བ་ཅིན་ལམ་འདི་ལེགས་ཤོམ་མེད་མི་ལུ་བརྟེན་ཏེ་སྦེ་ཕར་ཚུར་རྒྱུན་འབྲེལ་འཐབ་ནི་གི་ནང་ལུ་ལཱ་ཁག་བཏངམ་མས་ཟེར་ཨིན་མས། མི་ཚུ་གིས་སླབ་མིའི་ནང་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་སྣུམ་འཁོར་གཅིག་ལས་བརྒལ་རྒྱུན་འགྲུལ་འཐབ་མ་ཚུགས་པའི་ཁར་སྣུམ་འཁོར་སྦོམ་ཚུ་འགྲོ་འགྲུལ་འབད་བའི་སྐབས་མི་འགྱོ་སའི་ལམ་ཡང་མེད་པར་ལཱ་ཁག་བཏངམ་མས་ཟེར་ཨིན་མས། གནས་སྐོར་ནང་ལུ་འོང་འབད་བའི་སྐབས་ལུ་ད་ལམ་ཡང་ཆུངམ་མས་པ་ལགས། ནཱ་རྟ་ལོག་གི་ལམ་འདི་དང་ནཱ་རྟ་ལོག་གི་བཤད་གྲྭ་འདི་ཨ་ཙི་རྩ་ཆེ་ཤོས་ཅིག་སྦེ། དེ་གུ་ལུ་ང་བཅས་ནཱ་ལྷ་ཁང་མཇལ་བར་རེ་འོང་འབདཝ་ད་ལུ་ལམ་ཡང་ཆུང་སུ་ཅིག་སྦེ། དེ་གུ་ལུ་ལམ་ག་ར་ད་མེདཔ་ཐལ་ནུག་པ་ལགས། ལམ་འདི་ཚུ་མེདཔ་ཐལ། ད་ག་རི་སྦོམ་མེད་པ་འདྲ་སྦེ་ལགས། ག་རི་སྦོམ་རེ་འོང་འབད་བ་ཅིན་འདི་ད་ང་བཅས་ཨ་ནི་བཟུམ་གུ་ལུ་སའིཌ་བྱིན་ས་མིན་འདུག་པ་ལགས། ནཱ་རྟ་ལོག་བཤད་གྲྭ་དང་རྟ་ལོག་གཡུས་ཀྱི་ལམ་འདི་ལགས་རྒྱ་ཆུང་དྲགས་སྦེ་ལགས། ཏེ་དེ་ལས་དེ་ཁར་ལུ་མི་རྒྱུན་འགྲུལ་འཐབ་མི་དང་དེ་ལས་ཡར་དང་མར་འགྱོཝ་ད་ལུ་མགྱོནམ་བྱོན་མི་ལེ་ཤ་ཡོད་ལགས། ཏེ་དེ་ནང་དེ་ནི་ལས་ང་བཅས་རའི་གི་མི་འདི་ཚུ་དང་གཞན་མི་ཚུ་གིས་ཡར་དང་མར་རྒྱུན་འགྲུལ་འཐབ་ད་ལུ་ལམ་རྒྱ་ཆུང་དྲགས་འབད་ནི་དེ་གིས་ལགས། ཏེ་ག་རི་གཅིག་དེ་ཅིག་ལས་བརྒལ་མི་ཐལ་ཟེར་ཞུ་དོ་ལགས། ཏེ་དེ་ལས་ལམ་ཚུ་ཡང་ཧ་ཀ་ཧོ་ཀ་ཐོན་སྦེ་གནམ་མེད་ས་མེད་སྟབས་མི་བདེ་ཟེར་ཞུ་དོ་ལགས། ལམ་གྱི་གནས་སྟངས་འདི་ལེགས་ཤོམ་མིན་འདུག་ལགས། སྔོན་མ་ཚར་གཅིག་འོངམ་ད་འདི་ལེགས་ཤོམ་སྦེ་མཐོང་ཡི་ལགས། ད་ད་རེས་ནངས་པ་འོང་སྦེ་བལྟཝ་ད་ལུ་འདི་ལམ་ཡང་རྒྱ་གནམ་མེད་ས་མེད་ཆུང་ཀུ་ཨིན་མི་ཁར་ལུ་དེ་ལས་ཨ་ནི་ག་ར་ལམ་གྱི་སྦུག་ན་ལས་ཧོ་ཀ་འདི་ཚུ་འཐོན་མི་འདུག་ལགས། ད་ཨ་ནི་ག་རི་གནམ་མེད་ས་མེད་ཌའིབ་འབད་མི་ཚུགས་པས་ལགས། ཨ་ནི་ལམ་ད་འདི་ལམ་གནམ་མེད་ས་མེད་ཆུང་ཀུ་སྦེ་ར་འདུག་ཟེར། རྟ་ལོག་རྒཔོ་གིས་བཀོད་མིའི་ནང་རྒེད་འོག་བདག་སྐྱོང་ལུ་ལམ་གྱི་གནས་སྟངས་སྐྱོ་དྲགས་ཡོད་པའི་སྐོར་ལས་ཉོགས་བཤད་ལེ་ཤ་ཅིག་ར་ལྷོད་དེ་ཡོདཔ་ཨིན་མས། ད་རུང་ཁོ་གིས་སླབ་མིའི་ནང་རྟ་ལོག་ལུ་རྒྱུན་ཅན་གྱི་ལྷ་ཁང་ལེ་ཤ་ཅིག་ར་ཡོདཔ་ལས་མི་ལེ་ཤ་ཅིག་ར་ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་ཡོད་ཟེར་བཤད་ཅི། ཧེ་མ་རྒེད་འོག་ལྟེ་བ་གི་ལམ་འདི་ཚུ་ག་ར་རྩི་ནང་བཏང་སྟེ་འབད་བའི་སྐབས་སུ་ལུ་ང་བཅས་ནཱ་རྟ་ལོག་རྒེད་འོག་གི་ལམ་འདི་རྩི་ནང་མ་བཏང་མས་ལགས། ཧེ་མ་ལས་ར་བཏང་སྟེ་འདུག་ཅི་འདི་བཏང་དགོཔ་མིན་ནུག་ཟེར། དེ་དེ་སྦེ་ཅིག་དེ་སྦེ་ལུས་སོ་ནུག་ཟེར་བ་ཅིན་འདི་ཏེ་དེ་ལས་ད་ཉམས་བཅོས་ཤོར་ཏེ་ཡོད་མི་འདི་ཚུ་ཡང་ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་ཏེ་ད་ག་དེ་ཅིག་ཏེ་དེ་ཉམས་བཅོས་འབད་དགོ་པའི་གི་ཞུ་བ་འདི་ཚུ་ཏེ་ང་བཅས་ག་ཏེ་ལུ་ཕུལ་ཏེ་ར་འབད་ཟེར་ཅི་རུང་ར་ད་ལྟོ་ངོས་ལེན་འདི་ག་ཅི་ཡང་མ་ཐོབ། ད་རུང་རྒཔོ་གིས་བཤད་མིའི་ནང་རྒེད་འོག་ཡིག་ཚང་ལུ་ཉམས་གསོ་གི་ལས་འགུལ་དང་ཆོས་ཕྱོགས་ཀྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ལས་ལམ་འདི་མགྱོགས་སུ་ཅིག་སྦེ་ར་ཉམས་བཅོས་འབད་དགོཔ་ཡོདཔ་ཨིན་མས། དེ་དང་གཅིག་ཁར་ལོ་པའི་ས་ལུ་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་བཟོ་རིག་གཙོ་འཛིན་འགོ་དཔོན་གྱིས་བཀོད་མིའི་ནང་རྟ་ལོག་རྒེད་འོག་ལྟེ་བའི་ལམ་ལོག་རྩི་ནང་བཏང་ནི་གི་ཐད་ཁར་མ་དངུལ་ཐོབ་དང་མ་ཐོབ་ལུ་རག་ལས་འོང་ཟེར་བཤད་ཅི། ད་རུང་ཁོ་གིས་བཤད་མིའི་ནང་རྩི་ནང་བཏང་ནི་གི་དོན་ལས་ལོ་ལྟར་གྱི་མ་དངུལ་གྲོས་འཆར་བཀོད་མི་འདི་དུས་ཅི་ཆ་འཇོག་མ་འབད་བར་ཡོདཔ་ཨིན་མས། ཏེ་རྟ་ལོག་རྒེད་འོག་གི་སྤྱི་འོག་ལྔ་ནང་ཁྱིམ་གུང་པ་400་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་པའི་ཁར་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་10པའི་གི་ཚེས་13་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩེ་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7་ཕྱི་རུ་ཆུ་ཚོད་4གི་ནང་འཁོད་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་བཙུགས་གནང་ཟེར་མས། ས་སྟོང་དེའི་དོན་ལུ་ཕྱི་སེལ་གྲུབ་མི་ཚུ་རྐྱངམ་ཅིག་གདམ་འཐུ་སྒྲིག་ལེན་གྱི་དོན་ལུ་བརྡ་སྐུལ་འབད་ནི་དང་དེའི་སྐབས་མི་ངོམ་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་www.bt.bt དང་ཡང་ཅིན་ཐད་ཀར་ཨང་1119་དེ་ལས་ཀླད་ཀོར་2343434གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་མཁའ་འགྲུལ་ཐོག་ཉིན་གྲངས་བདུན་གྱི་རིང་དང་འགྲུལ་འཁོར་བཱས་ཀྱི་ཐོག་ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་ལམ་སྟོན་པ་དང་ལས་བྱེདཔ་ཚུ་ཡང་ཉམས་མྱོང་ཡོད་མི་ཚུ་ཡོདཔ་ལས་འགྱོ་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་འབྲུག་རྒྱལ་བཞི་པ་གི་ལོ་ན་རྒས་པའི་དུས་ཚོད་ལུ་འཚོ་བ་སྐྱོང་བའི་ཐབས་ལམ་ལུ་NPPF གཞི་བཙུགས་མཛད། NPPF གཞི་བཙུགས་མཛད། རྩ་བ་གསུམ་ལུ་དམ་ཚིག་བསྟེན། ཕྱག་ཕྱི་ཞུ་བའི་དགའ་ཚོར་ལུ་དགོངས་ཞུ་འབད་དེ་འགྱོ་རུང་ར། མི་ཚེ་སྐྱོང་བའི་NPPF། མི་ཚེ་སྐྱོང་བའི་NPPF། ལོ་ན་རྒས་རུང་ཚ་གྱང་ཆུང་། གསོག་འཇོག་མེད་རུང་ཚ་གྱང་ཉུང་། མི་ཚེ་ནང་ལུ་ཚ་གྱང་མེད། མི་ཚེ་སྐྱོང་བའི་NPPF། མི་ཚེ་སྐྱོང་བའི་NPPF། དངུལ་འབྲེལ་ཚུགས་ཏེ་དེ་ལས་མོ། ད་རིམ་གཟུགས་པོ་བྱིན་མི་དང་། འཚོ་རྟེན་མ་དངུལ་བྱིན་ཏེ་གིས། སྐྱིད་ཉམས་སྐྱོང་བའི་ལམ་ཅིག་བཟོ། སྐྱིད་ཉམས་སྐྱོང་བའི་ལམ་ཅིག་བཟོ། ཕྱི་ཡི་གཟུགས་ཀྱིས་མ་བཅོ་རུང་། རང་གི་འོང་འབབ་བཟོ་བའི་ཁར། རྒྱུ་ལུ་དཔལ་འབྱོར་གོང་འཕེལ་དང་། NPPF འདི་ར་ཨིན། NPPF འདི་ར་ཨིན། ལོ་ན་རྒས་རུང་ཚ་གྱང་ཆུང་། གསོག་འཇོག་མེད་རུང་ཚ་གྱང་ཉུང་། མི་ཚེ་ནང་ལུ་ཚ་གྱང་མེད། མི་ཚེ་སྐྱོང་བའི་NPPF། མི་ཚེ་སྐྱོང་བའི་NPPF། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་ནང་ལུ་ཤེས་ཡོནཔ་ཚུ་གི་དོན་ལུ་གཞུང་གི་སློབ་གཉེར་གྲོགས་རམ་ཐོག་ལས་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་ལས་རིམ་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་བརྒྱུད་འཕྲིན་དེ་ལས་འབྲུག་བརྒྱུད་འཕྲིན་དང་ངོས་འཛིན་ཅན་གྱི་ཚོང་ཁང་ཚུ་ལས་སྤྱི་ཟླ་11པའི་སྤྱི་ཚེས་11ལས་སྤྱི་ཟླ་12པའི་སྤྱི་ཚེས་17ཚུན་འགྲུལ་འཕྲིན་ཉོ་བ་ཅིན་སེམ་སུང་གེ་ལེག་སི་S23 Plus ཐོབ་ནི་གི་གོ་སྐབས་ཕུལཝ་ཨིན། གདམ་འཐུ་འདི་ཡང་རང་སོའི་ཁ་རྗེ་དང་བསྟུན་སྤྱི་ཟླ་12པའི་སྤྱི་ཚེས་19ལུ་འབད་ནི་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་ཐོན་སྐྱེད་ཚུ་གི་གོང་ཚད་ཚུ་ལེ་ཤ་གིས་ཡར་སེང་འགྱོཝ་ལས་བརྟེན་ཐོན་སྐྱེད་ཚུ་གི་གོང་ཚད་ཚུ་ཡང་སྤྱི་ཟླ་11པའི་སྤྱི་ཚེས་23ལས་ཡར་སེང་འབད་དགོཔ་ཐོན་ནི་སྦེ་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་མར་ཕབ་འགྱོ་བའི་སྐབས་གོང་ཚད་ཚུ་ཡང་མར་ཕབ་འབད་དེ་ཞབས་ཏོག་ཚུ་ཕུལ་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། BDD ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000སྦེ་གནས་ཆེན་ནཱ་ལེནྡྲ་དང་བྱ་རྒོད་ཕུང་པོའི་རི་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་མཆོད་རྟེན་རྣམ་དང་སྒྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དད་ཅན་གྱི་འབྲུག་མི་འགྱོ་འདོད་ཡོད་མི་ཚུ་གིས་17334744དང་17860004གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་ཨེསི་ཨེམ་པི་ཨེསི་རེཀ་ཊི་ཕ་ཡར་དེ་ལས་ཌི་སི་ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་མ་ཨོ་མོ། ཝའི་ཨ་མ་ཨོ་མོ། ཀུ་ཙི་ཀུ་ཙི་ཨ་ཅག། ཨ་མ་མ་ཆང་ནི་ཀོ་ཡ་སི། ཨེ་ཨིན་ན། ཁྱིམ་མི་ཁྱིམ་མི། པ་པ་ང་དགོ་མི་དེ་ར་ཁྱོད་ཨིན་ཏེ། ཨིན་ན་ཨ་ཅག་ཡ་བྱིན་ཏེ། ཇ་ཅིག་བསྐྱལ་གེ། ཨེ་བཏུབ། ཏེ་ཨ་ཅག་ཁྱོད་ང་ལུ་སུན་ནི་ཅིག་ཡོདཔ་འདྲས་མེན་ན། ཁ་ཆེ་ཆེ་རུ་འདྲཝ་སྦེ་མཐོང་ཡི་པ་ཡ། ང་ནཱ་འོང་མི་འདི་དུས་ཅི་བཙག་འཐུ་གི་སྐོར་ལས་ལོག་ཅིག་སླབ་པར་འོང་མི། ཨ་ཅག་ད་བཙག་འཐུ་ནང་བཅའ་མར་གཏོགས་འདྲས་མེན་ན། ཨ་ཏེ་ང་ལོ་རྒསཔ་ད་ག་ཅི་བཅའ་མར་གཏོགས་ནི་ས། ང་ནཱ་འོང་མི་འདི་དུས་ཅི་འཛོམས་འདུ་ཚོགས་པ་ནང་ལུ་ཁྱོད་བཅའ་མར་གཏོགས་ཟེར་སླབ་པར་འོང་མི། དེ་འབདཝ་ད་ཨ་ཅག་སོ་སོ་གཡུས་འདི་ནང་ལས་འདེམས་ངོ་ཧེ་མ་ལས་འདུག་མེན་ན། རོགས་མོ་འདི་ང་བ་དྲགཔ་སྦེ་ལྕོགས་གྲུབ་འདུག། ལྕོགས་གྲུབ་ཀྱི་སྐོར་ལས་མེན། ང་བཅས་རའི་གཡུས་ཁ་གི་དཔའ་ཉམས་ཀྱི་སྐོར་ལས་ཨིན། ང་བཅས་གཡུས་ཁ་ལས་གོ་གནས་ཅན་གྱི་མི་ཅིག་དགོ་པས་མེན་ན་ཏེ། དེ་མ་ཚད་རོགས་ཀྱི་གཡུས་ཁ་གི་འདེམས་ངོ་ཚུ་གིས་ང་བཅས་ནཱ་ལུ་ཕན་མི་ཐོགས་འོང་། དེ་འབད་ནི་འདི་གིས་ཁྱོད་ཅིག་བཅའ་མར་གཏོགས་པ་ཅིན་ང་བཅས་སེམས་དགའ་ནི་མས་ཏེ། ཨ་ཅག་དཔའ་ཉམས་ཀྱི་གྲུབ་འབྲས་མི་ཐོན། ལྕོགས་གྲུབ་ཀྱི་གྲུབ་འབྲས་འབྱུང་མི། དེ་མ་ཚད་གཡུས་རེ་རེ་ལས་འདེམས་ངོ་རེ་རེ་ཐོན་དགོཔ་ཟེར་མེད། འདེམས་ངོ་སྦེ་ཚོགས་པ་ནང་འཛུལཝ་ད་འབད་དགོཔ་བྱ་དགོཔ་ལེ་ཤ་ཡོད་ཨ་ཅག། དེ་དང་གཅིག་ཁར་ལྕོགས་གྲུབ་ཅིག་ཡང་དགོ་པས། ལྕོགས་གྲུབ་མེད་པར་འདེམས་ངོ་ནང་འཛུལ་ཏེ་གཞུང་གི་ཟད་འགྲོ་མ་ཡི་ཟད་ཅིག་བཏང་སྟེ་ཁུངས་ཅིག་མིན་འདུག་ཟེར་མནོཝ་མས་ཨ་ཅག། མོ་འཐུས་ཤོར་སོང་པ་ཅིན་མོ་ལུ་བཏུབ་མ་བཏུབ་པའི་སྣང་བ་སྐྱེ་ནི་འདི་ང་བཅས་ཚུ་གི་ལཱ་ཨིན། ལྟཝ་ད་ཁྱོད་ང་བཅས་གཡུས་ཁ་ལུ་ཚ་གྱང་སྐྱེ་སྟེ་མིན་འདུག་མེན་ན། ང་གིས་འབད་བ་ཅིན་འདེམས་ངོ་ཅིག་ང་བཅས་གཡུས་ཁ་ལུ་ཡོད་པ་ཅིན་དྲག་འོང་ཟེར་མནོ་ཡི། ཤུལ་ལས་ང་བཅས་ཀྱི་གཡུས་ཁ་གི་མིང་གཏམ་ཚུ་མར་ཉམས་ཡར་སོང་པ་ཅིན་ང་བཅས་ལུ་སླབ་ནི་མི་འོང་མས། ཨ་ཅག་དེ་བཟུམ་མའི་གནས་སྟངས་འདི་མ་པ་ལས་ར་མི་ཐོན། ང་བཅས་འགན་ཁག་ཅན་གྱི་མི་སེར་ཨིན། འགན་ཁག་ཅན་གྱི་མི་སེར་གྱིས་དེ་བཟུམ་འབྱུང་ར་མི་བཅུག། དེ་འབདཝ་ད་ཨ་ཅག་ཁྱོད་ར་ཇ་འདི་འཐུང་ཤིག། ང་བཅས་ཚུ་གིས་འདེམས་ངོ་གདམ་ཁ་རྐྱབ་པའི་སྐབས་ཨ་ནི་མི་འདི་གིས་འབད་ཚུགས། ཁོ་ཡང་ན་མོ་ལུ་ལྕོགས་གྲུབ་གཞན་དང་མ་འདྲཝ་ཡོད་ཟེར་མནོ་མི་གི་འདེམས་ངོ་འདི་གདམ་ཁ་རྐྱབ་དགོ། དེ་མེན་པར་དཔའ་ཉམས་སྐྱེ་ནི་གི་དོན་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ཀྱི་ཐོན་ཁུངས་ཆུང་ཀུ་ཅིག་ཡོད་མི་འདི་བཟོ་ནི་ཨིནམ་མ་ཚད་ཧེང་སྐལ་ར་འགྲོ་སོང་སྦོམ་བཏང་དགོཔ་འབྱུངམ་ཨིན། ཨ་ནི་འབད་ནི་འདི་གིས་གདམ་ཁ་རྐྱབ་ཚར་ཞིནམ་ལས་འདེམས་ངོ་གིས་ལཱ་ག་དེ་སྦེ་འབད་དོ་ག། འགན་ཁག་ག་དེ་སྦེ་འབག་དོ་ག། རང་གི་གཡུས་རྐྱངམ་ཅིག་མེན་པར་མི་སྡེ་ལུ་ཕན་ཐོགས་པའི་ལཱ་ག་དེ་སྦེ་ར་འབད་དོ་ག་བལྟ་དགོཔ་འདི་ང་བཅས་ཚོགས་རྒྱན་བཙུགས་མི་ཚུ་གི་འགན་ཁུར་ཨིན། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་ཚོགས་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨལ་ཏི་གོ་དོ་མས། ཨལ་ཏི་གི་བློ་གིས་ལེན་གྱི་ཚབ་སྦེ་དོག་ས་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨ་ནཱ་ཏོག་ཏོ་འབད་ཡི། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་སླབ་ཤེས་ད་ཤིག། ཨ་ནི་སྦེ། ཡ་ནམ་མཁའ་དྭངས་ས་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏ་ཏ་ཨ་པ་ཏ་ན་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚུལ་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་ སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གིས་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གིས་སྦེ་ད་རེས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གིས་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲིས་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་སྦེ་འདི་ག་ནི་ཡང་མེད། ཏེ་ང་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངམ་མས་སྨོ་ལགས། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མ་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མ་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིས། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རཱནསི་འབད་བ་ཅིན་ཕེ་རེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིས་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ། བྲོ་ཀེཊ་ལོ། བྲོ་ཀཊ་ལོ། ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཀ་སྦེ་གྱངས་ཁ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100ལྷགཔ་ཅིག་འདུག་ཟེར་མས་པ་ལགས། ཏེ་7100ལྷགཔ་ཅིག་ནང་ལས་ཡིག་ཐོག་བྲིས་ཏེ་ལུས་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200 300འི་བར་ན་འདུག་ཟེར་མས་ལགས། ཏེ་200 300དེ་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230ལྷགཔ་ཅིག་འདུག་ཟེར་མས། ལ་ལུ་290དེ་ཅིག་འདུག་ཟེར་མས། ལ་ལུ་300ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200 300གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་གཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུ་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་source language ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་target language ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གིས་སྦེ་བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་སྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་མགོ་འདི་རྐ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟ་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚུ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་བ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400་དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་ཤེསཔ་མས་པ། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་པོ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གིས་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་མེན། དེ་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ད་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིནམ་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་ཀྱི་འདི་ཚུ་ཏེ་དང་ཕུ་སྦེ་རྫོགས་ཀྱི་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོགས་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629་དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིནམ་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15་དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10་དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལེགས་སྦྱིན་ཏེ་ལ་ལུ་ཅིག་ནང་ལེགས་པའི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལེགས་སྦྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱང་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡིག་བསྟན་བཅོས་འདི་ཚུ་ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་སྐུ་མཚམས་ནང་ཨ་ནེ་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ང་བཅས་འབད་བ་ཅིན་དབྱངས་16མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གིས་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30གུ་ལུ་གཏན་ལ་ཕབ་སྟེ་གིས་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ཨ་ནཱ་ལུ་དེ་ལས་ག་ཅི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་འ་གསུམ་ཟེར་ལོ་རྒྱུས་འདི་ལེ་ཤ་ཡོད། ད་དེ་ཚུ་ཏོག་ཏོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་དོ་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས། གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108མས་སྨོ་ཤིག་ལགས། ཏེ་མང་མ་ཅིན་114མས། དེ་ཕར་སྤང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གིས་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནེ་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་བསླབ་ཐོ་གི་འདི་ཏེ་ས་ཆ་བལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལ་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་སྦེ་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གིས་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ། ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གིས་སྦེ་ད་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁའི་གི་པདྨ་ནཱ་ར་ཡན་ཟེར་ ཏེ་ནཱ་ཊ་ཀ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629དེ་ཅིག་ནང་ཨིན་མས་ལགས། ལགས། 27ནང་ལུ། དེ་སྔ་བསམ་ཐང་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པི་ཡན་གྱི་རྒྱལ་ཁབ་དར་ནུག་པ། ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གིས་ཀྱི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེསི་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་དང་དེ་ལས་ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་དར་ནུག་པ། ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག། ལགས། ཨ་ནི་བཞུགསཔ་ད་ཁོང་ར་ཡང་མར་ལས་མར་ཕར་ཧིན་དི་ཁ་ཤས་མི་དང་བཟུམ་སྐད་སྒྱུར་པ་འདི་མཁྱེན་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྔ་ཡར་བོད་མངའ་རིས་ཀྱི་ཁོངས་སུ་ལགས། གུ་གེ་གི་ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནཱ་ཨ་ནི་རྩྭ་མདའ་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཙི་རེ་ཤེས་མི་འདི་ཁོང་པ་གུ་གེ་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་འབད་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནང་ད་སྐད་སྒྱུར་འདི་ག་ར་ཨ་ནི་སྦེ་ལགས། རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཟེར། ཏེ་ཨ་ནི་ལགས་ལགས། རྩྭ་མདའ་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་སྦེ་ཏེ་ཟླ་ངོ་བརྒྱད་བཞུགས་དོ་ནུག་པ་ལགས། ཨ་ནི་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ་ཨིན་མས་པ། ལགས་སོ་ལགས་སོ་ལགས་སོ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པས། ལགས། ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ལགས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད། ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་དང་སྒྲ་ཀ་ལཱ་པ་དང་ཙནྡྲ་པ་དེ་བཟུམ་དབྱངས་ཅན་མ་དང་པ་ཎི་པ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལེགས་སྦེ་བལྟ་དགོ་པས་སྨོ་ཤིག་ལགས། ཏེ་ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབ་མ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ལགས། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབ་མ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབ་མ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབ་མ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་ཀྱི་དྲིན་མ་ས་ཞུན་ཁ་གིས་ཞུ་མ་ཚུགས་པའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེབ་ཅིག་དགོཔ་ཐོན་སོང་ཟེར་ལགས། ད་ཅི་འདི་ང་བཅས་ར་ཅིག་ད་རེས་ཀྱི་འགོ་བདག་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིག་སློབ་མའི་ལུགས་སྲོལ་གྱི་ལོ་རྒྱུས་མི་ཚུ་ར་སེ་ཁུངས་སུ་རྐྱབ་བཅུད་བསྡུ་ཚུལ་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ཏེ་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་བརྒྱུད་ནམ་དུས་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ལགས། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་ གི་བསྟན་བཅོས་ཅིག་བརྩམས་ནུག་པ་ལགས། ད་ཨ་ནི་སྒྲ་སྦྱོར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ་དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས་ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད་སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡར་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྦྱོར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྦྱོར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རོགས་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས། རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་བ་འདི་ནི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གིས་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སིང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར་ཤཱཀྱ་ཟེར་ཝཱ་ར་ཎ་སི་ཟེར་སཾ་སྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་ཨ་ཕི་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སིང་གེ་ཟེར་ཝཱ་ར་ཎ་སི་ཟེར། ད་ཧ་གོ་ནིའི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར། ལགས། ད་ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་དོན་བསྒྱུར་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་དོན་སྒྱུར་ཟེར་མི་འདི་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་ད་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་དོན་བསྒྱུར་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་ཨ་དཔེ་འདི་ཨ་ནེམ་སྦེ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ་ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ད་ཨ་ནི་མ་པ་ཐད་ལོག་སྒྱུར་བ་ཟེར་ད་སྒྲ་སྒྱུར་བམ་གཉིས་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། ཏེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིད་ཁྲིད་ཚིག་སྒྱུར་ཟེར་སླབ་ཨིན། ཏེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས། ཨ་ནི་དབྱེ་བ་བཞི་འདི་ད་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ། ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོནམ་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་མཉམ་སྦེ་དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་ཕར་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་འདི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། ཨ་ནི་བཟུམ་སྦྱར་ཞིནམ་ལས་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ། དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་སྒྱུར་སྦེ་བཏང་དགོ་པ་ཏེ། ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་འགྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་བསྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ། དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ། དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བདག་འཛིན་འབད་དེ་གིས་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་འགྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་བཤུལ་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་བཟུམ་ཅིག་ནཱ་འགྲེལ་པ་རྐྱབ་ད་ར་ཏོག་ར་ཐེབས་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོ་ད་ཚིག་བདག་འཛིན་འབད་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་བསྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་བཞག་རུང་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ལོག་བསྒྱུར་མ་བཏང་པ་ཅིན་དཀྲུགས་ཏེ་གིས་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་རྫོང་ཁ་ནང་ཏེ་སླབ་ཐངས་ར་ཨ་ནི་སྦེ་བཏངམ་མས། ཨ་ནི་ཚུར་གྱི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གིས་སྦེ་བཏང་མི་འདུག་ལགས། ཨ་ནི་ཚུར་གཙོ་བོ་ར་ཚུར་ལྟོས་དགོ་པ་སྨོ་ཤིག་ལགས། གཞི་ཚུར་ལས་སྦེ་ལེན་ཏེ་ཕར། ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྒྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་གི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར་བཞག། ལགས། གཅིག་ཨེཌ་མི་ནིས་ཊེ་རེ་ཊིབ་ཊེ་རེན་སི་ལེ་ཤཱན་ཟེར། ཨ་ནི་ཏེ་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་རེ་ཊིབ་ཊེ་རེན་སི་ལེ་ཤཱན། དེ་ལས་གཅིག་འདི་ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར་མི་འདི་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནི་ཡར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེ་རེན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གིས་སྦེ་བཞགཔ་ཨིན་ན་ཚུ་མ་ཏི་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནཱ་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ད་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། ཨ་མ་ཨོ་མོ། ཝའི་ཨ་མ་ཨོ་མོ། ཀུ་ཙི་ཀུ་ཙི་ཨ་ཅག། ཨ་མ་མ་ཆང་ནི་ཀོ་ཡ་སི། ཨིན་ན། ཁྱིམ་མི་ཁྱིམ་མི། པ་པ་ང་དགོ་མི་དེ་ར་ཁྱོད་ཨིན་ཏེ། ཨིན་ན་ཨ་ཅག། ཡ་བྱིན་ཏེ། ཇ་ཅིག་བསྐྱལ་གེ། ཨེ་བཏུབ། ཏེ་ཨ་ཅག་ཁྱོད་ང་ལུ་བསུ་ནི་ཅིག་ཡོདཔ་འདྲས་མེན་ན། ཁག་ཆེ་ཆེ་ར་འདྲཝ་སྦེ་མཐོང་ཡི་པ་ཡ། ང་ནཱ་འོང་མི་འདི་དུས་ཅི་བཙག་འཐུ་གི་སྐོར་ལས་བློ་ཅིག་སླབ་པར་འོང་མི་ཨིན། ཨ་ཅག་ད་བཙག་འཐུ་ཚུ་རྐྱབ་མ་བཏུབ་འདྲས་མེན་ན། ཨ་ཏེ་ང་ལོ་རྒསཔ་ད་ག་ཅི་རྐྱབ་མ་བཏུབ་ནི་ས། ང་ནཱ་འོང་མི་འདི་དུས་ཅི་འཛོམས་འདུ་ཚོགས་པ་ནང་ལུ་ཁྱོད་རྐྱབ་མ་བཏུབ་ཟེར་སླབ་པར་འོང་མི་ཨིན། དེ་འབདཝ་ད་ཨ་ཅག་སོ་སོ་གཡུས་འདི་ནང་ལས་འདེམས་ངོ་ཧེ་མ་ལས་འདུག་མེན་ན། རོགས་མོ་འདི་ང་བ་དྲག་སྦེ་ལྕོགས་གྲུབ་འདུག། ལྕོགས་གྲུབ་ཀྱི་སྐོར་ལས་མེན། ང་བཅས་རའི་གཡུས་ཁ་གི་དཔའ་ཉམས་ཀྱི་སྐོར་ལས་ཨིན། ང་བཅས་གཡུས་ཁ་ལས་གོ་གནས་ཅན་གྱི་མི་ཅིག་དགོ་པས་མེན་ན་ཏེ། དེ་མ་ཚད་རོགས་ཀྱི་གཡུས་ཁ་གི་འདེམས་ངོ་ཚུ་གིས་ང་བཅས་ནཱ་ལུ་ཕུལ་མི་ཐོབ་འོང་། དེ་འབད་ནི་འདི་གིས་ཁྱོད་ཅིག་རྐྱབ་མ་བཏུབ་པ་ཅིན་ང་བཅས་སེམས་དགའ་ནི་མས་ཏེ། ཨ་ཅག་དཔའ་ཉམས་ཀྱི་གྲུབ་འབྲས་མི་ཐོན། ལྕོགས་གྲུབ་ཀྱི་གྲུབ་འབྲས་འབྱུང་མི། དེ་མ་ཚད་གཡུས་རེ་རེ་ལས་འདེམས་ངོ་རེ་རེ་འཐོན་དགོཔ་ཟེར་མེད། འདེམས་ངོ་སྦེ་ཚོགས་པ་ནང་འཛུལཝ་ད་འབད་དགོཔ་བྱ་དགོཔ་ལེ་ཤ་ཡོད་ཡ་ཅ། དེ་དང་གཅིག་ཁར་ལྕོགས་གྲུབ་ཅིག་ཡང་དགོ་པས། ལྕོགས་གྲུབ་མེད་པར་འདེམས་ངོ་ནང་འཛུལ་ཏེ་གཞུང་གི་ཟད་འགྲོ་མ་ཡི་ཟད་ཅིག་བཏང་སྟེ་ཁུངས་ཅིག་མིན་འདུག་ཟེར་མནོཝ་མས་ཡ་ཅ། མོ་འཐུས་ཤོར་སོང་པ་ཅིན་མོ་ལུ་བཏུབ་མ་བཏུབ་པའི་སྣང་བ་སྐྱེ་ནི་འདི་ང་བཅས་ཚུ་གི་ལཱ་ཨིན། ལྟཝ་ད་ཁྱོད་ང་བཅས་གཡུས་ཁ་ལུ་ཚ་གྱང་ཅིག་འདི་མིན་འདུག་མེན་ན། ང་གིས་འབད་བ་ཅིན་འདེམས་ངོ་ཅིག་ང་བཅས་གཡུས་ཁ་ལུ་ཡོད་པ་ཅིན་དྲག་འོང་ཟེར་མནོ་ཡི། ཤུལ་ལས་ང་བཅས་ཀྱི་གཡུས་ཁ་གི་མིང་གཏམ་ཚུ་མར་ཉམས་ཡར་སོང་པ་ཅིན་ང་བཅས་ལུ་སླབ་ནི་མི་འོང་མས། ཨ་ཞང་། དེ་བཟུམ་མའི་གནས་སྟངས་འདི་མ་པ་ལས་ར་མི་འཐོན། ང་བཅས་འགན་ཁག་ཅན་གྱི་མི་སེར་ཨིན། འགན་ཁག་ཅན་གྱི་མི་སེར་གྱིས་དེ་བཟུམ་འབྱུང་ར་མི་བཅུག། དེ་འབདཝ་ད་ཨ་ཞང་ཁྱོད་ར་ཇ་འདི་འཐུང་ཤིག། ང་བཅས་ཚུ་གིས་འདེམས་ངོ་གདམ་ཁ་རྐྱབ་པའི་སྐབས་ཨ་ནི་མི་འདི་གིས་འབད་ཚུགས། ཁོ་ཡང་ན་མོ་ལུ་ལྕོགས་གྲུབ་གཞན་དང་མ་འདྲཝ་ཡོད་ཟེར་མནོ་མི་གི་འདེམས་ངོ་འདི་གདམ་ཁ་རྐྱབ་དགོ། དེ་མེན་པར་དཔའ་ཉམས་སྐྱེད་ནི་གི་དོན་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ཀྱི་ཐོན་ཁུངས་ཆུང་ཀུ་ཅིག་ཡོད་མི་འདི་བཟོ་ནི་ཨིནམ་མ་ཚད་ཧེང་སྐལ་ར་འགྲོ་སོང་སྦོམ་བཏང་དགོཔ་འབྱུངམ་ཨིན། ཨ་ནི་འབད་ནི་འདི་གིས་གདམ་ཁ་རྐྱབ་ཚར་ཞིནམ་ལས་འདེམས་ངོ་གིས་ལཱ་ག་དེ་སྦེ་འབད་དོ་ག་འགན་ཁག་ག་དེ་སྦེ་འབག་དོ་ག་རང་གི་གཡུས་རྐྱངམ་ཅིག་མེན་པར་མི་སྡེ་ལུ་ཕན་ཐོགས་པའི་ལཱ་ག་དེ་སྦེ་ར་འབད་དོ་ག་བལྟ་དགོཔ་འདི་ང་བཅས་ཚོགས་རྒྱན་བཙུགས་མི་ཚུ་གི་འགན་ཁུར་ཨིན། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་ཚོགས་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོང་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པགས་ཀོ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ན་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཆོས་རྒྱལ་འདི་ཧཱ་འདམ་ཐང་ལུ་ཡོད་པའི་བསྟན་སྲུང་དམག་སྡེ་ལྟེ་བའི་སྲུང་འཁོརཔ་སྦེ་ལེགས་བདམས་གནང་ཡི། སྲིད་དོན་ཚོགས་པ་ཚུ་གིས་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་དང་རྩེད་རིགས་ཀྱི་མཐུན་རྐྱེན་རྒྱ་སྐྱེད་འབད་ནི་གི་ཁས་བླངས་ཚུ་འབདཝ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་ཆོས་རྒྱལ་འདི་ཧཱ་འདམ་ཐང་ལུ་ཡོད་པའི་གི་བསྟན་སྲུང་དམག་སྡེ་ལྟེ་བའི་སྲུང་འཁོརཔ་སྦེ་ལེགས་བདམས་གནང་ཡི། ཏེ་སྐྱེས་ལོ་36ལང་མི་ཆོས་རྒྱལ་འདི་དབང་འདུས་ཕོ་བྲང་ལས་ཨིནམ་ད་ཁོ་གིས་སྐྱེས་ལོ་12ལས་དགེ་སློང་ནང་འཛུལ་ཏེ་རྟ་མགོ་ཆོས་དབྱིངས་ཕོ་བྲང་ལས་ཤེས་ཡོན་ཚུ་མཐར་འཁྱོལ་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལྕགས་རི་སྒྲུབ་སྡེའི་སྐུ་དྲུང་དང་དབུ་མཛད་སྦེ་ཕྱག་ཞུ་ནུག། བཀྲ་ཤིས་སྒང་ལུ་སོ་ནམ་ཞིང་ལམ་རྙིང་ཤོས་ཅིག་ཨིན་མི་རང་ཤི་མཁར་གྱི་སོ་ནམ་ཞིང་ལམ་འདི་ནཱ་ཏེ་ར་ཉམས་བཅོས་འབད་རན་ཏེ་ཡོདཔ་ཨིན་མས། ཏེ་རང་ཤི་མཁར་གསར་དང་སྤྱི་འོག་གི་མི་སེར་ཚུ་གིས་འབད་བ་ཅིན་ཀི་ལོ་མི་ཊར་13འབད་མི་སོ་ནམ་ཞིང་ལམ་འདི་ག་དེ་མགྱོགས་མགྱོགས་རྩི་ནང་བཏང་དགོཔ་ཨིན་མས། རང་ཤི་མཁར་གྱི་སོ་ནམ་ཞིང་ལམ་འདི་ལུ་ཀི་ལོ་མི་ཊར་8འདི་ཧེ་མ་སྤྱི་ལོ་1960གྲངས་ལུ་དོན་དག་ལས་འགུལ་གྱིས་བསལ་ཡོདཔ་ཨིན་མས། དེ་ལས་ལོ་10དེ་ཅིག་གི་ཧེ་མ་སྒེར་གྱི་མི་ངོམ་ཅིག་གིས་ཀི་ལོ་མི་ཊར་5ཐེབས་བསལ་ཞིནམ་ལས་རང་ཤི་མཁར་དགོན་པ་ཚུན་ཚོད་བསྐྱལ་ནུག། ཏེ་སོ་ནམ་ཞིང་ལམ་འདི་བདའ་སྟེ་ས་རུད་རྡོ་རུད་ཞིབ་སྟེ་ཡོད་རུང་ཆརཔ་རྐྱབ་མི་དེ་གིས་ལམ་འདི་མེདཔ་བཏང་དཔ་ཨིན་མས། ལོ་སྐོར་ཚུ་འདི་ལ་ཀམ་ཤོ་ཨོ་ག་ལམ་ཤོ། ལམ་འདི་ང་ལོ་12སྦེ་སྡོད་པའི་སྒང་ལས་བསལ་བསལཝ་ཨིན། ལམ་དང་ས་རུད་རྡོ་རུད་ཞིབ་མི་དེ་གིས་ང་བཅས་ལུ་ཕན་ཐོགས་ཅི། ཨིན་རུང་རྩི་ནང་བཏང་ཚུགས་པ་ཅིན་ཧེང་སྐལ་ར་ཕན་ཐོགས་ནི་མས། ཏེ་ལོག་ཅི་ར་ས་རུད་རྡོ་རུད་ཞིབ་ནི་དེ་ཟད་འགྲོ་ཅིག་སྦེ། ཨར་ཀ་ལུང་ནང་ཐ་ནི་གཞུང་བུ་དས་ཅམ་པེ་ལ་མེན་ལ། ཉི་ངམ་སུ་ཁེ་ལ་ལུ་ལྟ་བུ་ལམ་ད་ཟེ་ཧན་མ་དེ་གི་གནམ་མེད་ས་མེད་ཅོག་ཏོ་རི་བ་ལ་ཤུན་ཅ་ལ། ལམ་འདི་ཆརཔ་གིས་མེདཔ་བཏང་དཔ་ལས་གནས་སྟངས་ཅོག་འཐདཔ་སྦེ་ཡོད། ཡུར་བ་ཚུ་ང་བཅས་ཀྱིས་བསལ་དོ་ཡོད་རུང་ཞིང་ལཱ་ཡང་འབད་དགོཔ་ལས་ཨ་རྟག་ར་བསལ་མི་ཚུགས་པས། ས་རུད་རྡོ་རུད་ཞིབ་སྟེ་འབད་རུང་མགྱོགས་པ་ར་འབོག་འགྱོཝ་ལས་ནང་འཐོན་ཏོག་ཏོ་ཅིག་མིན་འདུག། ལམ་འདི་ང་ར་མ་སྐྱེཝ་ལས་བསལ་ད་ནུག། ཏེ་ད་རིས་རྩི་ནང་བཏང་བྱིན་པ་ཅིན་སེམས་དགའ་ནི་མས། ཡ་ར་ཤོ་ལམ་ཐུར་གེ་ལ་ཨོམ་ཨར་ཀ་ཐུར་ལུག་ནང་ནེ་ལ་ཧང་གི་བཀའ་དྲིན་ཆེ་ལ་ཨན་ཤུན་ཅ་ལ། བསམ་མཁར་རྒཔོ་གིས་བཤད་མི་ནང་ལམ་འདི་རྩི་ནང་བཏང་དགོཔ་བདེན་དེ་ཨིན་རུང་ད་རིས་རྒེད་འོག་བདག་སྐྱོང་ལུ་མ་དངུལ་མེད་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ལམ་འདི་རྩི་ནང་བཏང་ནིའི་སྐོར་ལས་ལོ་ལྔ་འཆར་གཞི་13པའི་ནང་ལུ་ཡང་མ་ཚུད་པས་ཟེར་ཨིན་མས། ཨིན་རུང་རྒེད་འོག་ཡིག་ཚང་གིས་ཤུལ་མའི་གཞུང་ལུ་གྲོས་འཆར་ཕུལ་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་མས། སོ་ནམ་ཞིང་ལམ་འདི་གིས་བསམ་མཁར་རྒེད་འོག་གི་རང་ཤི་མཁར་གསར་དང་དང་ལྕགས་ཟམ་པམ་སྤྱི་འོག་ཚུའི་ཁྱིམ་གུང་པ་100ལྷགཔ་ཅིག་ལུ་ཕན་ཐོགསཔ་ཨིན་མས། ད་རུང་ལམ་འདི་རང་ཤི་མཁར་དགོན་པ་མཇལ་བར་འོང་མི་ཚུ་གིས་ཡང་ལག་ལེན་འཐབཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དེ་བཟུམ་སྦེ་སྤུ་ན་ཁ་ལུ་རྟ་ལོག་རྒེད་འོག་ལྟེ་བའི་གི་ལམ་འདི་ཡང་ནཱ་ཏེ་ར་ཉམས་བཅོས་འབད་རན་ཏེ་ཡོདཔ་མ་ཚད་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་རྒྱ་སྐྱེད་ཡང་བཏང་དགོཔ་ཡོདཔ་ཨིན་མས། ཏེ་རྟ་ལོག་རྒཔོ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་དྲགས་ཐལ་ཏེ་སྦེ་ད་རེས་འབདཝ་ད་ལོ་6དེ་ཅིག་ལང་དོ་ཟེར་བཤད་ཅི། དེ་བཟུམ་སྦེ་ས་གནས་ཀྱི་མི་དང་རྒྱུན་འགྲུལ་འཐབ་མི་ཚུ་གིས་འབད་རུང་ལམ་འདི་ལེགས་ཤོམ་མེདཔ་ལས་ཕར་ཚུར་རྒྱུན་འགྲུལ་འཐབ་པའི་གི་སྐབས་ལུ་ལཱ་ཁག་བཏངམ་མས་ཟེར་བཤད་ཅི། མི་ཚུ་གིས་སླབ་མི་ནང་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་སྣུམ་འཁོར་གཅིག་ལས་བརྒལ་རྒྱུན་འགྲུལ་འཐབ་མ་ཚུགས་པའི་ཁར་སྣུམ་འཁོར་སྦོམ་ཚུ་འགྲོ་འགྲུལ་འབད་བའི་སྐབས་མི་འགྱོ་སའི་ལམ་ཡང་མེད་པར་ལཱ་ཁག་བཏངམ་མས་ཟེར་ཨིན་མས། གནས་སྐོར་ནང་ལུ་འོང་འབད་བའི་སྐབས་ལུ་ད་ལམ་ཡང་ཆུངམ་མས་པ་ལགས། ནཱ་རྟ་ལོག་གི་ལམ་འདི་ད་ནཱ་རྟ་ལོག་གི་བཤད་གྲྭ་འདི་ཨ་ཙི་རྩ་ཆེ་ཤོས་ཅིག་སྦེ་དེ་གུ་ལུ་ང་བཅས་ནཱ་ལྷ་ཁང་མཇལ་བར་རེ་འོང་འབདཝ་ད་ལུ་ལམ་ཡང་ཆུང་སུ་ཅིག་སྦེ་དེ་གུ་ལུ་ལམ་ག་ར་ད་མེདཔ་ཐལ་ནུག་པ་ལགས། ལམ་འདི་ཚུ་མེདཔ་ཐལ། ད་ག་རི་སྦོམ་མེད་པ་འདྲ་སྦེ་ལགས། ག་རི་སྦོམ་རེ་འོང་འབད་བ་ཅིན་འདི་ད་ང་བཅས་ཨ་ནི་བཟུམ་གུ་ལུ་སའིཌ་བྱིན་ས་མིན་འདུག་པ་ལགས། ནཱ་རྟ་ལོག་བཤད་གྲྭ་དང་རྟ་ལོག་གཡུས་ཀྱི་ལམ་འདི་ལགས་རྒྱ་ཆུང་དྲགས་སྦེ་ལགས། ཏེ་དེ་ལས་དེ་ཁར་ལུ་མི་རྒྱུན་འགྲུལ་འཐབ་མི་དང་དེ་ལས་ཡར་དང་མར་འགྱོཝ་ད་ལུ་མགྱོནམ་བྱོན་མི་ལེ་ཤ་ཡོད་ལགས། ཏེ་དེ་ནང་དེ་ནི་ལས་ང་བཅས་ར་གི་མི་འདི་ཚུ་དང་གཞན་མི་ཚུ་གིས་ཡར་དང་མར་རྒྱུན་འགྲུལ་འཐབ་ད་ལུ་ལམ་རྒྱ་ཆུང་དྲགས་འབད་ནི་དེ་གིས་ལགས། ཏེ་ག་རི་གཅིག་དེ་ཅིག་ལས་བརྒལ་མི་ཐལ་ཟེར་ཞུ་དོ་ལགས། ཏེ་དེ་ལས་ལམ་ཚུ་ཡང་ཧ་ཀ་ཧོ་ཀ་ཐོན་ཏེ་གནམ་མེད་ས་མེད་སྟབས་མི་བདེ་ཟེར་ཞུ་དོ་ལགས། ལམ་གྱི་གནས་སྟངས་འདི་ལེགས་ཤོམ་མིན་འདུག་ལགས། ཧེ་མ་ཚར་གཅིག་འོངམ་ད་འདི་ལེགས་ཤོམ་སྦེ་མཐོང་ཡི་ལགས། ད་ད་རེས་ནངས་པ་འོང་སྦེ་བལྟཝ་ད་ལུ་འདི་ལམ་རྒྱ་གནམ་མེད་ས་མེད་ཆུང་ཀུ་ཨིན་མི་ཁར་ལུ་དེ་ལས་ཨ་ནི་ག་ར་ལམ་གྱི་སྦུག་ན་ལས་ཧོ་ཀ་འདི་ཚུ་འཐོན་མི་འདུག་ལགས། ད་ཨ་ནི་ག་རི་གནམ་མེད་ས་མེད་ཌའིབ་འབད་མི་ཚུགས་པས་ལགས། ཨ་ནི་ལམ་ད་འདི་ལམ་གནམ་མེད་ས་མེད་ཆུང་ཀུ་སྦེ་ར་འདུག་ཟེར། རྟ་ལོག་རྒཔོ་གིས་བཀོད་མི་ནང་རྒེད་འོག་བདག་སྐྱོང་ལུ་ལམ་གྱི་གནས་སྟངས་སྐྱོ་དྲགས་ཡོད་པའི་སྐོར་ལས་ཉོགས་བཤད་ལེ་ཤ་ཅིག་ར་ལྷོད་དེ་ཡོདཔ་ཨིན་མས། ད་རུང་ཁོ་གིས་སླབ་མི་ནང་རྟ་ལོག་ལུ་རྒྱུན་ཅན་གྱི་ལྷ་ཁང་ལེ་ཤ་ཅིག་ར་ཡོདཔ་ལས་མི་ལེ་ཤ་ཅིག་ར་ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་ཡོད་ཟེར་བཤད་ཅི། ཧེ་མ་རྒེད་འོག་ལྟེ་བ་གི་ལམ་འདི་ཚུ་ག་ར་རྩི་ནག་བཏང་བཏང་སྟེ་འབད་བའི་སྐབས་སུ་ལུ་ང་བཅས་ནཱ་རྟ་ལོག་རྒེད་འོག་གི་ལམ་འདི་རྩི་ནག་མ་བཏང་མས་ལགས། ཧེ་མ་ལས་ར་བཏང་སྟེ་འདུག་ཅི་འདི་བཏང་དགོཔ་མིན་ནུག་ཟེར། དེ་དེ་སྦེ་ཅིག་དེ་སྦེ་ལུས་སོ་ནུག་ཟེར་བ་ཅིན་ཏེ་དེ་ལས་ད་ཉམས་བཅོས་ཤོར་ཏེ་ཡོད་མི་འདི་ཚུ་ཡང་ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་ཏེ་ད་ག་དེ་ཅིག་ཏེ་དེ་ཉམས་བཅོས་འབད་དགོ་པའི་གི་ཞུ་བ་འདི་ཚུ་ཏེ་ང་བཅས་ག་ཏེ་ལུ་ཕུལ་ཏེ་ར་འབད་ས་ཅི་རུང་ར་ད་ལྟོ་ངོས་ལེན་འདི་ག་ཅི་ཡང་མ་ཐོབ། ད་རུང་རྒཔོ་གིས་བཤད་མི་ནང་རྒེད་འོག་ཡིག་ཚང་ལུ་ཉམས་གསོ་གི་ལས་འགུལ་དང་ཆོས་ཕྱོགས་ཀྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ལས་ལམ་འདི་མགྱོགས་སུ་ཅིག་སྦེ་ར་ཉམས་བཅོས་འབད་དགོཔ་ཡོདཔ་ཨིན་མས། དེ་དང་གཅིག་ཁར་ལོ་པའི་ས་ལུ་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་བཟོ་རིག་གཙོ་འཛིན་འགོ་དཔོན་གྱིས་བཀོད་མི་ནང་རྟ་ལོག་རྒེད་འོག་ལྟེ་བའི་ལམ་ལོག་རྩི་ནག་བཏང་ནི་གི་ཐད་ཁར་མ་དངུལ་ཐོབ་དང་མ་ཐོབ་ལུ་རག་ལས་འོང་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་རྩི་ནག་བཏང་ནི་གི་དོན་ལས་ལོ་ལྟར་གྱི་མ་དངུལ་གྲོས་འཆར་བཀོད་མི་འདི་དུས་ཅི་ཆ་འཇོག་མ་འབད་བར་ཡོདཔ་ཨིན་མས། ཏེ་རྟ་ལོག་རྒེད་འོག་གི་སྤྱི་འོག་ལྔ་ནང་ཁྱིམ་གུང་པ་400་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་གི་དོན་ལུ་ཉིནམ་དག་པ་ཅིག་ལས་བརྒལ་མེད་མི་དང་བསྟུན་ཏེ་གིས་སྦེ་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མེད་མི་དང་འབྲེལ་བའི་གི་ཚ་གྱང་བཤད་མི་ལེ་ཤ་ཐོན་ཏེ་ཡོདཔ་ཨིན། ཏེ་སྲིད་དོན་ཚོགས་པ་ཚུ་གིས་ཚོགས་རྒྱན་བཙུགས་མི་ཚུ་གི་སེམས་བསླུ་མི་དང་བསྟུན་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་འདི་ཡང་ཁོང་གི་ཁས་བླངས་ནང་ཚུད་དེ་ཡོདཔ་ཨིན་མས། ཏེ་སྲིད་ཚོགས་ཚུ་གིས་ན་གཞོན་ཚུ་ལུ་རིག་རྩལ་ཡར་དྲག་གཏང་ནི་ལས་འགོ་བཙུགས་ཏེ་ན་གཞོན་ཚོང་ལཱ་འབད་མི་ཚུ་ལུ་རྒྱབ་སྐྱོར་འབད་ནི། དེ་ལས་རྩེད་རིགས་ཀྱི་མཐུན་རྐྱེན་ཚུ་རྒྱ་སྐྱེད་འབད་ནི་དང་འབྲུག་པའི་གི་ལུས་རྩལཔ་ཚུ་ལུ་རྒྱབ་སྐྱོར་འབད་ནི་ཚུ་བརྩིས་ཏེ་གིས་སྦེ་ཁས་བླངས་ལེ་ཤ་འབད་དེ་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ། འབྲུག་མཉམ་རུབ་ཚོགས་པ། འབྲུག་ཕུན་སུམ་ཚོགས་པ་དང་འབྲུག་མཐུན་སྒྲིལ་ཚོགས་པ་དེ་ལས་མི་སེར་དམངས་གཙོའི་ཚོགས་པ་ག་ར་གིས་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ཐབས་ལུ་ན་གཞོན་ཚུ་ལུ་རིག་རྩལ་ཡར་དྲག་གཏང་ནི་དང་ན་གཞོན་ཚོང་ལཱ་འབད་མི་ཚུ་ལུ་རྒྱབ་སྐྱོར་འབད་ནི་སྦེ་ཁས་བླངས་འབད་དེ་འདུག། བྷུ་ཊཱན་རྟེན་འབྲེལ་ཚོགས་པ་གིས་ན་གཞོན་དང་འབྲེལ་བའི་གནད་དོན་ཚུ་སེལ་ནིའི་དོན་ལས་བློན་ཆེན་ཡིག་ཚང་གི་འོག་ལུ་ཡིག་ཚང་ཅིག་སྒོ་ཕྱེ་ནི་སྦེ་ཡོདཔ་མ་ཚད་རྒྱལ་ཡོངས་ན་གཞོན་གྱི་སྲིད་བྱུས་2011ཅན་མ་འདི་ཡང་བསྐྱར་ཞིབ་འབད་ནི་སྦེ་ཁས་བླངས་འབད་ནུག། དེ་བཟུམ་སྦེ་འབྲུག་མཉམ་རུབ་ཚོགས་པ་གིས་ཡང་ན་གཞོན་ཚུ་གི་དོན་ལས་ཞབས་ཏོག་ཚུ་ག་ར་ས་གོ་གཅིག་ནང་ལས་ཐོབ་ཚུགས་པའི་ཞབས་ཏོག་ལྟེ་བ་རྒྱ་སྐྱེད་གཏང་ནི་སྦེ་ཁས་བླངས་འབད་ནུག། ད་རུང་འབྲུག་མཉམ་རུབ་ཚོགས་པ་གིས་འབྲུག་པའི་སྐུ་ཚབ་ཡིག་ཚང་དང་དོན་གཅོད་ཡིག་ཚང་ཚུ་དང་མཉམ་འབྲེལ་འབད་དེ་ཕྱི་རྒྱལ་ལུ་ལཱ་འབད་མི་འབྲུགཔ་ཆ་ཁྱབ་ལོག་སྤྱོད་འབད་མི་བཅུག་ནི་གི་ཁས་བླངས་ཡོདཔ་ཨིན་མས། དེ་ལས་འབྲུག་ཕུན་སུམ་ཚོགས་པ་གིས་ན་གཞོན་ཚུ་ལུ་མ་དངུལ་རྒྱབ་སྐྱོར་དང་སྦྱོང་བརྡར་དེ་ལས་བསླབ་སྟོན་ཚུ་བྱིན་ཞིནམ་ལས་སྤྱིར་བཏང་གི་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་3.དང་ན་གཞོན་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་5ལུ་མར་ཕབ་ནི་ཟེར་ཁས་བླངས་འབད་ནུག། ད་རུང་འབྲུག་ཕུན་སུམ་ཚོགས་པ་གིས་ན་གཞོན་ཚུ་ལུ་ཁོང་རའི་ཚོང་ལཱ་འགོ་བཙུགས་ཚུགས་པའི་ལྕོགས་གྲུབ་ཡར་དྲག་གི་དོན་ལུ་ཚོང་ལཱ་གི་ལས་རིམ་ཚུ་ཡང་འགོ་བཙུགས་ནི་གི་འཆར་གཞི་འདུག། དེ་བཟུམ་སྦེ་མཐུན་སྒྲིལ་ཚོགས་པ་གིས་ཡང་ན་གཞོན་ཚུའི་རིག་རྩལ་གོང་འཕེལ་གྱི་དོན་ལུ་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་སྤེལ་ཁང་ཅིག་གཞི་བཙུགས་འབད་ནི་ལཱ་འགོ་འདུག། ད་རུང་འབྲུག་མཐུན་སྒྲིལ་ཚོགས་པ་གིས་ཕྱི་རྒྱལ་ལུ་ཡོད་མི་འབྲུགཔ་ཆ་ཁྱབ་ཀྱིས་རྒྱལ་ཁབ་ནང་མ་རྩ་བཙུགས་ནིའི་དོན་ལས་ཞབས་ཏོག་དང་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བྱིན་ནི་ཁས་བླངས་འདུག། དེ་ལས་མི་སེར་དམངས་གཙོ་ཚོགས་པ་གིས་ན་གཞོན་60000ལུ་ཚོང་ལཱ་དང་ཁྱད་རིག་གི་ལཱ་མ་འདྲཝ་ཚུ་ནང་དགོ་པའི་རིག་རྩལ་ཚུ་བྱིན་ནི་སྦེ་ཨིན་མས། མི་སེར་དམངས་གཙོའི་ཚོགས་པ་གིས་རྫོང་ཁག་རེ་རེ་ནང་ལུ་ན་གཞོན་ལྟེ་བ་རེ་རེ་སྒོ་ཕྱེ་ཞིནམ་ལས་དེ་གིས་ན་གཞོན་ག་ར་ལུ་ལཱ་གཡོག་བྱིན་ནི་ནང་རྒྱབ་སྐྱོར་འབད་བཅུག་ནི་ཨིན་མས། དེ་དང་གཅིག་ཁར་སྲིད་དོན་ཚོགས་པ་ག་ར་གིས་རྒྱལ་ཁབ་ནང་འཁོད་ལུ་རྩེད་རིགས་ཀྱི་མཐུན་རྐྱེན་ཚུ་ཡར་དྲག་གཏང་ནི་ནང་རྒྱབ་སྐྱོར་འབད་ནི་སྦེ་འདུག། འབྲུག་ཕུན་སུམ་ཚོགས་པ་དང་འབྲུག་མཐུན་སྒྲིལ་ཚོགས་པ་གིས་ལུང་ཕྱོགས་ཀྱི་རྩེད་རིགས་ལྟེ་བ་བཞི་གཞི་བཙུགས་འབད་ནི་སྦེ་ཁས་བླངས་འབད་ནུག། དེ་ལས་འབྲུག་མཉམ་རུབ་ཚོགས་པ་དང་འབྲུག་ཕུན་སུམ་ཚོགས་པ་དེ་ལས་མི་སེར་དམངས་གཙོའི་ཚོགས་པ་གིས་རྒྱལ་ཡོངས་དང་རྒྱལ་སྤྱིའི་རྩེད་རིགས་ལས་རིམ་ཚུ་གྲལ་ཁར་གཏོགས་མི་ཚུ་ལུ་རྒྱབ་སྐྱོར་བྱིན་ནི་སྦེ་ཁས་བླངས་འབད་དེ་འདུག། དེ་བཟུམ་སྦེ་བྷུ་ཊཱན་རྟེན་འབྲེལ་ཚོགས་པ་གིས་རྩེད་རིགས་ཀྱི་དོན་ལུ་ཁྱད་རིག་ཅན་གྱི་སྤེལ་ཁང་དང་ཡང་ཅིན་སློབ་གྲྭ་འགོ་བཙུགས་ནི་ཨིན་མས། འབྲུག་མཉམ་རུབ་ཚོགས་པ་གིས་རྩེད་རིགས་ཀྱི་སྤེལ་ཁང་ཐེབས་གཞི་བཙུགས་འབད་ནི་དང་རྩེད་རིགས་ཀྱི་སྤེལ་ཁང་ཚུ་དང་མཉམ་འབྲེལ་སྒྲིང་སྒྲིང་བཟོ་ནི་གི་ཁས་བླངས་འབད་ནུག། འབྲུག་ཕུན་སུམ་ཚོགས་པ་གིས་མི་མང་རྩེད་རིགས་ཀྱི་མཐུན་རྐྱེན་ཚུ་ནང་མ་རྩ་བཙུགས་ནི་དང་སྤྲོ་སྟོན་གྱི་མཐུན་རྐྱེན་ཚུ་མི་མང་སྒེར་སྡེ་མཉམ་འབྲེལ་གྱི་ཐོག་ལས་ལཱ་འབད་བཅུག་ནི་ཁས་བླངས་འདུག། འབྲུག་མཐུན་སྒྲིལ་ཚོགས་པ་གིས་རྩེད་རིགས་ནང་སློབ་གཉེར་གྱི་གྲོགས་རམ་ཚུ་འགོ་བཙུགས་ནི་དང་མ་དངུལ་གྲོགས་རམ་བྱིན་ཏེ་རྩེད་རིགས་ཀྱི་ལས་རིམ་ཚུ་ཡར་དྲག་གཏང་ནི་སྦེ་ཁས་བླངས་འབད་ནུག། མི་སེར་དམངས་གཙོའི་ཚོགས་པ་གིས་རྩེད་རིགས་ཀྱི་སྡེ་ཚན་ཚུ་ཡུན་བརྟན་སྦེ་བཞག་ནི་དང་རྩེད་འགྲན་པ་ཚུ་ལུ་སྦྱོང་བརྡར་བྱིན་ནི་གི་ཁས་བླངས་འདུག། ན་གཞོན་ལཱ་གཡོག་མེད་མི་ཚད་གཞི་བརྒྱ་ཆ་28.6འབད་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་ད་གཞོན་སྐྱེས་ལེ་ཤ་ཅིག་ར་གཡོག་གི་གོ་སྐབས་འཚོལ་ཏེ་ཕྱི་རྒྱལ་ལུ་འགྱོ་དོ་ཡོདཔ་ལས་སྲིད་དོན་ཚོགས་པ་ཚུ་གིས་ཁས་བླངས་འབད་མི་གི་དཀའ་ངལ་ཚུ་སེལ་ནི་ནང་ག་དེ་སྦེ་ཆ་རོགས་འབད་ཚུགསཔ་ག་ད་ལྟོ་སླབ་མི་ཤེས་ནི་ཨིན་མས། དེ་ལས་རྩེད་རིགས་ཀྱི་ཐད་ལུ་ལྷོདཔ་ད་ད་རེས་ཀྱི་དུས་ཚོད་དང་བསྟུནམ་ད་རྩེད་རིགས་འདི་ཚེ་གཡོག་ཅིག་སྦེ་གདམ་ཁ་རྐྱབ་མ་ཚུགས་པའི་གནས་སྟངས་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་ལུ་རྒེད་འོག་དྲུག་གི་མི་སེར་ཚུ་གིས་ད་ལས་ཕར་སྣུམ་འཁོར་ནང་ལུ་ས་སྣུམ་བླུག་ནི་གི་དོན་ལས་ས་ཐག་རིང་ས་ལུ་འགྱོ་དགོཔ་མི་ཐོན་ནི་མས། ཏེ་དེ་ཡང་འབྲུག་ས་སྣུམ་ལས་འཛིན་གྱིས་ཁམས་དྭངས་རྒེད་འོག་རྡོ་གསུམ་ལུ་ས་སྣུམ་བླུག་ས་གི་ས་གོ་ཅིག་ཡོད་མི་གི་ནང་ལས་མགྱོགས་པ་ར་ཞབས་ཏོག་ཚུ་བྱིན་ནི་འགོ་བཙུགས་ནི་མས། རྡོ་གསུམ་འདི་རྒེད་འོག་ལེ་ཤ་ཅིག་ནང་འགྱོ་སའི་ས་གོ་ཁར་ཆགས་ཏེ་ཡོདཔ་མ་ཚད་སྟོད་མཚོ་དང་འཇམ་མཁར་ཡར་ལང་དང་ཁམས་དྭངས་དེ་ལས་སྟོང་མ་ལྗང་ས་དང་རམ་སྦྱར་རྒེད་འོག་ཚུ་གི་དོན་ལས་ཚོང་འབྲེལ་འཐབ་སའི་ལྟེ་བ་ཅིག་ཨིན་མས། ཏེ་རྒེད་འོག་དེ་ཁར་གྱི་མི་ཚུ་གིས་སྣུམ་འཁོར་ནང་ས་སྣུམ་བླུག་ནིའི་དོན་ལས་ཀི་ལོ་མི་ཊར་23་དེ་ཅིག་གི་ས་ཁར་བཀྲ་ཤིས་སྒང་དང་ཡང་ཅིན་ཀི་ལོ་མི་ཊར་30་གི་ས་ཁར་བཀྲ་ཤིས་གཡང་རྩེ་ལུ་འགྱོ་དགོ་དོ་ཡོདཔ་ཨིན་མས། རྡོ་གསུམ་ལུ་ས་སྣུམ་བླུག་སའི་མཐུན་རྐྱེན་རྐྱབ་ནི་འདི་ལོ་དག་པ་ཅིག་གི་ཧེ་མ་ལས་འགོ་བཙུགས་མི་དང་བསྟུན་ས་གནས་ཀྱི་མི་སེར་ཚུ་མཐུན་རྐྱེན་འདི་མགྱོགས་པ་ར་ལག་ལེན་འཐབ་ནི་ནང་སང་ལང་སྟེ་ར་ཡོདཔ་ཨིན་པས། མ་གཞི་མཐུན་རྐྱེན་འདི་རྐྱབ་ཚར་ཏེ་ཡོདཔ་ལས་ད་རེས་གཡོག་བཀོལ་ནི་འགོ་མ་བཙུགས་པར་འདུག། ས་སྣུམ་བླུག་པར་འགྱོ་བའི་སྐབས་ས་སྣུམ་ལི་ཊར་15་དེ་ཅིག་རྫོགསཔ་མས། ནཱ་ལུ་ལཱ་ཚུ་དེ་ཅིག་ར་མེད་པའི་ཁར་ས་སྣུམ་བླུག་པར་ཐག་རིང་སར་འགྱོ་དགོཔ་ཐོན་པའི་སྒང་ལས་འགྲོ་སོང་སྦོམ་སྦེ་ར་གནསཔ་མས། ཞབས་ཏོག་ཚུ་མགྱོགས་པ་ར་འགོ་བཙུགས་པ་ཅིན་རྒེད་འོག་དྲུག་གི་མི་སེར་ཚུ་ལུ་ཕན་ཐོགས་ནི་མས། ཏེ་མཐུན་རྐྱེན་འདི་གཡོག་བཀོལ་བའི་སྒང་ལས་ས་སྣུམ་ལས་འཛིན་དང་མི་སེར་གཉིས་ཆ་ར་ལུ་ཁེ་ཕན་བྱུང་། དེ་དང་གཅིག་ཁར་ས་སྣུམ་ལས་འཛིན་གྱིས་མཐུན་རྐྱེན་འདི་ཤུལ་མའི་ཟླཝ་ནང་ལས་ལག་ལེན་འཐབ་ནི་སྦེ་འདུག། ད་རེས་ས་སྣུམ་བླུག་སའི་ས་གོ་ནང་ཌི་ཟེལ་ལི་ཊར་8000དང་པེ་ཊོལ་ལི་ཊར་4000ཡོདཔ་མ་ཚད་མེ་རླུང་འཇའ་རྩི་ཚུ་ཡང་མགྱོགས་པ་ར་ལྷོད་ནི་ཨིན་མས། ཏེ་རྫོང་ཁག་གི་མངའ་འོག་ལུ་ཡོད་པའི་རྒེད་འོག་དྲུག་གི་མི་སེར་ཆ་ཁྱབ་ལུ་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཆོས་རྒྱལ་འདི་ཧཱ་འདམ་ཐང་ལུ་ཡོད་པའི་བསྟན་སྲུང་དམག་སྡེ་ལྟེ་བའི་སྲུང་འཁོརཔ་སྦེ་ལེགས་དར་གནང་ཡི། སྲིད་དོན་ཚོགས་པ་ཚུ་གིས་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ནི་དང་རྩེད་རིགས་ཀྱི་མཐུན་རྐྱེན་རྒྱ་སྐྱེད་འབད་ནི་གི་ཁས་བླངས་ཚུ་འབདཝ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་པའི་ཁར་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་10པའི་གི་ཚེས་13་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7ཕྱི་རུ་ཆུ་ཚོད་4གི་ནང་འཁོད་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་བཙུགས་གནང་ཟེར་མས། ས་སྟོང་དེའི་དོན་ལུ་ཕྱི་སེལ་གྲུབ་མི་ཚུ་ལྕང་ལམ་གྱི་གདམ་འཐུ་དྲི་ལན་གྱི་དོན་ལུ་བརྡ་སྐུལ་འབད་ནི་དང་དེའི་སྐབས་མི་ངོམ་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་www.bt.bt དང་ཡང་ཅིན་ཐད་ཀར་ཨང་1119དེ་ལས་ཀླད་ཀོར་2343434གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་མཁའ་འགྲུལ་ཐོག་ཉིན་གྲངས་བདུན་གྱི་རིང་དང་འགྲུལ་འཁོར་བཱས་ཀྱི་ཐོག་ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་གྱི་སྐབས་ལུ་ལམ་སྟོན་པ་དང་ལས་བྱེདཔ་ཚུ་ཡང་ཉམས་མྱོང་ཡོད་མི་ཚུ་ཡོདཔ་ལས་འགྱོ་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་ནང་ལུ་ཞི་གཡོགཔ་ཚུ་གི་དོན་ལུ་གཞུང་གི་སློབ་གཉེར་གྲོགས་རམ་ཐོག་ལས་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་ལས་རིམ་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་བརྒྱུད་འཕྲིན་དེ་ལས་འབྲུག་བརྒྱུད་འཕྲིན་དང་ངོས་འཛིན་ཅན་གྱི་ཚོང་ཁང་ཚུ་ལས་སྤྱི་ཟླ་11པའི་སྤྱི་ཚེས་11ལས་སྤྱི་ཟླ་12པའི་སྤྱི་ཚེས་17ཚུན་འགྲུལ་འཕྲིན་ཉོ་བ་ཅིན་སེམ་སང་གེ་ལེག་སི་S23 པ་ལཱསི་ཐོབ་ནི་གི་གོ་སྐབས་ཕུལཝ་ཨིན། གདམ་འཐུ་འདི་ཡང་རང་སོའི་ཁ་རྗེ་དང་བསྟུན་སྤྱི་ཟླ་12པའི་སྤྱི་ཚེས་19ལུ་འབད་ནི་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་ཚུ་ལེ་ཤ་གིས་ཡར་སེང་འགྱོཝ་ལས་བརྟེན་ཐོན་སྐྱེད་ཚུ་གི་གོང་ཚད་ཚུ་ཡང་སྤྱི་ཟླ་11པའི་སྤྱི་ཚེས་23ལས་ཡར་སེང་འབད་དགོཔ་ཐོན་ནི་སྦེ་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་མར་ཕབ་འགྱོ་བའི་སྐབས་གོང་ཚད་ཚུ་ཡང་མར་ཕབ་འབད་དེ་ཞབས་ཏོག་ཚུ་ཕུལ་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། BDD་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་21000སྦེ་གནས་ཆེན་ནཱ་ལེནྡྲ་དང་བྱ་རྒོད་ཕུང་པོའི་རི་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་སངས་རྒྱས་སྐུ་མྱ་ངན་ལས་འདས་ས་ ཡངས་པ་ཅན་མཆོད་རྟེན་རྣམ་དག་སྒྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་17334744དང་17860004གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུ་ཌོག་དེ་ལས་ཀ་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གི་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་དགོ་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་པས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ས་ཅིག་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་རྐངམ་གུ་ལུ་མནབ་བཀལ་ཏེ་གི་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གི་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ས་ཅིག་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་པ་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ནཱ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུར་ལེན་ཞིནམ་ལས་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་ནམ་ཟེར་མེན་ན་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ས་ཅིག་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་ཡིག་གི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་འབྲི་དགོ་པས་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་ཨིན་པས། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུནམ་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ལྷག་གོ་བདེ་ཏོག་ཏོ་ཅིག་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་བྲི་ནི་མེན། མ་གཞི་ནཱ་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིནམ་ལས་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནིའི་དོན་ལུ་ཁོང་གིས་ལྷག་གོ་བདེ་ཏོག་ཏོ་ཅིག་བཟོ་ནིའི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པཱལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་ཕར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ་ཏེ། ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོས་པ་བཞི་ཟེར་མི་འདི་ཏེ་ཁག་ཆེ་ནི་ཅིག་སྦེ་སྒྲ་སྒྱུར་བམ་གཉིས་ནང་གསུངམ་མས། དོ་སྣང་བྱ་དགོས་པ་ཟེརཝ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་ནི་འདི་ལུ་དྲནམ་བཏོན་དགོཔ་དང་དེ་ལས་སེམས་ཁར་བཞག་དགོཔ། ད་ཏེ་ཕར་ཡུལ་དང་བསྟུན་ཞིནམ་ལས་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རུང་སྐད་ཡིག་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན། མ་གཞི་ནཱ་རུང་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གིས་སྦེ་མཐར་ཐུག་ཡང་རྒྱབ་ལས་གནང་བ་ཞུ་སྟེ་གིས་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གིས་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ད་རེས་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གིས་སྦེ་གཙོ་བོ་ར་མིང་ཚིག་གསརཔ་བཟོཝ་ད་ག་དེ་སྦེ་བཟོ་ནི་ཨིན་ན། ཏེ་དེ་ལས་ཕར་རུང་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་སོ། དེ་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གིས་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་ཡི་ནམ་དུས་ཅིག་འབད་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ལྟ་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གིས་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ་ལགས། ཏེ་རུང་ད་སྐད་སྒྱུར་འབད་མི་ཚུ་ལུ་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཡོད་དེ་ལུ་གནས་ཞིནམ་ལས་ཨིན་ཅི་མིན་ཅི་དགའ་རུང་སྐྱོ་རུང་དེ་ལུ་གནས་ཏེ་གིས་སྦེ་འགྱོ་དགོ་པས། ལགས་སོ། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་ཚད་གསལ་བོ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་བསྒྱུརཝ་ད་དུས་ཚོད་འབད་བ་ཅིན་ནམ་ཨིན་ན་ཚུ་ཡང་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར། གཞི་འདི་གུ་བཟུང་སྟེ་གིས་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རུང་དང་ཕུ་ཨིན་པ་ཅིན་ཏེ་ད་རུང་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར་ལས་ཡང་ཅིན་ལོ་ཙཱ་བ་ཟེར་ལས་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ད་ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མར་རོགས་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གིས་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་སྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་སྒྱུར་ལོ་ཙཱ་བ་ག་ཅི་ལོ་སྒྲ་སྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་སྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རོགས་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། ཝ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་བཞག་འགྱོཝ་མས་ལགས། ཏེ་ཨ་ནི་སྦེ་བཞག་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་བཞག་འདུག་མས་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་བཞག་འགྱོཝ་ཡོད་ལགས། ད་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རོགས་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་ཝ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་བཞག་སྦེ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བ་འདི་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་ཨ་ནི་སྦེ་བཏགས་ད། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་པ་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གིས་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལཝ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆོས་བོད་ལུ་བསྒྱུར་བའི་གི་ནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་ཡང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རོགས་དང་ཕུ་རྒྱ་ཆོས་བོད་ལུ་བསྒྱུར་བའི་ནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན། མ་གཞི་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བེ་རོ་ཙ་ན་ལོ་ཟེར་ཞུ་ནི་འབད་དེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ། ལོ་ཙཱ་བ་བེ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བེ་གསུམ་ཟེར་ཞུཝ་མས་པ། ཁ་གནོན་བེ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུའི་དབང་པོ། དེ་ལས་རྨ་རིན་ཆེན་མཆོག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། སྐ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བ་ཨིན་རང་སོང་ཡི། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁས་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན། མ་གཞི་ན་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོཝ་མས་པ། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལེགས་སྦྱར་ནང་ལས་རུང་ཡ་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཁོང་འདི་ཚུ་གིས་ཟིན་བྲིས་འཐབ་ད་ཌྲཕ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩིས་བཏོན་ཏེ་ར་འགྱོ་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་ཡི་འདུག་སྐད་སྐད་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མ་ཞུ་ན་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག། ཏེ་ཞུན་དག་ག་ཅི་གནང་དགོཔ་འདུག་ག། དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག། ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་འོང་ཡི་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག། ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་དེ་ང་གིས་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་གཞི་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་འདི་སྨོ་ཤིག་ལགས། ཏེ་ཡུདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་འདི་མས་པ། ཏེ་དེ་སྦེ་ད་སྔོན་མ་བཟུམ་སྦེ་ཨ་ནི་སྦེ་རིམ་པ་བཏེགས་ཏེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་ལང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10དང་20གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་ཡོད་པ་ལགས། ལོ་ཙཱ་བ་འབད་དགོ་པ་ཅིན། ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀྲའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་པོ་དེ་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཏེ་ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིས་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག་ག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས། ཞུན་དག་ཏོག་ཏོ་ཞུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གི་དཔེ་ཆ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་ཏེ་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུརཝ་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནིའི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་འདི་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གི་སློབ་སྟོན་ནང་ཡར་སྦེ་གནང་། ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་འདུག། ཁྱད་ཆོས་འབད་རུང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཞུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཞུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཞུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་གནང་སྦེ་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚིག་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མར་ཡིག་ཐོག་བྲི་དགོ་རུང་གནམ་མེད་ས་མེད་ཞུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ད་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་ཅི་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ་ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་ PhD སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་ད་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡར་སྒྲ་སྦྱོར་བར་མའི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པའི་ནང་ཡོད་ཚུ་འདི་ད་ཡར་སྐད་སྒྱུར་པ་ནང་ལྷོད་སོང་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་ལྡན་པས་གོ་མ་ལས་ར་ལྡན་པས་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་ཏེ་འཇམ་ཏོང་ཏོ་སྦེ་ཚོར་དོ་མས་པ། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས་པས། ཏེ་དེ་ལས་ཁྱད་ཆོས་དེ་ལུ་ཁྱད་ཆོས་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷོག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཏེ་ཨ་ནི་སྦེ་འབདཝ་ད་ཨ་ནི་བཟུམ་གྱི་བཟོད་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ཏེ་ད་ཅི་ཡར་སྒྲ་སྦྱོར་བར་མའི་ནང་ལས་གསུངས་ཏེ་ཨ་ནི་འདི་ར་མ་ལས་སྙིང་རུས་འདི་ཨིན་ཅི་མིན་ཅི་དགོ་པས་པ་ལགས། ལགས་སོ་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར། དབྱེ་ཞིབ་ཀྱི་རིམ་པ་ཚུ་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་འདི་གིས་སྦེ་འབད་རུང་མ་གཞི་མི་གིས་ཚོད་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་ད་རེ་རེ་གཉིས་གཉིས་འདི་ཏེ་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་ཁྱད་ཆོས་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པའི་སྦེ་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིནམ་ལས་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིནམ་ལས་ཡིད་ངེས་ཐིང་ངེ་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ནི་ཡོད་པའི་ལོ་རྒྱུས་གོཝ་མས་ལགས། ཏན་ཏན་ག་ནི་ཨིན་ན་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མེད་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཐེངས་ཐེངས་སྐབས་མིང་ཚིག་རེ་མ་ལངམ་ཐོན། འཕྲལ་འཕྲལ་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ཨ་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་སྦེ་མེད། ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེག་སི་ཀོ་གྲ་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གི་སྦེ་ཏེ་སྒྲ་ཐག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་མཐོང་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་རུང་རྫོང་ཁག་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཚོད་ག་ཚོད་ཙམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཅིག་མེད། ཏེ་དེ་ལས་ཏེ་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་ཅིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ་དེ་ལགས། ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་སྟེང་ཏེ་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ད་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་བཅུ་སྒྲིལ་ཏག་ཏག་སྒྲོམ་འདི་ལྟོ་ཚོད་ཀྱི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཞིནམ་ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཞིནམ་ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུང་མས་ས་དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ད་མ་ང་བཅས་ར་རྫོང་ཁ་རྒྱལ་ཡོངས་ཀྱི་རྫོང་ཁ་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནཱ་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་འདི་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་ད་ལྟོ་ང་བཅས་ར་DDCགི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོཝ་འདི་ཚུ་ལེ་ཤ་ཡོད་པ་ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་དེ་ལགས། ཏེ་ད་སྒེར་གྱི་འདི་འདྲ་མ་རུ་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ད་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན་པ་ཞིན་ན་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཞུ་དོ་བཟུམ་སྦེ་སྒྲ་ཐག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་འདི་ཚུ་ཏེ་རོགས་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ད་ཨ་ཙི་རེ་ཏེ་བརྒྱ་ཆ་བརྒྱ་སྒྲ་ཐག་སྤུས་དག་སྦེ་ཏེ་མི་སྤོང་སྟེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁ་གོང་འཕེལ་ལྷན་ཚོགས་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་བཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་ཡང་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་ཡང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ད་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་ཡུདཔ་ཁ་ཤས་སྒྲིང་སྒྲི་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ ད་ཨིང་ལིཤ་དང་རྫོང་ཁ་གི་བར་ན་གི་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་ཅིག་ཨིནམ་འདི་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནེ་སྦེ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ང་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡི་པ། ལགས། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འགྲོས་ཀྱིས་འགྲོས་ཀྱིས་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། སློབ་དཔོན་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རིས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོ་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་གི་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཨ་མོ་ཨ་མོ། ཝའི་ཨ་མོ་ཨ་མོ། ཀུ་ཙི་ཀུ་ཙི་ཨ་ཅག། ཨ་མོ་མ་ཆང་ནི་ཀོ་ཡ་སི། ཨིན་ན། ཁྱིམ་མི་ཁྱིམ་མི། འོ་པ་ང་དགོ་མི་དེ་ར་ཁྱོད་ཨིན་ཏེ། ཨིན་ན་ཨ་ཅག། ཡ་བྱིན་ཏེ། ཇ་ཅིག་བཀལ་གེ། ཨེ་བཏུབ། ཏེ་ཨ་ཅག་ཁྱོད་ང་ལུ་བསུ་ནི་ཅིག་ཡོདཔ་འདྲས་མེན་ན། ཁ་ཆེ་ཆེ་རུ་འདྲཝ་སྦེ་མཐོང་ཡི་པ་ཡ། ང་ནཱ་འོང་མི་འདི་དུས་ཅི་བཙག་འཐུ་གི་སྐོར་ལས་བློ་ཅིག་སླབ་པར་འོང་མི་ཨིན། ཨ་ཅག་ད་བཙག་འཐུ་ཚུ་བཅའ་མར་གཏོགས་འདྲས་མེན་ན། ཨ་ཏེ་ང་ལོ་རྒསཔ་ད་ག་ཅི་བཅའ་མར་གཏོགས་ནི་ས། ང་ནཱ་འོང་མི་འདི་དུས་ཅི་འཛོམས་འདུ་ཚོགས་པ་ནང་ལུ་ཁྱོད་བཅའ་མར་གཏོགས་ཟེར་སླབ་པར་འོང་མི་ཨིན། དེ་འབདཝ་ད་ཨ་ཅག་སོ་སོ་གཡུས་འདི་ནང་ལས་འདེམས་ངོ་ཧེ་མ་ལས་འདུག་མེན་ན། རོགས་མོ་འདི་ང་བ་དྲག་སྦེ་ལྕོགས་གྲུབ་འདུག། ལྕོགས་གྲུབ་ཀྱི་སྐོར་ལས་མེན། ང་བཅས་རའི་གཡུས་ཁ་གི་དཔའ་ཉམས་ཀྱི་སྐོར་ལས་ཨིན། ང་བཅས་གཡུས་ཁ་ལས་གོ་གནས་ཅན་གྱི་མི་ཅིག་དགོ་པས་མེན་ན་ཏེ། དེ་མ་ཚད་རོགས་ཀྱི་གཡུས་ཁ་གི་འདེམས་ངོ་ཚུ་གིས་ང་བཅས་ནཱ་ལུ་ཕན་མི་ཐོགས་འོང་། དེ་འབད་ནི་དེ་གིས་ཁྱོད་ཅིག་བཅའ་མར་གཏོགས་པ་ཅིན་ང་བཅས་སེམས་དགའ་ནི་མས་ཏེ། ཨ་ཅག་དཔའ་ཉམས་ཀྱི་གྲུབ་འབྲས་མི་ཐོན། ལྕོགས་གྲུབ་ཀྱི་གྲུབ་འབྲས་འབྱུང་མི། དེ་མ་ཚད་གཡུས་རེ་རེ་ལས་འདེམས་ངོ་རེ་རེ་ཐོན་དགོཔ་ཟེར་མེད། འདེམས་ངོ་སྦེ་ཚོགས་པ་ནང་འཛུལཝ་ད་འབད་དགོཔ་བྱ་དགོཔ་ལེ་ཤ་ཡོད་ཨ་ཅག། དེ་དང་གཅིག་ཁར་ལྕོགས་གྲུབ་ཅིག་ཡང་དགོ་པས། ལྕོགས་གྲུབ་མེད་པར་འདེམས་ངོ་ནང་འཛུལ་ཏེ་གཞུང་གི་ཟད་འགྲོ་མ་ཡི་ཟད་ཅིག་བཏང་སྟེ་ཁུངས་ཅིག་མིན་འདུག་ཟེར་མནོཝ་མས་ཨ་ཅག། མོ་འཐུས་ཤོར་སོང་པ་ཅིན་མོ་ལུ་བཏུབ་མ་བཏུབ་པའི་སྣང་བ་སྐྱེ་ནི་འདི་ང་བཅས་ཚུ་གི་ལཱ་ཨིན། ལྟཝ་ད་ཁྱོད་ང་བཅས་གཡུས་ཁ་ལུ་ཚ་གྱང་སྐྱེ་སྟེ་མིན་འདུག་མེན་ན། ང་གིས་འབད་བ་ཅིན་འདེམས་ངོ་ཅིག་ང་བཅས་གཡུས་ཁ་ལུ་ཡོད་པ་ཅིན་དྲག་འོང་ཟེར་མནོ་ཡི། ཤུལ་ལས་ང་བཅས་ཀྱི་གཡུས་ཁ་གི་མིང་གཏམ་ཚུ་མར་ཉམས་ཡར་སོང་པ་ཅིན་ང་བཅས་ལུ་སླབ་ནི་མི་འོང་མས། ཨ་ཅག་དེ་བཟུམ་མའི་གནས་སྟངས་འདི་མ་པ་ལས་ར་མི་ཐོན། ང་བཅས་འགན་ཁག་ཅན་གྱི་མི་སེར་ཨིན། འགན་ཁག་ཅན་གྱི་མི་སེར་གྱིས་དེ་བཟུམ་འབྱུང་ར་མི་བཅུག། དེ་འབདཝ་ད་ཨ་ཅག་ཁྱོད་ར་ཇ་འདི་འཐུང་ཤིག། ང་བཅས་ཚུ་གིས་འདེམས་ངོ་གདམ་ཁ་རྐྱབ་པའི་སྐབས་ཨ་ནི་མི་འདི་གིས་འབད་ཚུགས། ཁོ་ཡང་ན་མོ་ལུ་ལྕོགས་གྲུབ་གཞན་དང་མ་འདྲཝ་ཡོད་ཟེར་མནོ་མི་གི་འདེམས་ངོ་འདི་གདམ་ཁ་རྐྱབ་དགོ། དེ་མེན་པར་དཔའ་ཉམས་སྐྱེ་ནི་གི་དོན་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ཀྱི་ཐོན་ཁུངས་ཆུང་ཀུ་ཅིག་ཡོད་མི་འདི་རྫོགས་ནི་ཨིནམ་མ་ཚད་ཧེང་སྐལ་ར་འགྲོ་སོང་སྦོམ་གཏང་དགོཔ་འབྱུངམ་ཨིན། ཨ་ནི་འབད་ནི་འདི་གིས་གདམ་ཁ་རྐྱབ་ཚར་ཞིནམ་ལས་འདེམས་ངོ་གིས་ལཱ་ག་དེ་སྦེ་འབད་དོ་ག། འགན་ཁག་ག་དེ་སྦེ་འབག་དོ་ག། རང་གི་གཡུས་རྐྱངམ་ཅིག་མེན་པར་མི་སྡེ་ལུ་ཕན་ཐོགས་པའི་ལཱ་ག་དེ་སྦེ་ར་འབད་དོ་ག་ བལྟ་དགོཔ་འདི་ང་བཅས་ཚོགས་རྒྱན་བཙུགས་མི་ཚུ་གི་འགན་ཁུར་ཨིན། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ར་མིག་ལུ་ཏེ་ཨ་ནི་གོ་དོ་མས། ཨ་ནི་གི་བློ་གི་ལན་གྱིས་ཚབ་སྦེ་དོག་ས་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོང་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཨ་ནི་ཚེམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཅང་ཏྲ་ཧ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་རྒྱབ་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7ཕྱི་རུ་ཆུ་ཚོད་4གི་ནང་འཁོད་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་བཙུགས་གནང་ཟེར་མས། ས་སྟོང་དེའི་དོན་ལུ་ཕྱི་སེལ་གྲུབ་མི་ཚུ་རྐྱངམ་ཅིག་གདམ་འཐུ་དྲི་ལན་གྱི་དོན་ལུ་བརྡ་བསྐུལ་འབད་ནི་དང་དེའི་སྐབས་མི་ངོམ་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་www.bt.bt དང་ཡང་ཅིན་ཐད་ཀར་ཨང་1119དེ་ལས་ཀླད་ཀོར་234334གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་མཁའ་འགྲུལ་ཐོག་ཉིན་གྲངས་བདུན་གྱི་རིང་དང་འགྲུལ་འཁོར་བཱས་ཀྱི་ཐོག་ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་གྱི་སྐབས་ལུ་ལམ་སྟོན་པ་དང་ལས་བྱེདཔ་ཚུ་ཡང་ཉམས་མྱོང་ཡོད་མི་ཚུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཆོས་རྒྱལ་འདི་ཧཱ་འདམ་ཐང་ལུ་ཡོད་པའི་བསྟན་སྲུང་དམག་སྡེ་ལྟེ་བའི་གི་སྲུང་འཁོརཔ་སྦེ་ལེགས་དར་གནང་ཡི། སྲིད་དོན་ཚོགས་པ་ཚུ་གིས་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་དང་རྩེད་རིགས་ཀྱི་མཐུན་རྐྱེན་རྒྱ་སྐྱེད་འབད་ནི་གི་ཁས་བླངས་ཚུ་འབདཝ་ཨིན་མས། རྒྱལ་ཁབ་ནང་ལུ་ཚལ་ལུ་ཚུ་མ་ཁུབ་ལས་ར་བུད་འགྱོ་མི་གི་ནད་གཞི་ལས་བརྟེན་ཏེ་ཚལ་ལུ་གི་ལཱ་འབད་མི་ཚུ་ལུ་ཐོ་ཕོག་སྟེ་འདུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཆོས་རྒྱལ་འདི་ཧཱ་འདམ་ཐང་ལུ་ཡོད་པའི་གི་བསྟན་སྲུང་དམག་སྡེ་ལྟེ་བའི་སྲུང་འཁོརཔ་སྦེ་ལེགས་དར་གནང་ཡི། ཏེ་སྐྱེས་ལོ་36ལང་མི་ཆོས་རྒྱལ་འདི་དབང་འདུས་ཕོ་བྲང་ལས་ཨིནམ་ད་ཁོ་གིས་སྐྱེས་ལོ་12ལས་དགེ་སློང་ནང་འཛུལ་ཏེ་རྟ་མགོ་ཆོས་དབྱིངས་ཕོ་བྲང་ལས་ཤེས་ཡོན་ཚུ་མཐར་འཁྱོལ་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལྕགས་རི་སྒྲུབ་སྡེའི་སྐུ་དྲུང་དང་དབུ་མཛད་སྦེ་ཕྱག་ཞུ་ནུག། རྒྱལ་ཡོངས་ཚོགས་འདུ་ཡི་འགོ་ཐོག་བཙག་འཐུ་གི་དོན་ལུ་ཉིནམ་དག་པ་ཅིག་ལས་བརྒལ་མེད་མི་དང་བསྟུན་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མེད་མི་དང་འབྲེལ་བའི་ཚ་གྱང་བཤད་མི་ལེ་ཤ་ཐོན་ཡོདཔ་ཨིན། ཏེ་སྲིད་དོན་ཚོགས་པ་ཚུ་གིས་ཚོགས་རྒྱན་བཙུགས་མི་ཚུ་གི་སེམས་བསླུ་མི་དང་བསྟུན་ཏེ་སྦེ་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ནི་འདི་ཡང་ཁོང་གི་ཁས་བླངས་ནང་ལུ་ཚུད་དེ་ཡོདཔ་ཨིན་མས། ཏེ་སྲིད་ཚོགས་ཚུ་གིས་ན་གཞོན་ཚུ་ལུ་རིག་རྩལ་ཡར་དྲག་གཏང་ནི་ལས་འགོ་བཙུགས་ཏེ་སྦེ་ན་གཞོན་ཚོང་ལཱ་འབད་མི་ཚུ་ལུ་རྒྱབ་སྐྱོར་འབད་ནི། དེ་ལས་རྩེད་རིགས་ཀྱི་མཐུན་རྐྱེན་ཚུ་རྒྱ་སྐྱེད་འབད་ནི་དང་འབྲུག་པའི་གི་ལུས་རྩལཔ་ཚུ་ལུ་རྒྱབ་སྐྱོར་འབད་ནི་ཚུ་བརྩིས་ཏེ་གིས་སྦེ་ཁས་བླངས་ལེ་ཤ་འབད་དེ་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་འབྲུག་མཉམ་རུབ་ཚོགས་པ་འབྲུག་ཕུན་སུམ་ཚོགས་པ་དང་འབྲུག་མཐུན་སྒྲིལ་ཚོགས་པ་དེ་ལས་མི་སེར་དམངས་གཙོའི་ཚོགས་པ་ག་ར་གིས་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ཐབས་ལུ་ན་གཞོན་ཚུ་ལུ་རིག་རྩལ་ཡར་དྲག་གཏང་ནི་དང་ན་གཞོན་ཚོང་ལཱ་འབད་མི་ཚུ་ལུ་རྒྱབ་སྐྱོར་འབད་ནི་སྦེ་ཁས་བླངས་འབད་དེ་འདུག། བྷུ་ཊཱན་རྟེན་འབྲེལ་ཚོགས་པ་གིས་ན་གཞོན་དང་འབྲེལ་བའི་གནད་དོན་ཚུ་སེལ་ནིའི་དོན་ལས་བློན་ཆེན་ཡིག་ཚང་གི་འོག་ལུ་ཡིག་ཚང་ཅིག་སྒོ་ཕྱེ་ནི་སྦེ་ཡོདཔ་མ་ཚད་རྒྱལ་ཡོངས་ན་གཞོན་གྱི་སྲིད་བྱུས་2011ཅན་མ་འདི་ཡང་བསྐྱར་ཞིབ་འབད་ནི་སྦེ་ཁས་བླངས་འབད་ནུག། དེ་བཟུམ་སྦེ་འབྲུག་མཉམ་རུབ་ཚོགས་པ་གིས་ཡང་ན་གཞོན་ཚུ་གི་དོན་ལས་ཞབས་ཏོག་ཚུ་ག་ར་ས་གོ་གཅིག་ནང་ལས་ཐོབ་ཚུགས་པའི་ཞབས་ཏོག་ལྟེ་བ་རྒྱ་སྐྱེད་གཏང་ནི་སྦེ་ཁས་བླངས་འབད་ནུག། ད་རུང་འབྲུག་མཉམ་རུབ་ཚོགས་པ་གིས་འབྲུག་པའི་སྐུ་ཚབ་ཡིག་ཚང་དང་དོན་གཅོད་ཡིག་ཚང་ཚུ་དང་མཉམ་འབྲེལ་འབད་དེ་ཕྱི་རྒྱལ་ལུ་ལཱ་འབད་མི་འབྲུགཔ་ཆ་ཁྱབ་ལོག་སྤྱོད་འབད་མི་བཅུག་ནི་གི་ཁས་བླངས་ཡོདཔ་ཨིན་མས། དེ་ལས་འབྲུག་ཕུན་སུམ་ཚོགས་པ་གིས་ན་གཞོན་ཚུ་ལུ་མ་དངུལ་རྒྱབ་སྐྱོར་དང་སྦྱོང་བརྡར་དེ་ལས་བསླབ་སྟོན་ཚུ་བྱིན་ཞིནམ་ལས་སྤྱིར་བཏང་གི་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་3.དང་ན་གཞོན་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་5ལུ་མར་ཕབ་ནི་ཟེར་ཁས་བླངས་འབད་ནུག། ད་རུང་འབྲུག་ཕུན་སུམ་ཚོགས་པ་གིས་ན་གཞོན་ཚུ་ལུ་ཁོང་རའི་ཚོང་ལཱ་འགོ་བཙུགས་ཚུགས་པའི་ལྕོགས་གྲུབ་ཡར་དྲག་གི་དོན་ལུ་ཚོང་ལཱ་གི་ལས་རིམ་ཚུ་ཡང་འགོ་བཙུགས་ནི་གི་འཆར་གཞི་འདུག། དེ་བཟུམ་སྦེ་མཐུན་སྒྲིལ་ཚོགས་པ་གིས་ཡང་ན་གཞོན་ཚུའི་རིག་རྩལ་གོང་འཕེལ་གྱི་དོན་ལུ་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་སྤེལ་ཁང་ཅིག་གཞི་བཙུགས་འབད་ནི་ལཱ་འགོ་འདུག། ད་རུང་འབྲུག་མཐུན་སྒྲིལ་ཚོགས་པ་གིས་ཕྱི་རྒྱལ་ལུ་ཡོད་མི་འབྲུགཔ་ཆ་ཁྱབ་ཀྱིས་རྒྱལ་ཁབ་ནང་མ་རྩ་བཙུགས་ནིའི་དོན་ལས་ཞབས་ཏོག་དང་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བྱིན་ནི་ཁས་བླངས་འདུག། དེ་ལས་མི་སེར་དམངས་གཙོ་ཚོགས་པ་གིས་ན་གཞོན་60000ལུ་ཚོང་ལཱ་དང་ཁྱད་རིག་གི་ལཱ་མ་འདྲཝ་ཚུ་ནང་དགོ་པའི་རིག་རྩལ་ཚུ་བྱིན་ནི་སྦེ་ཨིན་མས། མི་སེར་དམངས་གཙོའི་ཚོགས་པ་གིས་རྫོང་ཁག་རེ་རེ་ནང་ལུ་ན་གཞོན་ལྟེ་བ་རེ་རེ་སྒོ་ཕྱེ་ཞིནམ་ལས་དེ་གིས་ན་གཞོན་ག་ར་ལུ་ལཱ་གཡོག་བྱིན་ནི་ནང་རྒྱབ་སྐྱོར་འབད་བཅུག་ནི་ཨིན་མས། དེ་དང་གཅིག་ཁར་སྲིད་དོན་ཚོགས་པ་ག་ར་གིས་རྒྱལ་ཁབ་ནང་འཁོད་ལུ་རྩེད་རིགས་ཀྱི་མཐུན་རྐྱེན་ཚུ་ཡར་དྲག་གཏང་ནི་ནང་རྒྱབ་སྐྱོར་འབད་ནི་སྦེ་འདུག། འབྲུག་ཕུན་སུམ་ཚོགས་པ་དང་འབྲུག་མཐུན་སྒྲིལ་ཚོགས་པ་གིས་ལུང་ཕྱོགས་ཀྱི་རྩེད་རིགས་ལྟེ་བ་བཞི་གཞི་བཙུགས་འབད་ནི་སྦེ་ཁས་བླངས་འབད་ནུག། དེ་ལས་འབྲུག་མཉམ་རུབ་ཚོགས་པ་དང་འབྲུག་ཕུན་སུམ་ཚོགས་པ་དེ་ལས་མི་སེར་དམངས་གཙོའི་ཚོགས་པ་གིས་རྒྱལ་ཡོངས་དང་རྒྱལ་སྤྱིའི་རྩེད་རིགས་ལས་རིམ་ཚུ་གྲལ་ཁར་གཏོགས་མི་ཚུ་ལུ་རྒྱབ་སྐྱོར་བྱིན་ནི་སྦེ་ཁས་བླངས་འབད་དེ་འདུག། དེ་བཟུམ་སྦེ་བྷུ་ཊཱན་རྟེན་འབྲེལ་ཚོགས་པ་གིས་རྩེད་རིགས་ཀྱི་དོན་ལུ་ཁྱད་རིག་ཅན་གྱི་སྤེལ་ཁང་དང་ཡང་ཅིན་སློབ་གྲྭ་འགོ་བཙུགས་ནི་ཨིན་མས། འབྲུག་མཉམ་རུབ་ཚོགས་པ་གིས་རྩེད་རིགས་ཀྱི་སྤེལ་ཁང་ཐེབས་བཞི་བཙུགས་འབད་ནི་དང་རྩེད་རིགས་ཀྱི་སྤེལ་ཁང་ཚུ་དང་མཉམ་འབྲེལ་སྒྲིང་སྒྲིང་བཟོ་ནི་གི་ཁས་བླངས་འབད་ནུག། འབྲུག་ཕུན་སུམ་ཚོགས་པ་གིས་མི་མང་རྩེད་རིགས་ཀྱི་མཐུན་རྐྱེན་ཚུ་ནང་མ་རྩ་བཙུགས་ནི་དང་སྤྲོ་སྟོན་གྱི་མཐུན་རྐྱེན་ཚུ་མི་མང་སྒེར་སྡེ་མཉམ་འབྲེལ་གྱི་ཐོག་ལས་ལཱ་འབད་བཅུག་ནི་ཁས་བླངས་འདུག། འབྲུག་མཐུན་སྒྲིལ་ཚོགས་པ་གིས་རྩེད་རིགས་ནང་སློབ་གཉེར་གྱི་གྲོགས་རམ་ཚུ་འགོ་བཙུགས་ནི་དང་མ་དངུལ་གྲོགས་རམ་བྱིན་ཏེ་རྩེད་རིགས་ཀྱི་ལས་རིམ་ཚུ་ཡར་དྲག་གཏང་ནི་སྦེ་ཁས་བླངས་འབད་ནུག། མི་སེར་དམངས་གཙོའི་ཚོགས་པ་གིས་རྩེད་རིགས་ཀྱི་སྡེ་ཚན་ཚུ་ཡུན་བརྟན་སྦེ་བཞག་ནི་དང་རྩེད་འགྲན་པ་ཚུ་ལུ་སྦྱོང་བརྡར་བྱིན་ནི་གི་ཁས་བླངས་འདུག། ན་གཞོན་ལཱ་གཡོག་མེད་མི་ཚད་གཞི་བརྒྱ་ཆ་28.6འབད་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་ད་གཞོན་སྐྱེས་ལེ་ཤ་ཅིག་ར་གཡོག་གི་གོ་སྐབས་འཚོལ་ཏེ་ཕྱི་རྒྱལ་ལུ་འགྱོ་དོ་ཡོདཔ་ལས་སྲིད་དོན་ཚོགས་པ་ཚུ་གིས་ཁས་བླངས་འབད་མི་གི་དཀའ་ངལ་ཚུ་སེལ་ནི་ནང་ག་དེ་སྦེ་ཆ་རོགས་འབད་ཚུགསཔ་ག་ད་ལྟོ་སླབ་མི་ཤེས་ནི་ཨིན་མས། དེ་ལས་རྩེད་རིགས་ཀྱི་ཐད་ལུ་ལྷོདཔ་ད་ད་རེས་ཀྱི་དུས་ཚོད་དང་བསྟུནམ་ད་རྩེད་རིགས་འདི་ཚེ་གཡོག་ཅིག་སྦེ་གདམ་ཁ་རྐྱབ་མ་ཚུགས་པའི་གནས་སྟངས་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ལུ་སོ་ནམ་ཞིང་ལམ་རྙིང་ཤོས་ཅིག་ཨིན་མི་རང་ཤི་ཁ་གི་སོ་ནམ་ཞིང་ལམ་འདི་ནཱ་ཐེ་ར་ཉམས་བཅོས་འབད་རན་ཏེ་ཡོདཔ་ཨིན་མས། ཏེ་རང་ཤི་ཁ་གསར་དང་སྤྱི་འོག་གི་མི་སེར་ཚུ་གིས་འབད་བ་ཅིན་ཀི་ལོ་མི་ཊར་13འབད་མི་སོ་ནམ་ཞིང་ལམ་འདི་ག་དེ་མགྱོགས་མགྱོགས་ཅིག་སྦེ་རྩི་ནག་བཏང་དགོཔ་ཨིན་མས། རང་ཤི་མཁར་གྱི་སོ་ནམ་ཞིང་ལམ་འདི་ལུ་ཀི་ལོ་མི་ཊར་8འདི་ཧེ་མ་སྤྱི་ལོ་1960གྲངས་ལུ་དོན་དག་ལས་འགུལ་གྱིས་བསལ་ཡོདཔ་ཨིན་མས། དེ་ལས་ལོ་10དེ་ཅིག་གི་ཧེ་མ་སྒེར་གྱི་མི་ངོམ་ཅིག་གིས་ཀི་ལོ་མི་ཊར་5ཐེབས་བསལ་ཞིནམ་ལས་རང་ཤི་མཁར་དགོན་པ་ཚུན་ཚོད་བསྐྱལ་ནུག། ཏེ་སོ་ནམ་ཞིང་ལམ་འདི་བདའ་སྟེ་ས་རུད་རྡོ་རུད་ཞིབ་སྟེ་ཡོད་རུང་ཆརཔ་རྐྱབ་མི་འདི་གིས་ལམ་འདི་མེདཔ་བཏང་དཔ་ཨིན་མས། ལམ་འདི་ང་ལོ་12སྦེ་སྡོད་པའི་སྒང་ལས་བསལ་བསལཝ་ཨིན། ལམ་དང་ས་རུད་རྡོ་རུད་ཞིབ་མི་འདི་གིས་ང་བཅས་ལུ་ཕན་ཐོགས་ཅི། ཨིན་རུང་རྩི་ནག་བཏང་ཚུགས་པ་ཅིན་ཧེང་སྐལ་ར་ཕན་ཐོགས་ནི་མས། ཏེ་ལོག་ཅི་ར་ས་རུད་རྡོ་རུད་ཞིབ་ནི་འདི་ཟད་འགྲོ་ཅི་བས། ལམ་འདི་ཆརཔ་གིས་མེདཔ་བཏང་དཔ་ལས་གནས་སྟངས་སྐྱོ་དྲགས་སྦེ་ཡོད། ཡུར་བ་ཚུ་ང་བཅས་ཀྱིས་བསལ་དོ་ཡོད་རུང་ཞིང་ལཱ་ཡང་འབད་དགོཔ་ལས་ཨ་རྟག་ར་བསལ་མི་ཚུགས་པས། ས་རུད་རྡོ་རུད་ཞིབ་སྟེ་འབད་རུང་མགྱོགས་པ་ར་འབོག་འགྱོཝ་ལས་ནང་དོན་ཏོག་ཏོ་ཅིག་མིན་འདུག། ལམ་འདི་ང་ར་མ་སྐྱེཝ་ལས་བསལ་ད་ནུག། ཏེ་ད་རིས་རྩི་ནག་བཏང་བྱིན་པ་ཅིན་སེམས་དགའ་ནི་མས། བསམ་མཁར་རྒཔོ་གིས་བཤད་མི་ནང་ལམ་འདི་རྩི་ནག་བཏང་དགོཔ་བདེན་ཏེ་ཨིན་རུང་ད་རིས་རྒེད་འོག་བདག་སྐྱོང་ལུ་མ་དངུལ་མེད་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ལམ་འདི་རྩི་ནག་བཏང་ནིའི་སྐོར་ལས་ལོ་ལྔ་འཆར་གཞི་13པའི་ནང་ལུ་ཡང་མ་ཚུད་པས་ཟེར་ཨིན་མས། ཨིན་རུང་རྒེད་འོག་ཡིག་ཚང་གིས་ཤུལ་མའི་གཞུང་ལུ་གྲོས་འཆར་ཕུལ་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་མས། སོ་ནམ་ཞིང་ལམ་འདི་གིས་བསམ་མཁར་རྒེད་འོག་གི་རང་ཤི་མཁར་གསར་དང་དང་ལྕགས་ཟམ་པམ་སྤྱི་འོག་ཚུ་གི་ཁྱིམ་གུང་པ་100ལྷགཔ་ཅིག་ལུ་ཕན་ཐོགསཔ་ཨིན་མས། ད་རུང་ལམ་འདི་རང་ཤི་མཁར་དགོན་པ་མཇལ་བར་འོང་མི་ཚུ་གིས་ཡང་ལག་ལེན་འཐབཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དེ་བཟུམ་སྦེ་སྤུ་ན་ཁ་ལུ་ཡང་རྟ་ལོག་རྒེད་འོག་ལྟེ་བའི་གི་ལམ་འདི་ནཱ་ཐེ་ར་ཉམས་བཅོས་འབད་རན་ཏེ་ཡོདཔ་མ་ཚད་ལམ་འདི་རྒྱ་ཆུང་སུ་འབདཝ་ལས་རྒྱ་སྐྱེད་ཡང་བཏང་དགོཔ་ཡོདཔ་ཨིན་མས། ཏེ་རྟ་ལོག་རྒཔོ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་དྲགས་ཐལ་ཏེ་སྦེ་ད་རེས་འབདཝ་ད་ལོ་དྲུག་དེ་ཅིག་ལང་དོ་ཟེར་བཤད་ཅི། དེ་བཟུམ་སྦེ་ས་གནས་ཀྱི་མི་དང་རྒྱུན་འགྲུལ་འཐབ་མི་ཚུ་གིས་འབད་རུང་ལམ་འདི་ལེགས་ཤོམ་མེད་མི་ལུ་བརྟེན་ཏེ་སྦེ་ཕར་ཚུར་རྒྱུན་འགྲུལ་འཐབ་པའི་གི་སྐབས་ལཱ་ཁག་བཏངམ་མས་ཟེར་བཤད་ཅི། མི་ཚུ་གིས་སླབ་མི་ནང་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་སྣུམ་འཁོར་གཅིག་ལས་བརྒལ་རྒྱུན་འགྲུལ་འཐབ་མ་ཚུགས་པའི་ཁར་སྣུམ་འཁོར་སྦོམ་ཚུ་འགྲོ་འགྲུལ་འབད་བའི་སྐབས་མི་འགྱོ་སའི་ལམ་ཡང་མེད་པར་ལཱ་ཁག་བཏངམ་མས་ཟེར་ཨིན་མས། གནས་སྐོར་ནང་ལུ་འོང་འབད་བའི་སྐབས་ལུ་ད་ལམ་ཡང་ཆུངམ་མས་པ་ལགས། ནཱ་རྟ་ལོག་གི་ལམ་འདི་དང་ནཱ་རྟ་ལོག་གི་བཤད་གྲྭ་འདི་ཨ་ཙི་རྩ་ཆེ་ཤོས་ཅིག་སྦེ་དེ་གུ་ལུ་ང་བཅས་ནཱ་ལྷ་ཁང་མཇལ་བར་རེ་འོང་འབདཝ་ད་ལུ་ལམ་ཡང་ཆུང་སུ་ཅིག་སྦེ་དེ་གུ་ལུ་ལམ་ག་ར་ད་མེདཔ་ཐལ་ནུག་པ་ལགས། ལམ་འདི་ཚུ་མེདཔ་ཐལ། ད་ག་རི་སྦོམ་མེད་པ་འདྲ་སྦེ་ལགས། ག་རི་སྦོམ་རེ་འོང་འབད་བ་ཅིན་འདི་ད་ང་བཅས་ཨ་ནི་བཟུམ་གུ་ལུ་སའིཌ་བྱིན་ས་མིན་འདུག་པ་ལགས། ནཱ་རྟ་ལོག་བཤད་གྲྭ་དང་རྟ་ལོག་གཡུས་ཀྱི་ལམ་འདི་ལགས་རྒྱ་ཆུང་དྲགས་སྦེ་ལགས། ཏེ་དེ་ལས་དེ་ཁར་ལུ་མི་རྒྱུན་འགྲུལ་འཐབ་མི་དང་དེ་ལས་ཡར་དང་མར་འགྱོཝ་ད་ལུ་མགྱོནམ་བྱོན་མི་ལེ་ཤ་ཡོད་ལགས། ཏེ་དེ་ནང་དེ་ནི་ལས་ང་བཅས་རའི་གི་མི་འདི་ཚུ་དང་གཞན་མི་ཚུ་གིས་ཡར་དང་མར་རྒྱུན་འགྲུལ་འཐབ་ད་ལུ་ལམ་རྒྱ་ཆུང་དྲགས་འབད་ནི་དེ་གིས་ལགས། ཏེ་ག་རི་གཅིག་དེ་ཅིག་ལས་བརྒལ་མི་ཐལ་ཟེར་ཞུ་དོ་ལགས། ཏེ་དེ་ལས་ལམ་ཚུ་ཡང་ཧ་ཁ་ཧོ་ཁ་ཐོན་སྦེ་གནམ་མེད་ས་མེད་སྟབས་མི་བདེ་ཟེར་ཞུ་དོ་ལགས། ལམ་གྱི་གནས་སྟངས་འདི་ལེགས་ཤོམ་མིན་འདུག་ལགས། ཧེ་མ་ཚར་གཅིག་འོངམ་ད་འདི་ལེགས་ཤོམ་སྦེ་མཐོང་ཡི་ལགས། ད་ད་རེས་ནངས་པ་འོང་སྦེ་བལྟཝ་ད་ལུ་འདི་ལམ་རྒྱ་གནམ་མེད་ས་མེད་ཆུང་ཀུ་ཨིན་མི་ཁར་ལུ་དེ་ལས་ཨ་ནི་ག་ར་ལམ་གྱི་སྦུག་ན་ལས་ཧོ་ཀ་འདི་ཚུ་འཐོན་མི་འདུག་ལགས། ད་ཨ་ནི་ག་རི་གནམ་མེད་ས་མེད་ཌའིབ་འབད་མི་ཚུགས་པས་ལགས། ཨ་ནི་ལམ་ད་འདི་ལམ་གནམ་མེད་ས་མེད་ཆུང་ཀུ་སྦེ་ར་འདུག་ཟེར། རྟ་ལོག་རྒཔོ་གིས་བཀོད་མི་ནང་རྒེད་འོག་བདག་སྐྱོང་ལུ་ལམ་གྱི་གནས་སྟངས་སྐྱོ་དྲགས་ཡོད་པའི་སྐོར་ལས་ཉོག་བཤད་ལེ་ཤ་ཅིག་ར་ལྷོད་དེ་ཡོདཔ་ཨིན་མས། ད་རུང་ཁོ་གིས་སླབ་མི་ནང་རྟ་ལོག་ལུ་རྒྱུན་ཅན་གྱི་ལྷ་ཁང་ལེ་ཤ་ཅིག་ར་ཡོདཔ་ལས་མི་ལེ་ཤ་ཅིག་ར་ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་ཡོད་ཟེར་བཤད་ཅི། ཧེ་མ་རྒེད་འོག་ལྟེ་བ་གི་ལམ་འདི་ཚུ་ག་ར་རྩི་ནག་བཏང་བཏང་སྟེ་འབད་བའི་སྐབས་སུ་ལུ་ང་བཅས་ནཱ་རྟ་ལོག་རྒེད་འོག་གི་ལམ་འདི་རྩི་ནག་མ་བཏང་མས་ལགས། ཧེ་མ་ལས་ར་བཏང་སྟེ་འདུག་ཅི་འདི་བཏང་དགོཔ་མིན་ནུག་ཟེར། དེ་དེ་སྦེ་ཅི་དེ་སྦེ་ལུས་སོ་ནུག་ཟེར་བ་ཅིན་འདི་ཏེ་དེ་ལས་ད་ཉམས་བཅོས་ཤོར་ཏེ་ཡོད་མི་འདི་ཚུ་ཡང་ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་ཏེ་ད་ག་དེ་ཅིག་ཏེ་དེ་ཉམས་བཅོས་འབད་དགོ་པའི་གི་ཞུ་བ་འདི་ཚུ་ཏེ་ང་བཅས་ག་ཏེ་ལུ་ཕུལ་ཏེ་ར་འབད་ས་ཅི་རུང་ར་ད་ལྟོ་ངོས་ལེན་འདི་ག་ཅི་ཡང་མ་ཐོབ། ད་རུང་རྒཔོ་གིས་བཤད་མི་ནང་རྒེད་འོག་ཡིག་ཚང་ལུ་ཉམས་གསོ་གི་ལས་འགུལ་དང་ཆོས་ཕྱོགས་ཀྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ལས་ལམ་འདི་མགྱོགས་སུ་ཅིག་སྦེ་ར་ཉམས་བཅོས་འབད་དགོཔ་ཡོདཔ་ཨིན་མས། དེ་དང་གཅིག་ཁར་ལོ་པའི་ས་ལུ་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་བཟོ་རིག་གཙོ་འཛིན་འགོ་དཔོན་གྱིས་བཀོད་མི་ནང་རྟ་ལོག་རྒེད་འོག་ལྟེ་བའི་ལམ་ལོག་རྩི་ནག་བཏང་ནི་གི་ཐད་ཁར་མ་དངུལ་ཐོབ་དང་མ་ཐོབ་ལུ་རག་ལས་འོང་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་རྩི་ནག་བཏང་ནི་གི་དོན་ལས་ལོ་ལྟར་གྱི་མ་དངུལ་གྲོས་འཆར་བཀོད་མི་དེ་དུས་ཅི་ཆ་འཇོག་མ་འབད་བར་ཡོདཔ་ཨིན་མས། ཏེ་རྟ་ལོག་རྒེད་འོག་གི་སྤྱི་འོག་ལྔ་ནང་ཁྱིམ་གུང་པ་400་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཚལ་ལུ་གི་ལཱ་འབད་མི་ཚུ་ལུ་སི་ཊྲཱས་གི་རི་ནིང་ཟེར་མི་ནད་གཞི་གིས་མ་དོ་བར་ཚལ་ལུ་འདི་ཚུ་མ་ཁུབ་ལས་ར་བུད་འགྱོ་མི་གི་གདོང་ལེན་ཚུ་ཡང་བྱུང་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྩི་རང་རྫོང་ཁག་ནང་ལུ་ཚལ་ལུ་གི་ལཱ་འབད་མི་ཚུ་གིས་སླབ་མི་ནང་ལོ་ཨ་རྟག་ར་ཚལ་ལུ་བརྒྱ་ཆ་30་དང་40་དེ་ཅིག་མ་ཁུབ་ལས་ར་བུད་འགྱོ་དོ་ཡོདཔ་ལས་ཁོང་གི་འོང་འབབ་ལུ་ཐོ་ཕོགཔ་མས་ཟེར་བཤད་ཅི། རྫོང་ཁག་འདི་ནང་ལུ་ཚལ་ལུ་གི་ལཱ་འབད་མི་མི་སེར་སོ་ནམ་པ་ཚུ་གིས་གསུང་མི་ནང་ལོ་བཞི་དང་ལྔ་གི་ཧེ་མ་འབད་བ་ཅིན་ལོ་རེ་ཚལ་ལུ་མར་ས་ཁར་བུད་དེ་གིས་སྦེ་ཁོང་གི་འོང་འབབ་ལུ་ཐོ་ཕོག་སྟེ་འབད་རུང་ཡང་ལོ་རེ་འདི་མར་ས་ཁར་མ་བུད་པར་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པའི་གི་ཏེ་ལོ་རྒྱུས་ཚུ་བཤད་ནི་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ལོ་བཞི་ལྔ་དེ་ཅིག་ཧེ་མ་ལས་ལོ་རེ་ཆད་ར་མེད་པར་ཚལ་ལུ་འདི་མར་ས་ཁར་བུད་དེ་གིས་སྦེ་ཁོང་གི་འོང་འབབ་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་དེ་སྦེ་བཤད་ནི་འདུག་ཟེར་ཞུ་ནི། དུས་ཅི་རྩི་རང་ལུ་ཚལ་ལུ་གི་ལོ་ལེགས་མི་དང་བསྟུན་རྡོག་མ་ཚུ་ཤིང་གི་ཡན་ལག་བཅག་ས་ས་སྦེ་བཏགས་ཏེ་ཡོདཔ་ཨིན་མས། ཨིན་རུང་རྡོག་མ་ལེ་ཤ་ཅིག་མ་ཁུབ་ལས་ར་བུད་འགྱོ་དོ་ཡོདཔ་ལས་མི་ཚུ་སེམས་དང་མ་ལྡན་པར་འདུག། མ་གཞི་ཚལ་ལུ་བཙོང་ཚར་མི་ཚུ་ལུ་སྟབས་མ་བདེཝ་མེད་རུང་ད་རེས་ཐོན་སྐྱེད་བཙོང་མ་ཚར་མི་ཚུ་ལུ་དཀའ་ངལ་ཐོན་ཏེ་འདུག། ཏེ་དུས་ཅི་ཚལ་ལུ་ཨ་ཙི་ཅིག་རྡོག་མ་ལེགས་ཤོམ་ཡོད་ས་གིས་ཏེ་བརྒྱ་ཆ་30་40་དེ་ཅིག་ཏེ་བུད་འབད་ནི་དེ་གིས་ཏེ་ད་རྒྱུ་འདི་ཏེ་ཨ་ཙི་ཅིག་སྦོམ་སྦེ་ར་ཕོགཔ་མས་ལགས། ཚལ་ལུ་བ་གན་ཨེ་ཀར་8་ཡོདཔ་ད་ལུ་ཏེ་ད་འབུམ་བརྒྱད་དགུ་དེ་ཅིག་ཏེ་ཐོབ་ནི་ཡོད་ལགས། ཨ་རྟག་ར་འབད་བ་ཅིན། དེ་འབདཝ་ད་ཏེ་ཚལ་ལུ་ཨ་ཙི་མངམ་བུད་ནི་དེ་གིས་ཏེ་དུས་ཅི་འབད་བ་ཅིན་ཏེ་ད་འབུམ་བཞི་ལྔ་དེ་ཅིག་ལས་བརྒལ་མི་ཐོབ་འོང་ཟེར། त्यो झरेर पुरै गयो भने त अब ཚལ་ལུ་ཚུ་དེ་སྦེ་ར་བུད་དེ་སྡོད་པ་ཅིན་ཚོང་འབྲེལ་འཐབ་མི་ཚུ་གིས་ཏི་རུ་ཚུ་ཧེ་མ་ལས་སྤྲོད་དེ་ཚལ་ལུ་ཚུ་ཉོ་མི་འབག་ནི་མས། དེ་གིས་སྦེ་འབྲེལ་ཡོད་ལས་སྡེ་དང་དབང་འཛིན་ཚུ་གིས་ཐབས་ལམ་ཚུ་སྟོན་གནང་བ་ཅིན་བཀའ་དྲིན་ཆེ་ནི་མས། अलिकति सहायता पब्लिकमा चाहिएको छ। གནས་སྟངས་ལྟཝ་ད་འདི་ད་ཚལ་ལུ་འདི་ག་ར་བུད་འགྱོ་དོ་ཟེར་ཞུ་ནི་སྦེ་ཨིན། ཏེ་འབུཔ་གིས་ག་བཟུམ་འབུཔ་ཨིན་ན་ཨ་ནི་འབུཔ་གིས་བཟའ་སྦེ་དེ་ལས་ག་ར་ཕྱེད་ཀ་དེ་ཅིག་འདི་ཏེ་བུད་འགྱོ་ནི་ཨིན་པས་ཟེར། འདི་ལུ་དབང་འདུས་ཕོ་བྲང་བ་འཇོ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བའི་ལས་རིམ་མདོ་ཆེན་གྱིས་སླབ་མི་ནང་ཚལ་ལུ་ཚུ་མ་ཁུབ་ལས་ར་ས་ཁར་བུད་འགྱོ་མི་འདི་ཡང་རྒྱུ་རྐྱེན་གསུམ་ཡོད་ཟེར་ཨིན་མས། ཏེ་ཁོ་གིས་འབད་བ་ཅིན་ད་རེས་དུས་ཚོད་ཨ་ནེམ་ཅིག་ཁར་ཚལ་ལུ་ཚུ་བུད་འགྱོ་མི་འདི་ཡང་Chinese fruit fly ཟེར་མི་ནད་འབུཔ་ལས་བརྟེན་ཏེ་ཨིན་མས་ཟེར་བཤད་ཅི། ཚལ་ལུ་འབད་བ་ཅིན་ག་དེམ་ཅིག་འགྱོ་འོང་ཟེར་བ་ཅིན་ཚལ་ལུ་འདི་མར་བཱལ་ང་བཅས་ཀྱི་མར་བཱལ་བཟུམ་ཅིག་སྦེ་འགྱོཝ་ད་ལུ་ཁོང་གིས་སྒོང་རྡོག་འདི་ནང་ན་བུད་བཞག་སྦེ་དེ་ལས་ཁ་ལས་འདི་ཐིའུ་རྐྱབ་བཞག་འོང་ལགས། ཏེ་ཨ་ནི་སྦེ་སྦེ་སྦེ་ཨིན་ཟླ་དྲུག་པ་ལས་བདུན་པ་བརྒྱད་པ་དགུ་པ་ཟེརཝ་ད་འདི་ནང་ན་གི་ང་བཅས་ཀྱི་སྲིན་འབུཔ་འབུཔ་འདི་སྦོམ་འགྱོ་ཡི་འགྱོ་ཡི་འབདཝ་ད་ཚལ་ལུ་འདི་འདྲེ་གེ་བཏང་སྦེ་སེརཔོ་སྦེ་འགྱོ་འོང་ལགས། ཏེ་ནཱ་ཐད་ར་ཏེ་ནང་ན་འབུཔ་འདི་ཚུ་སྦོམ་འགྱོ་བའི་སྒང་ལས་དེ་ལས་མར་ས་ཁར་བུད་ཡི་ཟེར་ཞུ་ནི། ད་རུང་ཁོ་གིས་བཀོད་མི་ནང་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་འཇམ་ཤོས་འདི་ར་ས་ཁར་བུད་མི་ཚལ་ལུ་ཚུ་ས་དོང་ནང་བཙུགས་བཞག་ནི་འདི་ཨིན་ཟེར་བཤད་ཅི། དེ་བཟུམ་སྦེ་ཁོ་གིས་སླབ་མི་ནང་འབུཔ་ཚུ་སེལ་ནིའི་དོན་ལས་ཚལ་ལུའི་ལྡུམ་ར་ཚུ་བརྐོ་དགོཔ་མ་ཚད་སོ་ནམ་དང་སྒོ་ནོར་ལྷན་ཁག་གིས་ཡང་ཐབས་ལམ་ཚུ་སྟོན་ཏེ་ཡོདཔ་ཨིན་མས། རོགས་ཚལ་ལུ་གི་ལྡུམ་ར་ཡོད་མི་ལཱ་ལེགས་ཤོམ་འབད་མི་འདི་ཚུ་གིས་ཏེ་ས་གི་དོང་ཡང་ད་ལྟོ་ཡང་མཐོང་ཚུགས། ལ་ལུ་ཅིག་གིས་འབད་ཡང་འབད་ཡི། དེ་འབདཝ་ད་འདི་ནང་སྟབས་མ་བདེཝ་འདི་ག་ཅི་སྨོ་ཡོད་སྨོ་ཟེར་བ་ཅིན་ཨ་ནི་སྦྱངམ་འདི་གིས་ཨ་ནི་འདི་ཚུ་ཏེ་གཅིག་ཁར་མི་སྡོད་པས་པ། ཨི་གོ་འདི་ཚུ་ནང་བལྟ་འབད་བ་ཅིན་ཏེ་ཚལ་ལུ་གི་ལྡུམ་ར་འདི་ཚུ་བལྟ་འབད་བ་ཅིན་ཏེ་སོ་སོ་ག་མི་ག་ར་བརྗེ་བརྗེ་ས་ར་འོང་མས་པ། ཨ་ནི་འབདཝ་ད་ལ་ལུ་ཅིག་གིས་འདི་བདག་འཛིན་ལཱ་འདི་འབད་ལ་ལུ་མ་འབད་བའི་སྒང་ལས་ད་ག་ཅི་འབད་ནི། ཏེ་ང་གིས་འདི་ག་དེ་སྦེ་འབད་ར་འབད་ར་ཁྱིམ་ཚང་དང་རེ་གིས་མི་འབད། དེ་དང་གཅིག་ཁར་རྫོང་ཁག་འདི་ནང་ཚལ་ལུ་གི་ལཱ་འབད་མི་དག་པ་ཅིག་གིས་ཚལ་ལུ་ས་ཁར་བུད་མི་ཚུ་ས་དོང་ནང་བཙུགས་ཡོད་རུང་ཁོང་གིས་སླབ་མི་ནང་དཀའ་ངལ་འདི་ལེགས་ཤོམ་སྦེ་སེལ་མ་ཚུགས་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་སོ་ནམ་ལྷན་ཁག་གིས་སྟོན་ཏེ་ཡོད་མི་ཐབས་ལམ་ཚུ་ཡང་ལེགས་ཤོམ་སྦེ་ལག་ལེན་འཐབ་མི་ཚུགས་པས་ཟེར་ཨིན་པས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་ལུ་རྒེད་འོག་དྲུག་གི་མི་སེར་ཚུ་གིས་ད་ལས་ཕར་སྣུམ་འཁོར་ནང་ལུ་ས་སྣུམ་བླུག་ནི་གི་དོན་ལས་ས་ཐག་རིང་ས་ལུ་འགྱོ་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་འབྲུག་ས་སྣུམ་ལས་འཛིན་གྱིས་ཁམས་དྭངས་རྒེད་འོག་རྡོ་གསུམ་ལུ་ས་སྣུམ་བླུག་ས་གི་ས་གོ་ཅིག་ཡོད་མི་ནང་ལས་མགྱོགས་པ་ར་ཞབས་ཏོག་ཚུ་བྱིན་ནི་འགོ་བཙུགས་ནི་ཨིན་མས། རྡོ་གསུམ་འདི་རྒེད་འོག་ལེ་ཤ་ཅིག་ནང་འགྱོ་སའི་ས་གོ་ཁར་ཆགས་ཏེ་ཡོདཔ་མ་ཚད་སྟོད་མཚོ་དང་འཇམ་མཁར་ཡར་ལང་དང་ཁམས་དྭངས་དེ་ལས་སྟོང་མ་ལྗང་ས་དང་རམ་སྦྱར་རྒེད་འོག་ཚུ་གི་དོན་ལས་ཚོང་འབྲེལ་འཐབ་སའི་ལྟེ་བ་ཅིག་ཨིན་མས། ཏེ་རྒེད་འོག་དེ་ཁར་གྱི་མི་ཚུ་གིས་སྣུམ་འཁོར་ནང་ས་སྣུམ་བླུག་ནིའི་དོན་ལས་ཀི་ལོ་མི་ཊར་23་དེ་ཅིག་གི་ས་ཁར་བཀྲ་ཤིས་སྒང་དང་ཡང་ཅིན་ཀི་ལོ་མི་ཊར་30་གི་ས་ཁར་བཀྲ་ཤིས་གཡང་རྩེ་ལུ་འགྱོ་དགོ་དོ་ཡོདཔ་ཨིན་མས། རྡོག་གསུམ་ལུ་ས་སྣུམ་བླུགས་སའི་མཐུན་རྐྱེན་རྐྱབ་ནི་འདི་ལོ་དག་པ་ཅིག་གི་ཧེ་མ་ལས་འགོ་བཙུགས་མི་དང་བསྟུན་ས་གནས་ཀྱི་མི་སེར་ཚུ་མཐུན་རྐྱེན་འདི་མགྱོགས་པ་ར་ལག་ལེན་འཐབ་ནི་ནང་སང་ལང་སྟེ་ར་ཡོདཔ་ཨིན་པས། མ་གཞི་མཐུན་རྐྱེན་འདི་རྐྱབ་ཚར་ཏེ་ཡོདཔ་ལས་ད་རེས་གཡོག་བཀོལ་ནི་འགོ་མ་བཙུགས་པར་འདུག། ས་སྣུམ་བླུགས་པར་འགྱོ་བའི་སྐབས་ས་སྣུམ་ལི་ཊར་15་དེ་ཅིག་རྫོགསཔ་མས། ནཱ་ལུ་ལཱ་ཚུ་དེ་ཅིག་ར་མེད་པའི་ཁར་ས་སྣུམ་བླུགས་པར་ཐག་རིང་སར་འགྱོ་དགོཔ་ཐོན་པའི་སྒང་ལས་འགྲོ་སོང་སྦོམ་སྦེ་ར་གནསཔ་མས། ཞབས་ཏོག་ཚུ་མགྱོགས་པ་ར་འགོ་བཙུགས་པ་ཅིན་རྒེད་འོག་དྲུག་གི་མི་སེར་ཚུ་ལུ་ཕན་ཐོགས་ནི་མས། ཏེ་མཐུན་རྐྱེན་འདི་གཡོག་བཀོལ་བའི་སྒང་ལས་ས་སྣུམ་ལས་འཛིན་དང་མི་སེར་གཉིས་ཆ་ར་ལུ་ཁེ་ཕན་བྱུང་། དེ་དང་གཅིག་ཁར་ས་སྣུམ་ལས་འཛིན་གྱི་མཐུན་རྐྱེན་འདི་ཤུལ་མའི་ཟླཝ་ནང་ལས་ལག་ལེན་འཐབ་ནི་སྦེ་འདུག། ད་རེས་ས་སྣུམ་བླུགས་སའི་ས་གོ་ནང་ཌི་ཟེལ་ལི་ཊར་8000་དང་པེ་ཊོལ་ལི་ཊར་4000་ཡོདཔ་མ་ཚད་མེ་རླུང་འཇའ་རྫི་ཚུ་ཡང་མགྱོགས་པ་ར་ལྷོད་ནི་ཨིན་པས། ཅིག་རྫོང་ཁག་གི་མངའ་འོག་ལུ་ཡོད་པའི་རྒེད་འོག་དྲུག་གི་མི་སེར་ཆ་ཁྱབ་ལུ་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཆོས་རྒྱལ་དེ་ཧཱ་འདམ་ཐང་ལུ་ཡོད་པའི་གི་བསྟན་སྲུང་དམག་སྡེ་ལྟེ་བའི་གི་སྲུང་འཁོརཔ་སྦེ་ལེགས་དར་གནང་ཡི། སྲིད་དོན་ཚོགས་པ་ཚུ་གིས་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ནི་དང་རྩེད་རིགས་ཀྱི་མཐུན་རྐྱེན་ཚུ་རྒྱ་སྐྱེད་འབད་ནི་གི་ཁས་བླངས་འབདཝ་ཨིན་མས། རྒྱལ་ཁབ་ནང་ལུ་ཚལ་ལུ་ཚུ་མ་ཁུགཔ་ལས་ར་བུད་འགྱོ་མི་གི་ནད་གཞི་ལས་བརྟེན་ཏེ་ཚལ་ལུ་གི་ལཱ་འབད་མི་ཚུ་ལུ་ཐོ་ཕོག་སྟེ་སྦེ་འདུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་པའི་ཁར་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་10པའི་གི་ཚེས་13་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི། ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དེ་ལས་རྩེ་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི། སྡོད་གནས་སྤོ་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཚོང་ལཱ་གསརཔ་འགོ་བཙུགས་ནི། ས་ཐག་རིང་ས་ལུ་ལམ་འགྲུལ་འབད་ནི། དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་པའི་ན་གཞོན་ཚུ་མ་འོངས་པའི་མི་སེར་ཨིནམ་ལས་ཁག་ཆེ་ཤོས་ཅིག་ཨིན། ཁོང་ལུ་གདོང་ལེན་དགོ་རྙོག་དྲ་སྦེ་བྱུང་སྟེ་ཡོདཔ་ལས་སྣ་མང་གནད་དོན་གྱི་ཐད་ཁར་གཅིག་མཐུན་གྱི་དྲན་གཏད་དང་དང་ལེན་འབད་དགོཔ་ཐོན་ཏེ་ཡོདཔ་མ་ཚད་རྒན་ཤོས་ཀྱི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་སྦེ་ཉེན་ཁ་ཡོད་པའི་སྡེ་ཚན་ཚུ་གི་བདེ་སྐྱིད་ཀྱི་གཙོ་རིམ་བཟོ་དགོཔ་འདི་ག་ནི་བ་ཁག་ཆེཝ་ལས་བརྟེན་བྷུ་ཊཱན་རྟེན་འབྲེལ་ཚོགས་པ་གིས་ན་གཞོན་དང་འབྲེལ་བའི་གནད་དོན་ཚུ་ལུ་གློ་བུར་གྱི་དྲན་གཏད་བྱིན་ནིའི་དོན་ལུ་བློན་ཆེན་ཡིག་ཚང་གི་འོག་ལུ་ན་གཞོན་འབྲེལ་གཏོགས་ཀྱི་མགྲོན་གནས་གཞི་བཙུགས་འབད་ནི་ཨིན། སློབ་གཉེར་གྲོགས་རམ་དང་མིང་གཏམ་ཅན་གྱི་གཙུག་སྡེ་ཚུ་དང་འབྲེལ་བ་བཟོ་སྟེ་རྩེད་རིགས་དང་སྒྱུ་རྩལ། གསར་གཏོད་ཚོང་ལས། དེ་ལས་ཨང་གནས་ཅན་གྱི་དཔལ་འབྱོར་ཚུ་གོང་འཕེལ་གཏང་ནི་ནང་རྒྱབ་སྐྱོར་འབད་ནི་ཨིན། སྨྱོ་རྫས་ལོག་སྤྱོད་དང་འབྲེལ་བའི་ཁྲིམས་ཚུ་བསྐྱར་ཞིབ་འབད་ནི་དང་མི་ཚེ་ཉམས་གསོ་ལྟེ་བ་སྒྲིང་སྒྲི་བཟོ་ནི་ཨིན། ཞི་ལྷོད་དུས་ཡུན་གྱི་དགོས་མཁོ་མེདཔ་བཟོ་ཞིནམ་ལས་དོན་སྨིན་ཅན་གྱི་སླར་འཛུགས་ཀྱི་ལས་རིམ་ཚུ་གཞི་བཙུགས་འབད་ནི་ཚུ་བརྩིས་ཏེ་ན་གཞོན་སྨྱོ་རྫས་ལུ་ལང་ཤོར་ཐལ་མིའི་དཀའ་ངལ་སེལ་ནི་གི་ཐབས་ཇུས་བརྩམ་ནི་ཨིན། སྐྱེས་ལོ་65་ཡན་ཆད་འབད་མི་རྒས་ཕོགས་མ་ཐོབ་མི་རྒན་རྒས་ཚུ་ལུ་ཕ་མའི་དྲིན་ལན་ཟུར་ཕོགས་དང་དབང་པོ་སྐྱོན་ཅན་གྱི་མི་སེར་ཚུ་ལུ་བྱམས་སྐྱོང་ཟུར་ཕོགས་ཟེར་མི་ཡོངས་ཁྱབ་གཞི་རྟེན་འོང་འབབ་གཞི་བཙུགས་འབད་ནི་ཨིན། ལོ་ལྟར་བཞིན་དུ་གོང་ཚད་ཡར་འཕར་གྱི་ཚད་གཞི་དང་གཞི་རྟེན་འཚོ་བའི་རིན་གོང་དང་འཁྲིལ་ཏེ་ཟུར་ཕོགས་ཀྱི་འཆར་གཞི་ཚུ་བསྐྱར་གསོ་འབད་ནི་དང་། སྒེར་སྡེའི་ལས་བྱེདཔ་ཚུ་གི་དོན་ལུ་ཕུགས་བརྟན་མ་དངུལ་གྱི་ལས་འཆར་བཙུགས་ནི་ལུ་ལྷན་ཐབས་འབད་ནི་འདི་བྷུ་ཊཱན་རྟེན་འབྲེལ་ཚོགས་པའི་ཁས་བླངས་ཨིན། སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་བཅགས། ཞབས་དྲུང་ངག་དབང་རྣམ་རྒྱལ་གྱི་གདན་ས་བཅགས། དེ་བ་ཡང་ལྷག་པའི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་འདི་ཚུ་གི་མངའ་འོག་ལུ་འབངས་བདེ་སྐྱིད་ཉི་མ་ཤར་ཏེ་གི་འབད་ཞིན་ན་ཏེ་ང་བཅས་ར་གི་དམངས་གཙོ་རིང་ལུགས་འདི་འགོ་བཙུགས་པ་ལས་བརྟེན་ཏེ་གི་འབད་ཞིན་ན་ཏེ་ད་རིས་ང་བཅས་ད་ང་བཅས་ཀྱི་སྤྱི་ཚོགས་བཞི་པ་གི་བཙག་འཐུ་འདི་ནང་ལུ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་དམངས་ཀྱི་གླང་མོ་སྒོ་གི་མཐོངམ་ཆགས། ད་དེ་དང་པ་ར་ང་བཅས་ར་གི་མི་སེར་མཐུན་སྒྲིལ་གྱི་ཐོག་ལས་ཆ་ཁྱབ་ཀྱིས་ཏེ་བསམ་འཆར་བསྡུ་མི་གི་རིག་པ་བསྡུ་མི་གི་ཁས་བླངས་གསལ་བསྒྲགས་འདི་གཞན་དང་མ་འདྲཝ་ཅིག་ཏེ་སན་ནོ་མིགསི་ཟེར་མི་འདི་ང་བཅས་ནཱ་འབྲུག་མི་ཡོངས་ལུ་ཕུལ་དོ་ཟེར་ཞུ་ནི། སན་ནོ་མིགསི་ཟེར་མི་འདི་ཉི་ཟེར་དཔལ་འབྱོར་ཟེར་མི་འདི་ལུ་ཞུ་ཡི། ཏེ་Buddhist capitalism with the spirit of gross national happiness ཟེར། ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ལྟ་བ་དང་ལྟ་སྟངས་འདི་གིས་འབད་ཞིན་ན་ང་བཅས་ར་གི་ནང་ལོགས་ཀྱི་མ་རྩ་དང་རྒྱུ་ནོར་གཞི་བཙུགས་ཀྱི་ཏེ་གཙོ་བོ་ར་གཞི་རྩ་དང་གཞི་རྐྱེན་ངོ་མ་ཅིག་སྦེ་ང་བཅས་ཕུལ་དོ་ཟེར་ཞུ་ནི། སྒེར་སྡེ་ཡར་རྒྱས་གཏང་ནིའི་དོན་དག་ལུ་དཔྱེ་འབད་བ་ཅིན་ང་བཅས་ར་གི་དཔལ་འབྱོར་གྱི་སྲིད་བྱུས་Economic Development Policy་2016་ནང་ལུ་སྒེར་སྡེ་ཡར་རྒྱས་གཏང་ནི་གི་ལས་རིམ་དང་གཙོ་རིམ་འདི་252་འདུག་ཟེར་ཞུ་ནི། དེ་འབདཝ་ད་ད་ལྟོ་ཅིག་ལག་ལེན་ལེགས་ཤོམ་སྦེ་འཐབ་མི་ཚུགས་པས། ག་ཅི་སྨོ་ཟེར་བ་ཅིན་འདི་ནང་འབྲེལ་བ་འཐབ་པའི་གི་ལྷན་ཁག་དང་ཏེ་ལས་སྡེ་འདི་ཚུ་ཁག་38་འདུག་ཟེར། སྲིད་བྱུས་ཀྱི་དཀའ་ངལ་སེལ་དགོ་པ་ཅིན་ག་ར་གཅིག་ཁར་འཛོམས་དགོཔ་འདུག་ཟེར། ད་ལྟོ་གཞུང་ནང་འབད་ས་ཅིག་རུང་ཏེ་གཞུང་ཕྱོགས་མཐུན་སྒྲིལ་མིན་འདུག་ཟེར། གཞུང་ཕྱོགས་མཐུན་སྒྲིལ་མིན་འདུག། འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ང་བཅས་ར་གིས་གནས་སྐབས་མ་འདྲཝ་ཅིག་སྒྲིག་སྟེ་གི་སྦེ་ད་འབདན་ལྷན་རྒྱས་སྡོད་ས་འདི་ཞབས་ཏོག་སྡོད་ས་སྦེ་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་སྦེ་ཕུལ་དོ་ཟེར་ཞུ་ནི། ཏེ་ང་བཅས་མཐུན་སྒྲིལ་ཚོགས་པའི་ཁ་ཐུག་ལས་ག་ར་ལགཔ་ཆ་གཅིག་གཅིག་གུ་བཤེད་དེ་གི་འབད་ཞིན་ན་ང་བཅས་ཕྱུག་འགྱོ་ནི་འདི་འགོ་བཙུགས་གེ་ཟེར་ཞུ་ནི། ཨ་ནི་ང་བཅས་ཕྱུག་འགྱོ་བའི་སྐབས་སུ་ལུ་འབད་བ་ཅིན་འབད་ཚུགས་མི་གིས་གདོང་ཁར་འགྱོ། འབད་མ་ཚུགས་མི་གིས་ཚུར་ང་བཅས་སྦུག་ལུ་བཙུགས་ཅི་བཙུགས་ཅི་ཏེ་གདོང་ཁར་བཙུགས་ཅི་བཙུགས་ཅི་ལགཔ་སྒྲིང་སྒྲི་སྦེ་བཤེད་ཡར་སོང་འགྱོ་ཅི་འབད་བ་ཅིན་རྐངམ་རྡོ་ཕུག་ག་ཏེ་གུ་བཀལ་ནི་ཨིན་ན། ཧོ་ཀ་ག་ཏེ་ཡོདཔ་ཨིན་ན། དེ་ལས་ནཱ་ལས་ཕར་གྱེས་ཐག་ག་ཏེ་བཅའ་འོང་ག། ཏེ་ཚུར་ཕར་ཁ་དམིགས་ཡུལ་འདི་ག་དེ་སྦེ་འགྲུབ་ཚུགས་ག། ཏེ་ག་ར་རབ་རུབ་བཏང་སྟེ་གི་སྦེ་ང་བཅས་ར་འབྲུག་མི་ཡོངས་ཀྱིས་རྒྱབ་སྐྱོར་གནང་འགྱོ་ཅི་འབད་བ་ཅིན་ཐད་རི་བ་རི་ང་བཅས་ཀྱིས་ཕྱུག་འགྱོ་སྟེ་གི་སྦེ་ཕར་ཁ་ལུ་འབངས་བདེ་སྐྱིད་ཉི་མ་ཤར་བའི་གི་རྒྱལ་ཁབ་འདི་ཏེ་དཔེ་ལྟ་ཚུགསཔ་སྦེ་ཡོད། ད་ནཱ་ལས་ཕར་ཏེ་འབད་ས་ཅིག་རུང་ར་སན་ནོ་མིགསི་གིས་སྦེ་འབད་ཞིན་ན་ཏེ་དོ་རུང་ང་བཅས་ར་དཔལ་འབྱོར་གྱི་ཉི་ཟེར་འདི་ཏེ་གནམ་མེད་ས་མེད་གསལ་ཏིང་ཏིང་སྦེ་ར་ཤར་བའི་གི་རེ་བ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ཤོག་མཉམ་རུབ་ཤོག། འབྲུག་ཡུལ་མཉམ་དུ་རུབ་ཤོག། ལགས་སོ་ལགས། ད་ནཱ་དར་དཀར་ནང་ལས་སྦེ་འབྲུག་མི་ཡོངས་ཀྱི་སྐུ་མདུན་ཚར་གཅིག་བཅར་དོ་ཟེར་ཞུ་ནི་སྦེ་ཨིན་ལགས། ད་ཚོགས་རྒྱན་གྱི་སྐབས་ཚོགས་རྒྱན་ཨ་ཙི་རེ་ཐེབས་ཐོབ་ཚུགས་པ་ཅིན་ཟེར་གྱི་རེ་བ་བསྐྱེད་དོ་ཡོདཔ་འོང་ནི་མས་ལགས། ལོ་རྒྱུས་འདྲཝ་མ་འདྲཝ་ལེ་ཤ་སླབ་དེས་ཟེར་ང་བཅས་ར་ག་ར་གིས་ཤེས་ལགས། ད་ག་ཅི་གི་སེམས་འཁྲུལ་སྣང་ལངམ་མས་ཟེར་བ་ཅིན་རྒྱལ་ཁབ་འདི་སྟོངམ་ཐོན་དེས་ཟེར། དཔལ་འབྱོར་གྱི་གནས་སྟངས་གནམ་མེད་ས་མེད་སྐྱོ་དྲགས་ཡར་སོ་ནུག་ཟེར། མ་དངུལ་གྱིས་སྦེ་མ་དངུལ་རྫོགས་ཏེ་གི་སྦེ་གཞུང་བུ་ལོན་གྱི་མགུ་སྤུ་ཆད་ནུག་ཟེར་གྱི་ལོ་རྒྱུས་གནམ་མེད་ས་མེད་ཐོན་དེས་ཟེར་ཞུ་ནི་སྦེ་ཨིན། འབྲུག་མི་ཡོངས་ལུ་ང་གིས་ལོ་རྒྱུས་ཅིག་ཞུ་གེ་ལགས། རྒྱལ་ཁབ་འདི་སྟོངམ་ངོ་མ་སྦེ་ཐོན་ནི་གི་ཉེན་ཁ་ཅིག་ང་བཅས་ཆ་ཁྱབ་ཀྱིས་འགོ་བཙུགས་མ་ལྷོད་ག་ཟེར། ཀོ་བིཌ་19་གི་ནད་ཡམས་འདི་གཡུས་ཁ་ལས་ཕར་ཤོར་སོང་པ་ཅིན་ང་བཅས་ར་གི་ཕམ་སྤུན་ཆ་གཟུགས་ལུ་ན་ཚ་རེ་ཡོད་མི་ཕམ་རྒན་རྒས་འདི་ཚུ་ག་ར་ཀོ་བིཌ་19་གི་ནད་ཡམས་འདི་གིས་ཕྱི་ཁྱབ་སྟེ་ཕྱག་བདའ་ཡར་སོང་འོང་ཟེར་ང་བཅས་ར་གིས་ལེགས་ཤོམ་སྦེ་ཤེས་མེན་ན་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ང་བཅས་ར་མི་སེར་དམངས་ཀྱི་ཁག་ཅིག་ཨིན་མས་ལགས། ཀོ་བིཌ་ཀྱི་གདོང་ལེན་འདི་མ་བཏུབ་བཏུབ་སྦེ་འབད་གྲུབ་འབྲས་འདི་འཛམ་གླིང་ནང་ལུ་དགའཝ་དྲག་སྦེ་ཐོན་ཚུགས་ནི་འདི་གིས་ཏེ་ང་བཅས་ཆ་ཁྱབ་ག་ར་ད་ལྟོ་བཟའ་ཟེར་གདོང་ཁར་རྐྱབ་སྡོད་ནི་ཡོད་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དཔལ་འབྱོར་གྱི་གནས་སྟངས་ལེགས་ཤོམ་མིན་ནུག་ཟེར་སླབ་མས། ཀོ་བིཌ་ཀྱི་སྒྲིག་གཞི་འདི་ག་དེ་སྦེ་ཡོདཔ་ཟེར་བ་ཅིན་འཛམ་གླིང་ནང་དམ་ཤོས་དམ་ཤོས་ཅིག་སྦེ་ཡོད་ལགས། འཛུལ་སྒོ་ག་ར་སྒོ་བསྡམས། འབྲུག་པའི་མི་སེར་ཚུ་ལོག་འོང་ནི་གི་སྤྲོ་བ་ཡོད་མི་འདི་ཚུ་ལུ་གནམ་གྲུ་བཏང་སྟེ་གི་སྦེ་ལོག་འོང་ནི་གི་གོ་སྐབས་ཕུལ། སློབ་གྲྭ་དང་གཙུག་སྡེ་འདི་ཚུ་ག་ར་སྒོ་བསྡམས། ཚོང་ཁང་སྒོ་བསྡམས། ང་བཅས་ར་གཡུས་ལས་གཡུས་རྒྱུག་སྟེ་འགྱོ་མ་སྟེར་བར་སྡོད་པའི་སྐབས་ལུ་ཨིན་མས་མེན་ན་ཟེར་ཞུ་ནི་སྦེ། ཐ་ན་ལུ་ང་བཅས་ར་གི་ཕམ་སྲོག་དང་བྲལ་ཏེ་གི་སྦེ་མེ་བྱ་རེ་འབད་བའི་སྐབས་ལུ་ཕུངམ་རེ་རེ་དང་གཅིག་ཁར་མི་10་དེ་རེ་ལས་བརྒལ་འོང་མི་ཆོག་ཟེར་གྱི་སྒྲིག་གཞི་དམ་དྲག་དམ་དྲག་སྦེ་འབད་སྡོད་པའི་སྐབས་ལུ་ང་བཅས་ཆ་ཁྱབ་ཀྱི་སེམས་ཁར་དྲནམ་མས་ག་ལགས། ད་ང་གིས་སེམས་རྟོགས་ཁ་རྫོང་ནང་ལས་སྦེ་མི་སེར་དམངས་ཀྱི་སྐུ་མདུན་ཚར་གཅིག་བཅར་ཡི་ཟེར་ཞུ་ནི་སྦེ་ཨིན། དེ་ང་ག་ཅི་ཞུ་ཡི་ཟེར་བ་ཅིན་ཀོ་བིཌ་ཀྱི་གདོང་ལེན་འདི་འབད་དགོཔ་ཁག་ཆེ། མི་གི་སྲོག་སྐྱབས་འབད་དགོ་པས་ཟེར། བྱང་ཕྱད་འདི་མིག་མི་མཐོང་མས། ལཱ་ཁག་འདུག་ཟེར། ཀོ་བིཌ་ཀྱི་ནད་ཡམས་འདི་ཡུན་རིང་ཐུང་ག་དེམ་ཅིག་སྡོད་འོང་ག་མི་ཤེས་པས། མ་དངུལ་ཡང་རྫོགས་སུ་རྫོགས་སུ་འགྱོ་དོ། སྲུང་སྐྱོབ་ཀྱི་མ་དངུལ་ནང་ག་ཡང་མི་སེར་གྱི་སྲོག་སྐྱབས་ཀྱི་དོན་ལུ་གནང་སྟེ་ཡོད་ཟེར་གྱི་ལོ་རྒྱུས་ང་གིས་མི་སེར་ལུ་ཞུ་སྦེ་འབདཝ་ད་མི་སེར་གྱིས་ག་ར་གིས་ལགཔ་གཉིས་བསྡོམས་གཅིག་བཟོ་སྦེ་ག་ཅི་ཞུ་ཡི་ཟེར་བ་ཅིན་ཐུགས་ཚ་གྱང་མ་བཞེས་ཟེར། ང་བཅས་ར་རབ་རུབ་བཏང་འབད་ནི་སྨོ་ཟེར། ལཱ་འབད་མ་ཚུགས་པ་ཅིན་ལོག་འབད་ལོང་ཡོད་ཟེར། མ་དངུལ་མེད་པ་ཅིན་འཚོལ་ནི་སྨོ། འབད་ལོང་ལོག་བཏབ་ལོང་ཡོད། གཙོ་གཙོ་ར་ང་བཅས་ར་མི་གི་སྲོག་འདི་བདག་འཛིན་འབད་དགོ་པས་ཟེར་གྱི་ལོ་རྒྱུས་ག་ར་གིས་གསུངས། ང་བཅས་ར་གཅིག་གིས་སླབ་མི་འདི་རྒྱུ་ཡོད་པ་རྒྱུ་སྟོན། བུང་ཡོད་པ་བུང་སྟོན་འདི་གིས་སྦེ་གཞུང་ལུ་རྒྱབ་སྐྱོར་གནམ་མེད་ས་མེད་གནང་ཡི་ལགས། ཆུམ་ཛའུ་གི་རྒྱབ་སྐྱོར་གནང་ཡི། མ་དངུལ་གྱི་རྒྱབ་སྐྱོར་གནང་འདི་གིས་སྦེ་ང་བཅས་ཀོ་བིཌ་ཀྱི་གདོང་ལེན་འདི་ལེགས་ཤོམ་སྦེ་འགྱོ་ཚུགས་ནི་འདི་གིས་འབྲུག་པའི་མི་སེར་ག་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། གྲོགས་ཚོགས་ཀྱི་ལོ་རྒྱུས་ཞུ་བ་ཅིན་ང་བཅས་ར་ཆ་ཁྱབ་ཀྱིས་རྐྱབ་མི་གི་ཁབ་རེ་རེ་བཞིན་དུ་ར་ཁབ་རེ་རེ་ལུ་ར་ཌོ་ལར་12 13 གྱི་རིན་གོང་སྤྲོད་དེ་གིས་སྦེ་ཉོ་ཉོཝ་ཨིན་ལགས། ཁབ་འདི་འཛམ་གླིང་ནང་གི་ཁབ་དྲག་ཤོས་དྲག་ཤོས་རྐྱབ་དགོ་པའི་གི་གནས་སྟངས་ཡོད་ཞིནམ་ལས་ང་བཅས་ཀྱིས་ཁབ་འདི་དྲག་ཤོས་དྲག་ཤོས་ཕུལ་ཚུགས་ཅི་ཟེར་ཞུ་ནི་སྦེ་ཨིན། ཀོ་བིཌ་ཀྱི་གདོང་ལེན་འབདཝ་ད་ལུ་ཡོངས་བསྡོམས་མ་དངུལ་ཐེར་འབུམ་30 དེ་ཅིག་ཡར་སོ་ཡི་ལགས། ཐེར་འབུམ་30 ཟེརཝ་ད་མང་ཤོས་ཀྱིས་གྱངས་ཁ་ཡང་མི་ཆོད་པས་ལགས། ད་དཔེ་སྦེ་ཞུ་བ་ཅིན་ད་ལྟོ་ང་བཅས་ཀྱི་གནམ་གྲུ་ཡོད་མི་ཧེ་ལི་ཀོབ་ཊར་འདི་ཡོད་མི་བཟུམ་ཉོ་ནི་ཨིན་པ་ཅིན་ཐེར་འབུམ་30 གིས་ད་ལྟོ་གི་གནམ་གྲུ་བཟུམ་འདི་གནམ་གྲུ་150 དེ་ཅིག་ཐོབ་པའི་གི་འགྲོ་སོང་ཡར་སོ་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་མ་དངུལ་མེདཔ་མེན་མ་ཤེས་ན་བཏང་དགོཔ་ར་མང་སུ་འདི་ཨིན་ཟེར་ཞུ་ནི་སྦེ་ཨིན། ཨིན་རུང་ང་བཅས་ར་ཀོ་བིཌ་ཀྱི་དམག་ལས་ང་བཅས་རྒྱལ་སོ་ཡི་ལགས། རྒྱལ་ཁ་ལེགས་ཤོམ་སྦེ་ཐོབ་ཅི། འཆར་གཞི་འདི་ཚུ་སྦོམ་སྦེ་སྒྲིག་བཞག་ཡི། རྒྱལ་ཁབ་ནང་འགྱུར་བ་སྦོམ་སྦེ་འོང་དོ་ལགས། ད་ཨ་ནི་འབདཝ་ད་ལུ་ཚོང་གི་གནས་སྐབས་དཔལ་འབྱོར་གྱི་གོ་སྐབས་འདི་ན་ཧིང་བ་དུས་ཅི་དྲག་སྦེ་དུས་ཅི་བ་སང་ཕོད་དྲག་སྦེ་ལོ་ལས་ལོ་དྲག་སྦེ་འགྱོ་བཏུབ་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ང་རའི་གི་སེམས་ཁ་ལུ་ག་དེ་སྦེ་འཆརཝ་མས་ཟེར་བ་ཅིན་དུས་ཅི་གི་བཙག་འཐུ་འདི་སྲིད་ཚོགས་ལྔ་གི་བར་ན་བཟུམ་སྦེ་མི་མཇལ་ལགས། དུས་ཅི་གི་བཙག་འཐུ་འདི་ང་གིས་བལྟ་བ་ཅིན་རྒྱལ་ཁབ་ནང་མི་ཤེས་མི་དང་མ་ཤེས་མི་བར་ན་བཟུམ་ཅིག་སྦེ་མཐོངམ་མས། དུས་ཅི་གི་བཙག་འཐུ་འདི་ང་བཅས་རྒྱལ་ཁབ་ནང་ལུ་ལས་རྒྱུ་འབྲས་རྩིས་ཤེས་པའི་གི་མི་སེར་དང་རྩིས་མ་ཤེས་པའི་གི་མི་སེར་གྱི་བར་ན་བཟུམ་སྦེ་མཐོངམ་མས་ལགས། ད་ང་གིས་ཨ་ནི་སྦེ་བལྟཝ་ད་ལུ་དུས་ཅི་གི་བཙག་འཐུ་འདི་ཨ་རྟག་དུས་བདེའི་སྐབས་ལུ་སྟབས་བདེ་ཏོག་ཏོ་གི་སྐབས་ལུ་གཞུང་སྐྱོང་མི་གི་ཉམས་མྱོང་ཡོད་མི་དང་སྟབས་མ་བདེ་ཁག་ཁ་གི་ནང་ལས་ཚུར་འགྲོ་འགྲུལ་བཀག་དམ་འབད་སྡོད་པའི་སྐབས་ཀྱི་གཞུང་སྐྱོང་ནི་གི་ཉམས་མྱོང་ཡོད་མི་མི་སེར་སྲོག་སྐྱབས་འབད་ཚུགས་པའི་གི་ཉམས་མྱོང་ཡོད་མི་གི་གཞུང་གི་བར་ན་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། དུས་ཅི་གི་བཙག་འཐུ་འདི་ཁྱེད་ར་དབྱེ་བ་ལེགས་ཤོམ་སྦེ་དཔྱད་དེ་གཟིགས་ཤིག་ལགས། རང་སོའི་གི་སྲིད་ཚོགས་རེ་རེ་གཉིས་གཉིས་རྒྱལ་དགོ་པའི་གི་བརྩོན་ཤུགས་བསྐྱེད་མི་དང་རྒྱལ་ཁབ་ཀྱི་མཐའ་དོན་ལུ་ལྷག་བསམ་རྣམ་དག་སྦེ་ཕྱག་ཞུ་མི་འདི་ཚུ་གི་བར་ན་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་གཅིག་གིས་སླབ་མི་འདི་ཨིན་ལགས། གནམ་ཁ་ལྷ་ས་ཁ་འདྲེ་ཨིན། བློ་དཀོན་མཆོག་གསུམ་ལུ་བརྟེན། མགུ་ནག་མི་ལུ་རྒྱལ་མི་ཤོར་ཟེར་སླབ་ཨིན་ལགས། ད་ཨ་ནི་འབདཝ་ལས་བརྟེན་མི་སེར་དམངས་ཀྱིས་ར་མཁྱེན་ཟེར་ཞུ་ནི་སྦེ་ཨིན། མི་སེར་དམངས་ཀྱིས་ར་གཟིགས་བཀའ་དྲིན་བསྐྱང་གནང་ཟེར་ང་གི་ཧོངས་ལས་ཞུ་ནི་ཟེར་ཨ་ནེམ་ཅིག་ར་ཨིན་ལགས། བཀའ་དྲིན་ཆེ་ལགས། ཨ་མ་ཨོ་མོ། ཝའི་ཨ་མ་ཨོ་མོ། སྐུ་གཟུགས་སྐུ་གཟུགས་ཨ་ཅག། ཨ་མ་མ་ཆང་ནི་ཀོ་ཡ་སི། ཨེ་ཨིན་ན། ཁྱིམ་མི་ཁྱིམ་མི། ཨ་པ་ང་དགོ་མི་དེ་ར་ཁྱོད་ཨིན་ཏེ། ཨིན་ན་ཨ་ཅག། ཡ་བྱིན་ཏེ། ཇ་ཅིག་བསྐྱལ་གེ། ཨེ་བཏུབ། ཏེ་ཨ་ཅག་ཁྱོད་ང་ལུ་གསུང་ནི་ཅིག་ཡོདཔ་འདྲས་མེན་ན། ཁག་ཆེ་ཆེ་རུང་འདྲཝ་སྦེ་མཐོང་ཡི་པ་ཡ། ང་ནཱ་འོང་མི་འདི་དུས་ཅི་བཙག་འཐུ་གི་སྐོར་ལས་བློ་ཅིག་སླབ་པར་འོང་མི་ཨིན། ཨ་ཅག་ད་བཙག་འཐུ་ཚུ་བཅའ་མར་གཏོགས་འདྲས་མེན་ན། ཨ་ཏེ་ང་ལོ་རྒསཔ་ད་ག་ཅི་བཅའ་མར་གཏོགས་ནི་ས། ང་ནཱ་འོང་མི་འདི་དུས་ཅི་འཛོམས་འདུ་ཚོགས་པ་ནང་ལུ་ཁྱོད་བཅའ་མར་གཏོགས་ཟེར་སླབ་པར་འོང་མི་ཨིན། དེ་འབདཝ་ད་ཨ་ཅག་སོ་སོ་གཡུས་འདི་ནང་ལས་འདེམས་ངོ་ཧེ་མ་ལས་འདུག་མེན་ན། རོགས་མོ་འདི་ང་བ་དྲགཔ་སྦེ་ལྕོགས་གྲུབ་འདུག། ལྕོགས་གྲུབ་ཀྱི་སྐོར་ལས་མེན། ང་བཅས་རའི་གཡུས་ཁ་གི་དཔའ་ཉམས་ཀྱི་སྐོར་ལས་ཨིན། ང་བཅས་གཡུས་ཁ་ལས་གོ་གནས་ཅན་གྱི་མི་ཅིག་དགོ་པས་མེན་ན་ཏེ། དེ་མ་ཚད་རོགས་ཀྱི་གཡུས་ཁ་གི་འདེམས་ངོ་ཚུ་གིས་ང་བཅས་ནཱ་ལུ་ཕུལ་མི་ཐོབ་འོང་། དེ་འབད་ནི་འདི་གིས་ཁྱོད་ཅིག་བཅའ་མར་གཏོགས་པ་ཅིན་ང་བཅས་སེམས་དགའ་ནི་མས་ཏེ། ཨ་ཅག་དཔའ་ཉམས་ཀྱི་གྲུབ་འབྲས་མི་ཐོན། ལྕོགས་གྲུབ་ཀྱི་གྲུབ་འབྲས་འབྱུངམ་ཨིན། དེ་མ་ཚད་གཡུས་རེ་རེ་ལས་འདེམས་ངོ་རེ་རེ་ཐོན་དགོཔ་ཟེར་མེད། འདེམས་ངོ་སྦེ་ཚོགས་པ་ནང་འཛུལཝ་ད་འབད་དགོཔ་བྱ་དགོཔ་ལེ་ཤ་ཡོད་ཨ་ཅག། དེ་དང་གཅིག་ཁར་ལྕོགས་གྲུབ་ཅིག་ཡང་དགོ་པས། ལྕོགས་གྲུབ་མེད་པར་འདེམས་ངོ་ནང་འཛུལ་ཏེ་གཞུང་གི་ཟད་འགྲོ་མ་ཡི་ཟད་ཅིག་བཏང་སྟེ་ཁུངས་ཅིག་མིན་འདུག་ཟེར་མནོཝ་མས་ཨ་ཅག། མོ་འཐུས་ཤོར་སོང་པ་ཅིན་མོ་ལུ་བཏུབ་མ་བཏུབ་པའི་སྣང་བ་སྐྱེ་ནི་འདི་ང་བཅས་ཚུ་གི་ལཱ་ཨིན། ལྟཝ་ད་ཁྱོད་ང་བཅས་གཡུས་ཁ་ལུ་ཚ་གྱང་བསྐྱེད་དེ་མིན་འདུག་མེན་ན། ང་གིས་འབད་བ་ཅིན་འདེམས་ངོ་ཅིག་ང་བཅས་གཡུས་ཁ་ལུ་ཡོད་པ་ཅིན་དྲག་འོང་ཟེར་མནོ་ཡི། ཤུལ་ལས་ང་བཅས་ཀྱི་གཡུས་ཁ་གི་མིང་གཏམ་ཚུ་ མར་ཉམས་ཡར་སོང་པ་ཅིན་ང་བཅས་ལུ་སླབ་ནི་མི་འོང་མས། ཨ་ཞང་། དེ་བཟུམ་མའི་གནས་སྟངས་འདི་མ་པ་ལས་ར་མི་འཐོན། ང་བཅས་འགན་ཁག་ཅན་གྱི་མི་སེར་ཨིན། འགན་ཁག་ཅན་གྱི་མི་སེར་གྱིས་དེ་བཟུམ་འབྱུང་ར་མི་བཅུག། དེ་འབདཝ་ད་ཨ་ཞང་ཁྱོད་ར་ཇ་འདི་འཐུང་ཤིག། ང་བཅས་ཚུ་གིས་འདེམས་ངོ་གདམ་ཁ་རྐྱབ་པའི་སྐབས་ཨ་ནི་མི་འདི་གིས་འབད་ཚུགས། ཁོ་ཡང་ན་མོ་ལུ་ལྕོགས་གྲུབ་གཞན་དང་མ་འདྲཝ་ཡོད་ཟེར་མནོ་མི་གི་འདེམས་ངོ་འདི་གདམ་ཁ་རྐྱབ་དགོ། དེ་མེན་པར་དཔའ་ཉམས་སྐྱེ་ནི་གི་དོན་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ཀྱི་ཐོན་ཁུངས་ཆུང་ཀུ་ཅིག་ཡོད་མི་འདི་བཟོ་ནི་ཨིནམ་མ་ཚད་ཧེང་སྐལ་ར་འགྲོ་སོང་སྦོམ་བཏང་དགོཔ་འབྱུངམ་ཨིན། ཨ་ནི་འབད་ནི་འདི་གིས་གདམ་ཁ་རྐྱབ་ཚར་ཞིནམ་ལས་འདེམས་ངོ་གིས་ལཱ་ག་དེ་སྦེ་འབད་དོ་ག། འགན་ཁག་ག་དེ་སྦེ་འབག་དོ་ག། རང་གི་གཡུས་རྐྱངམ་ཅིག་མེན་པར་མི་སྡེ་ལུ་ཕན་ཐོགས་པའི་ལཱ་ག་དེ་སྦེ་ར་འབད་དོ་ག་བལྟ་དགོཔ་འདི་ང་བཅས་ཚོགས་རྒྱན་བཙུགས་མི་ཚུ་གི་འགན་ཁུར་ཨིན། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་ཚོགས་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་འདི་ཚབ་མ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་ད་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག། ཙོམ་ཙོམ་སྦེ། ཙོམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. ཨ་ཅོ། ཁྱོད་ནཱ་ལུ་ག་ཅི་འབདཝ་སྨོ། ཤིས། སྐད་མ་རྐྱབ། སྐད་ཨ་ཙི་ཆུང་ཀུ་སྦེ་སླབ་ཤིག། ད་ལྟོ་ར་བྱ་ཚུ་འཕུར་འགྱོ་འོང་། ག་ཅི་སྦེ་ཨ་ཅོ། ཏེ་ཁྱོད་ནཱ་ལུ་ག་ཅི་འབདཝ། ང་འདི་བྱ་བལྟ་མི་ཅིག་ཨིན། ཏེ་ད་ལྟོ་ང་བྱ་ཚུ་བལྟ་བའི་སྒང་ཨིན། བྱ་བལྟ་མི་ཡ། འདི་ག་ཅི་སྨོ། བྱ་བལྟ་མི་འདི་བྱ་ཚུ་ཁོང་རའི་འཆམ་སྡོད་ས་དང་འཁྲིལ་ཏེ་བལྟ་ཞིནམ་ལས་བྱ་ཚུ་ངོས་འཛིན་འབད་མི་ལུ་སླབ་ཨིན། ཏེ་ཁྱོད་ད་ལྟོ་ག་ཅི་བལྟ་དོ། ཏེ་ཁྱོད་ཡང་བལྟ་དགོ་ནི་ཡ། ཨ་ནི་འདི་བྱ་ག་ཅི་ཟེར་མི་འདི་ཨིན་ན། ང་གིས་ཧེ་མ་མཐོང་ར་མ་མཐོང་མི་ཅིག་མས། ཨ་ནི་བྱ་འདི་ཆུ་བྱ་ཕོཝ་དཀརཔོ་ཟེར་སླབ་ཨིན། བྱ་འདི་གི་ཕོཝ་འདི་དཀརཔོ་སྦེ་མཐོངམ་མེན་ན། དེ་འབདཝ་ལས་བྱ་གི་མིང་ཡང་དེ་སྦེ་བཏགས་བཏགསཔ་ཨིན་མས། ཕོཝ་དཀརཔོ་ཡ། ཨོ། ཆུ་བྱ་ཕོཝ་དཀརཔོ། ཏེ་ཁྱོད་ཀྱིས་བྱ་ཚུ་དགའ་ག། མ་ཤེས་ཏེ། ང་གིས་ཡང་བྱ་ཚུ་བཟུམ་སྦེ་ར་འཕུར་ཚུགས་པ་ཅིན་དགའ་ནི་མས། བཏུབ་པས། ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་མངམ་སྦེ་ཤེས་དགོ་མནོ་ཡི་ག། མནོ་ཡི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་པའི་ཁར་ནཱ་ཏེ་ར་རབས་ཆད་ནིའི་ཉེན་ཁ་ཡོད་མི་བྱ་ཅིག་ཨིན། རབས་ཆད་ནི་ཡ། ཨོ། བྱ་འདི་འབྲུག་རྒྱལ་ཁབ་དང་ཁྱིམ་ཚང་རྒྱལ་ཁབ་ཚུ་ནང་དག་པ་ཅིག་མཐོང་ཚུགས་པའི་ལོ་རྒྱུས་འདུག། ཨའེ། རབ་ཆེ་ནི་ཨིན་པ་ཅིན་སྐྱོ་སི་སི་ཅིག་ཨིན་མས་སྨོ། ཁྱོད་ཀྱིས་སླབ་མི་འདི་བདེན། དེ་འབདཝ་ད་བྱ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། བྱ་འདི་འཆམ་སྡོད་ས་མཐོང་པ་ཅིན་རང་བཞིན་གནས་སྟངས་ཚུ་ལེགས་ཤོམ་ཡོདཔ་སྦེ་སྟོནམ་ཨིན། ད་རིས་བྱ་འདི་མཐོང་སྦེ་ང་བཅས་གཉིས་ཁ་རྗེ་བཟང་ནུག་མས། ཨིན་པས་སྨོ་ཨ་ཅོ། ཨ་ནི་བྱ་འདི་མཐོང་པ་ཅིན་རྟགས་མཚན་ལེགས་ཤོམ་ཨིན་ཟེར་སླབ་ནི་ཡོད། ཨ་ནི་བྱ་འདི་ང་བཅས་ཚུ་གི་རྒྱུ་ནོར་བཟུམ་ཅིག་ཨིནམ་ལས་བདག་འཛིན་འབད་དགོཔ་འདི་ཡང་ང་བཅས་ག་རའི་འགན་ཁུར་ཨིན། ཨིན་ན་ཨ་ཅོ། དེ་བྱ་འདི་གཞན་དང་མ་འདྲཝ་ཅིག་ར་ཡོདཔ་འོང་ནི་མས། བྱ་འདི་མཐོང་ཚུགསཔ་ལས་ང་ཡང་ད་རིས་ཁ་རྗེ་བཟང་ནུག་སྨོ། ཏེ་ཁྱོད་ཀྱི་མིང་ག་ཅི་སྨོ། ང་ནོར་བུ་ཨིན། ཁྱོད་ནཱ་ཕར་ཚུར་སྡོདཔ་ཨིན་ན། ཨིན་ཨ་ཅོ། ད་རིས་རྫོང་ནང་བཤལ་ཏེ་འོངམ་ཨིན། ཆུ་བྱ་ཕོཝ་དཀརཔོ། ད་རིས་འབདན་ཉ་ཧ་ལམ་ཅིག་ཐོབ་རུང་བཏུབ་པས། ཨ་ལུ་ཚུ་ལྟོ་བཀྱེས་སྒུག་སྟེ་སྡོད་འོང་། ཨའོ་ཝའི། ཆུ་འདི་ཡང་བཙོག་པ་ཤོར་སོ་སྟེ། ཧེ་མ་འབདན་དེ་སྦེ་མེད། འདི་ནང་ར་སྡོད་པ་ཅིན་ཉ་ཐོབ་ཐོབ་ར་མ་འདྲ། དེ་བ་འདི་གཞན་ཅིག་ཁར་བལྟ་བར་འགྱོ་གེ་མནོ། ས་གནས་འདི་ཡང་མ་འདྲཝ་ཅིག་ལུ་འགྱུར་སོ་པ་ཡ། ཨའོ། ད་རིས་ཉ་ཐོབ་ནི་འབདན་ལཱ་ཁག་སུ་ཅིག་འོང་ནི་བཟུམ་ཅིག་འདུག། ཨིན་རུང་ངེའི་བཟའ་ཚང་ཚུ་སྟོབས་སྦེ་ལེན་ནི་མེདཔ་ཅིག་ང་རྩ་འགེངས་གེ་མས། ཨ་ནི་ས་གོ་ནང་ལས་འབདན་ཉ་ཐོབ་ནི་བཟུམ་ཅིག་འདུག། ཝའི། ང་ནཱ་ར་སྡོད་པ་ཅིན་ཉེན་ཁ་ཅིག་འོང་ནི་མས། དེ་འབདཝ་ད་ས་གོ་འདི་ནང་ལས་ཡར་སོངམ་དྲག་པས། ཨའེ། ད་རིས་འབདན་ང་གིས་ཉ་ཅིག་མ་པ་ལས་མི་ཐོབ་ནི་མས། ཝའི། ཨ་ནི་འདི་ག་ཅི་གི་སྐད་ཨིན་ན་ཏེ། འདི་ནང་ག་ཅི་ར་འབད་དོ་ག་སྨོ། ཁོང་ཚུ་གིས་ང་བཅས་སྡོད་སའི་ས་གོ་ཚུ་ག་ར་མེདཔ་བཏང་སྟེ། ཨའི་ཨའི་ང་ལྟོ་བཀྱེས་ཅི། ཅེ་ཅེ་ཨ་ཙི་སྒུག་མས། ཁྱོད་ཀྱི་ཨ་པ་གིས་ད་ལྟོ་ར་ལྟོ་འབག་སྟེ་ལོག་ཐོན་འོང་། ཁྱོད་ག་ཏེ་ར་འགྱོ་དེ་ཅི། ཨ་ལུ་ཚུ་ལྟོ་བཀྱེས་ཏེ་ལཱ་ཁག་བཏང་སྡོད་ནུག། ད་རིས་འབདན་ཉ་ཅིག་ག་དེ་སྦེ་འཚོལ་རུང་འཚོལ་མ་ཐོབ་མས། ཆུ་ནང་ཉ་མ་པ་ལས་མིན་འདུག། དེ་སྦེ་ར་ཨིན་པ་ཅིན་ང་གིས་ཚར་གཅིག་འགྱོ་བལྟ་གེ་ནོ། ཁྱོད་ར་ལམ་བདའ་ནཱ་ཐལ་འབད་སྨ་རེ། མི་ཚུ་གིས་ཆུ་ཕར་ཁ་གི་ནགས་ཚལ་ཚུ་ག་ར་མེདཔ་བཏང་སྟེ། ཨིན་བཏུབ་བཏུབ། ཁྱོད་ར་ཚ་གྱང་ར་མ་ལང་མས། ཚར་གཅིག་ང་གིས་བལྟ་སོང་གེ་ནོ། ཝའི། མི་ཚུ་གིས་ནཱ་ཕར་ཚུར་འོང་སྟེ་ར་སྡོདཔ་མས། ཨ་པ་ཨ་པ་ད་རུང་ལྟོ་ཨ་ཙི་གནང་མས། ཨ་ལུ་ཚུ་ཨ་ཙི་སྒུག་ཤིག། ཨའི་གིས་ད་ལྟོ་ར་ལྟོ་འབག་ཐོན་འོང་། ཨ་པ་ང་བཅས་ཚུ་ཨ་རྟག་ར་ག་ཅི་སྦེ་ལྟོ་གི་སྐོར་ལས་ཚ་གྱང་ལང་སྟེ་སྡོད་དགོཔ་སྨོ། ཨ་ལུ་ཚུ་དེ་སྦེ་མེན། ཧེ་མ་ཨ་ནི་ས་ཆ་འདི་དགའ་ཏོག་ཏོ་སྦེ་སྡོད་པའི་ཁར་དེའི་སྐབས་ལུ་མི་ཡང་ནད་ཅིག་མེདཔ་ལས་ང་བཅས་སྤུན་ཆ་ལེ་ཤ་ར་སྡོད་ཅི། དེ་མ་ཚད་ ཉ་གི་རིགས་ཡང་མ་འདྲཝ་ལེ་ཤ་ཐོབ་སྟེ་དགའ་ཏོག་ཏོ་སྦེ་སྡོད་ཅི། ད་ཧེ་མ་དང་མ་པ་ལས་མི་འདྲ། ཝའི་མོ་ག་ཅི་ར་འབད་དོ་ག་སྨོ། ད་ལྟོ་ཡང་ལོག་ནི་མིན་འདུག། ད་འབདན་ཉ་བཟུང་ནི་འདི་ཡང་སྤྲོ་བ་མ་པ་ལས་མེདཔ་སྦེ་ཡར་སོ་ཡི་མས། ག་ཅི་སྦེ་སྨོ་ཨ་རྒས། ཉ་བཟུང་ནི་འདི་ཡང་འུ་སྡུག་སྦེ་ཞིག་ར་མས། ང་བལྟ་བ་ཅིན་ལོ་ལྟར་བཞིན་དུ་ང་བཅས་ཀྱི་ས་གོ་ནང་ལུ་ཉའི་གྱངས་ཁ་ཡང་མར་འབབ་འགྱོཝ་མས། ང་ར་ཆུང་སུ་ཅིག་སྦེ་སྡོད་པའི་སྐབས་ལུ་འབདན་ས་གནས་འདི་ཁ་ལས་ཉ་ཚུ་ཡང་སྦོམ་ཆུང་ར་ངེ་གི་ལགཔ་བཟུམ་བདུན་དུམ་གྲ་ཅིག་གི་ནང་ན་ར་ལེ་ཤ་ཐོབ་ནི་ཡོད། ད་ཉིནམ་གཅིག་ར་ཉ་བཟུང་རུང་ལྷོདཔ་ཅིག་ར་མི་ཐོབ་པས་ས། ཐོབ་མི་ཚུ་ཡང་ལག་པའི་མཛུབ་མོ་བཟུམ་ཆུང་ཀུ་ཙང་ཙང་ཨིན་པས། ཨ་རྒས་མ་པ་ད་རིས་ང་བཅས་གཉིས་ཁ་རྗེ་བཟང་སྟེ་ཉ་ཐོབ་འོང་ག་ཨིན་མི་ཤེས། ཆུ་ནང་ལུ་ཉ་ར་མེད་པ་ཅིན་ཁ་རྗེ་ག་དེ་ཅིག་བཟང་རུང་ར་ཉ་འདི་མ་པ་ལས་མི་ཐོབ་འོང་མེན་ན། ཁྱོད་ཀྱིས་སླབ་མི་འདི་བདེན་ར་བདེན་པས། ཆུ་འདི་ཁར་ཉ་མ་པ་ལས་མིན་འདུག། ཨ་མ་བལྟ་ཤིག། ང་བཅས་ཀྱིས་ཉ་ཐོབ་པ་ག་དེ་སྦེ་ཐོབ་ནི། ཡ་སི་ཅིག་ཁོང་གིས་བཟུང་འབགཔ་མས། ཨིན་པས་སྨོ་ཤིག། ད་འདི་ཆུ་ནང་ཉ་བཟོ་ར་བཟོ་སོ་འདུག། ཨ་པ་ཨ་ནི་འདི་ག་ཅི་གི་སྐད་ཨིན་ན། ག་ནི་ཡང་མེན་མས་ཅེ་ཅེ། ཁྱོད་ཚ་གྱང་མ་ལང་མས། ཨ་དེ་སྦེ་མ་ངུ་ཤིག་ཨ་ལུ་ཚུ། ག་ནི་ཡང་མེད་པས། ཨ་ཞེམ་ཨ་པ་དང་ཨའི་ག་ཏེ་ཡར་སོ་ཡི་ག། ནོ་ནོ་ཨ་པ་དང་ཨའི་ལྟོ་ལེན་པར་ཡར་སོ་ཡི། ཨ་པ་དང་ཨའི་ནམ་ཡང་འོང་ནི་མིན་འདུག་སྟེ། ང་གནམ་མེད་ས་མེད་འདྲོག་པས། ཨ་ཁྱོད་འདྲོག་མི་དགོ། ཨ་ཞེམ་ཁྱོད་དང་གཅིག་ཁར་ཡོད་མེན་ན་ཏེ། ཨ་པ་དང་ཨའི་ད་ལྟོ་ར་ལོག་སྟེ་འོང་། ཡ་ཡ་ཨ་ཞེམ། ཨའི་ཨ་ཙི་ཨའི། ཤེ། ད་རུང་ཨ་ནི་ཅིག་འདི་གིས་ངེའི་ཨ་ལུ་ཚུ་བཟའ་ནི་གི་རྩིས་རྐྱབ་དོ། ང་བཅས་ཚུ་རྒྱ་མཚོའི་ཚུ་ལས་རིག་གིམ་འདི་སྡོད་དགོ་པས་མས། ང་གིས་ད་ལྟོ་བྱ་ཅིག་མཐོང་ཚརཝ་ཅིག་ཨིན། ད་རུང་ཆ་ག་ཅིག་ཚང་གི་མཐའ་མར་འཕུར་སྡོད་ནུག། ཨིན་པས། ང་གིས་འབུཔ་ཅིག་འགྱོ་ས་མཐོང་ཅི། ང་བཅས་གཉིས་ཀྱི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་འདུག་མས། དེ་མེན་པ་ཅིན་ང་བཅས་གཉིས་ཀྱི་ཨ་ལུ་ལུ་ཧེ་མ་བཟུམ་སྦེ་སྐྱོན་འབྱུང་ནི་མས། ད་ལྟོ་ཡང་བྱ་ཚུ་གིས་ང་བཅས་གཉིས་ཀྱི་སྒོང་རྡོག་ཨརཝ་རྐུ་མི་འདི་ཅེ་རི་བཏངམ་ད་ང་གནམ་མེད་ས་མེད་འདྲོགཔ་མས། ཨིན་རུང་དཀོན་མཆོག་གསུམ་གྱི་བཀའ་དྲིན་ལས་ཅེ་ཅེ་དང་ནོ་ནོ་ལུ་སྐྱོན་མ་འབྱུང་ནི་འདི་གིས་དྲག་ཅི། ཨ་ནི་བཟུམ་མའི་རྐྱེན་འདི་ང་བཅས་གཉིས་ཀྱི་ཨ་ལུ་ལུ་འོང་ར་མི་བཅུག། ང་བཅས་གཉིས་ཀྱི་ཨ་ལུ་འདི་ག་དེ་དྲག་དྲག་ཉེན་སྲུང་དང་ལྡནམ་སྦེ་བཞག་ནི་ཨིན། ཁྱེད་ཚུ་ནཱ་ར་སྡོད་མས། ང་ལྟོ་ཅིག་འཚོལ་སོང་གེ། ཡ་ལ་མ། ད་ག་ནི་ས་སྐྱ་ད་ཡི། ནགས་ཚལ་ཚུ་ག་ར་མེ་གིས་འཚིག་སྟེ། ངེའི་རྨགཔ་དང་ཨ་ལུ་ཚུ་ག་ཅི་ཡང་མ་འབད་ག་སྨོ། ཅེ་ཅེ་ནོ་ནོ། ཐེམ་འཕུར་ནི་གི་རྩིས་རྐྱབ། དེ་མེན་ང་བཅས་ད་ལྟོ་ར་མེ་གིས་འཚིག་ནི་མས། ཡ་ཡ་ཨ་པ། ང་འཕུར་ནི་རྩ་འགེངས་དོ། ཨ་པ་ང་འདི་འཕུར་མི་ཚུགས་ནི་བཟུམ་ཅིག་འདུག། ཁྱོད་འཕུར་ཚུགས་ཨ། རྩ་འགེངས་ཤིག། ནོ་ནོ། རྩ་འགེངས་ཏེ་ར་འཕུར་ཤིག། ཨ་པ། ཨ་པ་ནོ་ནོ་ཕར་རྒྱབ་ཁ་ལས་སོ་ཡི། ཡ། ད་འབདན་ང་བཅས་ཀྱིས་ནོ་ནོ་སྲོག་སྐྱབས་འབད་མ་ཚུགས་སྨ་རེ། ཅེ་ཅེ། ཨའི་གི་སྐད་མེན་མེན་ན། ཨའི། ཁྱོད་ག་ཅི་འབད་ཨའི། ཝའེ་ཝའེ་ཨམ་ཁོ་རེ། ག་ཅི་འབད་ད་སྨོ། ཨ་ནི་ས་ནི་ཡང་ཉེན་སྲུང་མ་པ་ལས་མིན་འདུག། ཁྱེད་ཚུ་ནཱ་ལས་ཡར་སོང་། ཨམ་ཁོ་རེ། ཨའི། ཨའི། ད་ནགས་ཚལ་འདི་མེ་རྐྱེན་ལུ་ཤོར་ཏེ་ལོག་ཡར་ལང་དོ། མ་པ་དེ་བཟུམ་མའི་རྐྱེན་ངན་འདི་ལོག་སྟེ་མི་འབྱུང་འོང་མེན་ན། ཆུ་ཕར་གྱི་ལོགས་འདི་ཨ་རྟག་དང་མ་འདྲཝ་སྦེ་མཐོངམ་མས། ནཱ་ཡང་དེ་བཟུམ་མའི་རྐྱེན་ངན་མ་འབྱུང་རུང་བཏུབ་པས། ཨ་པ་ང་འདི་གནམ་མེད་ས་མེད་འདྲོག་པས། ཚ་གྱང་མ་ལང་ཅིག་ཅིག། ང་གིས་ཁྱོད་ཨ་རྟག་ར་ཉེན་སྲུང་འབད་དེ་བཞག་འོང་། གནམ་བྱཱར་འདི་མ་པ་ལས་མེད་པས། ང་བཅས་ཚུ་ལྟོ་འཚོལ་ནི་ལུ་ཐོ་ཕོགཔ་མས། ཨིན་ན་སྨོ་ཨ་པ། ལྟོ་འཚོལ་ས་ཡང་ག་ར་ཆག་པ་འདི་ལྟོ་སྐྱིད་སྐྱིད་ས་ར་སྡོད་དགོ་པས། ང་བལྟ་བ་ཅིན་ནཱ་ལས་འདི་ཉ་ཅིག་མི་ཐོབ་ནི་མས། དེ་སྦེ་ར་སྡོད་པ་ཅིན་ལྟོ་སྐྱིད་འདི་ཤི་ཡང་ཤི་ནི་མས། ཁོང་ཚུ་གིས་ང་བཅས་ཀྱི་ཚང་གི་ཤིང་འདི་བཏོག་བཀོ་ད་ཡི། ད་ག་ཅི་ཟེར་མི་འདི་འབད་ནི་ཨ་པ། ནཱ་ལུ་ཉེན་སྲུང་དང་ལྡནམ་ཅིག་མ་པ་ལས་མིན་ནུག། ས་གནས་གཞན་ཅིག་ཁར་འགྱོ་ར་འགྱོ་དགོ་པས། ཏེ་ག་ཏེ་ལུ་འགྱོ་ནི་ཨ་པ། ང་གིས་ཉེན་སྲུང་ཅན་གྱི་ས་གོ་ཅིག་ཤེས། དེ་ཁར་འགྱོ་གེ་སྨོ་ཅེ་ཅེ། ཅེ་ཅེ། ཨ་ནི་ས་ཆ་འདི་ག་དེ་སྦེ་འདུག། པ་དགའ་ཏོག་ཏོ་འདུག་པ་ཡ་པ། འདི་ཁར་མི་ཡང་མེད་པའི་ཁར་ང་བལྟ་བ་ཅིན་ཆུ་ནང་ལུ་ཉ་ཡང་ལེ་ཤ་འོང་ནི་བཟུམ་ཅིག་འདུག། ཨ་ནི་འདི་ང་བཅས་གཉིས་ཀྱི་ཁྱིམ་གསརཔ་ཨིན་སྨ་རེ། ཨའི་ད་རིས་ནོ་ནོ་དང་ཨའི་ང་བཅས་དང་གཅིག་ཁར་ཡོད་པ་ཅིན་ག་དེམ་ཅིག་དགའ་ཏོག་ཏོ་འོང་ནི་མས་སྨོ་ཨ་པ། ཝའི་ནོར་བུ། ཁྱོད་ནཱ་ལུ་ག་ཅི་འབདཝ། ཨ་ཅོ་ཁྱོད་ར་འདུག་ག། ན་ཧིང་ང་བཅས་གཉིས་ཀྱིས་ནཱ་ལུ་ཆུ་བྱ་ཕོ་དཀརཔོ་ཅིག་མཐོང་ཡི་མེན་ན། ཨིན་ཏེ། དེའི་སྐབས་སུ་འདི་ང་བཅས་གཉིས་ཁ་གྱེས་འབག་སྟེ་སྡོད་ཡི་མེན་ན་ཏེ། ཨིན་མས་སྨོ། ད་བྱ་འདི་ནཱ་ཕར་ཚུར་མ་པ་ལས་མཐོང་ས་མིན་འདུག། ག་ཅི་འབད་དཔ་ཨིན་ན་སྨོ། ཡང་ཅིན་བྱ་འདི་ཚུ་ས་གནས་གཞན་ཁར་འཕུར་ཡར་སོངམ་འོང་། ཡང་ཅིན་ཤི་སོཔ་འོང་ག་ཡང་སླབ་མི་ཤེས་ཏེ། དེ་འབདཝ་ད་ལུ་ག་ཅི་སྦེ་འཕུར་འགྱོ་དགོཔ་ཨིན་ན། ཆུ་བྱ་ཕོ་དཀརཔོ་འདི་ཁོང་ར་རྐྱངམ་གཅིག་སྦེ་སྡོད་དགོ་པའི་བྱ་ཅིག་ཨིན། ཁོང་འཁྱམ་ས་ཡང་མི་ཚུ་མེད་པའི་ས་ཆ་ཆུ་ཡང་ལེགས་ཤོམ་ཡོད་མི་དང་ཉ་ལེ་ཤ་ཡོད་སར་སྡོད་དགོ་མི་ཅིག་ཨིན། ཨ་ནི་ས་ཆ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་འགྱུར་ཡར་སོ་ནུག། ས་ཆ་འདི་བྱ་འདི་ཚུ་འཁྱམ་སྡོད་ནི་ལུ་སྟབས་མ་བདེཝ་ཅིག་ཨིན་མས། དེ་འབདཝ་ལས་བྱ་འདི་ཚུ་ཡང་སྡོད་ས་གསརཔ་འཚོལ་ཡར་སོཔ་འོང་། ཏེ་ཁོང་གི་སྡོད་ས་གསརཔ་འདི་ག་ཏེ་ལུ་འོང་ག། བྱ་འདི་ཚུ་མི་ག་ཡང་མེད་པའི་ས་གནས་སྐྱིད་ཏོང་ཏོ་ཅིག་ནང་སྡོད་སྡོདཔ་འོང་། ང་བཅས་ཀྱི་བྱ་འདི་ལོག་སྟེ་ར་ནཱ་ལུ་མཐོང་ཚུགསཔ་བཟོ་ནིའི་དོན་ལུ་ག་ཅི་ར་འབད་ཚུགས་ག། ང་བཅས་ཀྱིས་འབད་ཚུགསཔ་ཟེར་རུང་ར་བྱ་ཚུ་འཁྱམ་ས་འདི་མ་དཀྲུག་པར་བཞག་ནི་དང་གཙང་ཆུ་འདི་ཚུ་ཁམས་ལོག་སི་སི་མ་བཟོ་བར་བཞག་ནི་འདི་ཨིན་ཏེ། ཧེ། དེ་འབདན་ཨ་ནི་སྐོར་ལས་མི་གཞན་ལུ་ཡང་སླབ་དགོ་ནི་མས་སྨོ། སླབ་དགོ་པས། ནོར་བུ་ཁྱོད་ཀྱིས་ཨ་ནི་ལོ་རྒྱུས་ཚུ་མི་གཞན་ལུ་སྤེལ་ནི་ལུ་ཆ་རོགས་འབད་བྱིན་འོང་ག། ང་གིས་ཆ་རོགས་འབད་བྱིན་འོང་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7ཕྱི་རུ་ཆུ་ཚོད་4གི་ནང་འཁོད་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་བཙུགས་གནང་ཟེར་མས། ས་སྟོང་དེའི་དོན་ལུ་ཕྱི་སེལ་གྲུབ་མི་ཚུ་ལྕང་ལམ་གྱི་གདམ་འཐུ་སྒྲིག་ལེན་གྱི་དོན་ལུ་བརྡ་སྐུལ་འབད་ནི་དང་དེའི་སྐབས་མི་ངོམ་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་www.bt.bt དང་ཡང་ཅིན་ཐད་ཀར་ཨང་1119དེ་ལས་ཀླད་ཀོར་234334གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་མཁའ་འགྲུལ་ཐོག་ཉིན་གྲངས་བདུན་གྱི་རིང་དང་འགྲུལ་འཁོར་བཱས་ཀྱི་ཐོག་ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་གྱི་སྐབས་ལུ་ལམ་སྟོན་པ་དང་ལས་བྱེདཔ་ཚུ་ཡང་ཉམས་མྱོང་ཡོད་མི་ཚུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་ནང་ལུ་ཞི་གཡོགཔ་ཚུ་གི་དོན་ལུ་གཞུང་གི་སློབ་གཉེར་གྲོགས་རམ་ཐོག་ལས་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་ལས་རིམ་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་བརྒྱུད་འཕྲིན་དེ་ལས་འབྲུག་བརྒྱུད་འཕྲིན་དང་ངོས་འཛིན་ཅན་གྱི་ཚོང་ཁང་ཚུ་ལས་སྤྱི་ཟླ་11པའི་སྤྱི་ཚེས་11ལས་སྤྱི་ཟླ་12པའི་སྤྱི་ཚེས་17ཚུན་འགྲུལ་འཕྲིན་ཉོ་བ་ཅིན་སེམ་སུང་གེ་ལེག་སི་S23 པ་ལཱས་ཐོབ་ནི་གི་གོ་སྐབས་ཕུལཝ་ཨིན། གདམ་འཐུ་འདི་ཡང་རང་སོའི་ཁ་རྗེ་དང་བསྟུན་སྤྱི་ཟླ་12པའི་སྤྱི་ཚེས་19ལུ་འབད་ནི་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་ཚུ་ལེ་ཤ་གིས་ཡར་སེང་འགྱོཝ་ལས་བརྟེན་ཐོན་སྐྱེད་ཚུ་གི་གོང་ཚད་ཚུ་ཡང་སྤྱི་ཟླ་11པའི་སྤྱི་ཚེས་23ལས་ཡར་སེང་འབད་དགོཔ་ཐོན་ནི་སྦེ་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་མར་ཕབ་འགྱོ་བའི་སྐབས་གོང་ཚད་ཚུ་ཡང་མར་ཕབ་འབད་དེ་ཞབས་ཏོག་ཚུ་ཕུལ་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་21000སྦེ་གནས་ཆེན་ནཱ་ལེནྡྲ་དང་བྱ་རྒོད་ཕུང་པོའི་རི་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་སངས་རྒྱས་སྐུ་མྱ་ངན་ལས་འདས་ས་ ཡངས་པ་ཅན་མཆོད་རྟེན་གནམ་དང་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་ 17334744 དང་ 178604 གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14 དང་21 གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20 ལས་25 ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊ་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་ DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12 པའི་སྤྱི་ཚེས་5 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་མོ་ཨ་མོ། ཝའི་ཨ་མོ་ཨ་མོ། ཀུ་ཙི་ཀུ་ཙི་ཨ་ཅག་ཨ་མོ་མ་ཆང་ནི་ཀོ་ཡ་སི། ཨིན་ན། ཁྱིམ་མི་ཁྱིམ་མི། འོ་པ་ང་དགོ་མི་དེ་ར་ཁྱོད་ཨིན་ཏེ། ཨིན་ན་ཨ་ཅག་ཡ་བྱིན་ཏེ། ཇ་ཅིག་བསྐྱལ་གེ། ཨེ་བཏུབ། ཏེ་ཨ་ཅག་ཁྱོད་ང་ལུ་བསུ་ནི་ཅིག་ཡོདཔ་འདྲས་མེན་ན། ཁ་ཆེ་ཆེ་རུ་འདྲཝ་སྦེ་མཐོང་ཡི་པ་ཡ། ང་ནཱ་འོང་མི་འདི་དུས་ཅི་བཙག་འཐུ་གི་སྐོར་ལས་བློ་ཅིག་སླབ་པར་འོང་མི་ཨིན། ཨ་ཅག་ད་བཙག་འཐུ་ནང་བཅའ་མར་གཏོགས་འདྲས་མེན་ན། ཨ་ཏེ་ང་ལོ་རྒསཔ་ད་ག་ཅི་བཅའ་མར་གཏོགས་ནི་ས། ང་ནཱ་འོང་མི་འདི་དུས་ཅི་འཛོམས་འདུ་ཚོགས་པ་ནང་ལུ་ཁྱོད་བཅའ་མར་གཏོགས་ཟེར་སླབ་པར་འོང་མི་ཨིན། དེ་འབདཝ་ད་ཨ་ཅག་སོ་སོ་གཡུས་འདི་ནང་ལས་འདེམས་ངོ་ཧེ་མ་ལས་འདུག་མེན་ན། རོགས་མོ་འདི་ང་བ་དྲག་སྦེ་ལྕོགས་གྲུབ་འདུག། ལྕོགས་གྲུབ་ཀྱི་སྐོར་ལས་མེན། ང་བཅས་རའི་གཡུས་ཁ་གི་དཔའ་ཉམས་ཀྱི་སྐོར་ལས་ཨིན། ང་བཅས་གཡུས་ཁ་ལས་གོ་གནས་ཅན་གྱི་མི་ཅིག་དགོ་པས་མེན་ན་ཏེ། དེ་མ་ཚད་རོགས་ཀྱི་གཡུས་ཁ་གི་འདེམས་ངོ་ཚུ་གིས་ང་བཅས་ནཱ་ལུ་ཕན་མི་ཐོགས་འོང་། དེ་འབད་ནི་འདི་གིས་ཁྱོད་ཅིག་བཅའ་མར་གཏོགས་པ་ཅིན་ང་བཅས་སེམས་དགའ་ནི་མས་ཏེ། ཨ་ཅག་དཔའ་ཉམས་ཀྱི་གྲུབ་འབྲས་མི་ཐོན། ལྕོགས་གྲུབ་ཀྱི་གྲུབ་འབྲས་འབྱུང་མི། དེ་མ་ཚད་གཡུས་རེ་རེ་ལས་འདེམས་ངོ་རེ་རེ་ཐོན་དགོཔ་ཟེར་མེད། འདེམས་ངོ་སྦེ་ཚོགས་པ་ནང་འཛུལཝ་ད་འབད་དགོཔ་བྱ་དགོཔ་ལེ་ཤ་ཡོད་ཨ་ཅག། དེ་དང་གཅིག་ཁར་ལྕོགས་གྲུབ་ཅིག་ཡང་དགོ་པས། ལྕོགས་གྲུབ་མེད་པར་འདེམས་ངོ་ནང་འཛུལ་ཏེ་གཞུང་གི་ཟད་འགྲོ་མ་ཡི་ཟད་ཅིག་བཏང་སྟེ་ཁུངས་ཅིག་མིན་འདུག་ཟེར་མནོཝ་མས་ཨ་ཅག། མོ་འཐུས་ཤོར་སོང་པ་ཅིན་མོ་ལུ་བཏུབ་མ་བཏུབ་པའི་སྣང་བ་སྐྱེ་ནི་འདི་ང་བཅས་ཚུ་གི་ལཱ་ཨིན། ལྟཝ་ད་ཁྱོད་ང་བཅས་གཡུས་ཁ་ལུ་ཚ་གྱང་སྐྱེ་སྟེ་མིན་འདུག་མེན་ན། ང་གིས་འབད་བ་ཅིན་འདེམས་ངོ་ཅིག་ང་བཅས་གཡུས་ཁ་ལུ་ཡོད་པ་ཅིན་དྲག་འོང་ཟེར་མནོ་ཡི། ཤུལ་ལས་ང་བཅས་ཀྱི་གཡུས་ཁ་གི་མིང་གཏམ་ཚུ་མར་ཉམས་ཡར་སོང་པ་ཅིན་ང་བཅས་ལུ་སླབ་ནི་མི་འོང་མས། ཨ་ཅག་དེ་བཟུམ་མའི་གནས་སྟངས་འདི་མ་པ་ལས་ར་མི་ཐོན། ང་བཅས་འགན་ཁག་ཅན་གྱི་མི་སེར་ཨིན། འགན་ཁག་ཅན་གྱི་མི་སེར་གྱིས་དེ་བཟུམ་འབྱུང་ར་མི་བཅུག། དེ་འབདཝ་ད་ཨ་ཅག་ཁྱོད་ར་ཇ་འདི་འཐུང་ཤིག། ང་བཅས་ཚུ་གིས་འདེམས་ངོ་གདམ་ཁ་རྐྱབ་པའི་སྐབས་ཨ་ནི་མི་འདི་གིས་འབད་ཚུགས། ཁོ་ཡང་ན་མོ་ལུ་ལྕོགས་གྲུབ་གཞན་དང་མ་འདྲཝ་ཡོད་ཟེར་མནོ་མི་གི་འདེམས་ངོ་འདི་གདམ་ཁ་རྐྱབ་དགོ། དེ་མེན་པར་དཔའ་ཉམས་སྐྱེ་ནི་གི་དོན་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ཀྱི་ཐོན་ཁུངས་ཆུང་ཀུ་ཅིག་ཡོད་མི་འདི་རྫོགས་ནི་ཨིནམ་མ་ཚད་ཧེང་སྐལ་ར་འགྲོ་སོང་སྦོམ་གཏང་དགོཔ་འབྱུངམ་ཨིན། ཨ་ནི་འབད་ནི་འདི་གིས་གདམ་ཁ་རྐྱབ་ཚར་ཞིནམ་ལས་འདེམས་ངོ་གིས་ལཱ་ག་དེ་སྦེ་འབད་དོ་ག་འགན་ཁག་ག་དེ་སྦེ་འབག་དོ་ག་རང་གི་གཡུས་རྐྱངམ་ཅིག་མེན་པར་མི་སྡེ་ལུ་ཕན་ཐོགས་པའི་ལཱ་ག་དེ་སྦེ་ར་འབད་དོ་ག་བལྟ་དགོཔ་འདི་ང་བཅས་ཚོགས་རྒྱན་བཙུགས་མི་ཚུ་གི་འགན་ཁུར་ཨིན། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའི། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱི་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཅང་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. Dorji Lopen appoints Sungkhop of Damthang Army Camp. Political parties promise addressing youth unemployment and promoting sports. And growing fruit drop condition affects orange farmers across the country. Now the details. The Dorji Lopen of the Central Monastic Body has appointed Chogyal as the Sungkhop of Damthang Army Camp in Haa. The Dah was conferred at the Tashichhodzong today. The 36-year-old is from Dangchu Gewog in Wangdue Phodrang. He became a monk at the age of 12 before attending Buddhist philosophy courses at Tangu Chhoeling Phodrang. Prior to his current appointment, he served as the disciplinarian and Umze of Cheri Drupde. With the primary round of National Assembly elections just few days away, many concerns are being raised about the alarming youth unemployment rate in the country. As parties woo voters, young people have not been left behind in their promises. From skilling youth to address unemployment to helping young entrepreneurs, of promises to expand sporting infrastructure to supporting Bhutanese athletes, a lot is on offer. But will it sway votes? We will see on the 30th November. Meanwhile, here is what the parties are promising. The Bhutan Tandel Party, Druk Nyamrup Tshogpa, Druk Phuensum Tshogpa, Druk Thinjul Tshogpa and People's Democratic Party are all promising upskilling youths to address youth unemployment and support young entrepreneurs in the country. The Bhutan Tandel Party, BTP, plans to introduce a youth engagement platform under the Prime Minister's office to solve youth-related issues. The BTP also commits to review the National Youth Policy 2011 for collective attention and action. Likewise, the Druk Nyamrup Tshogpa, DNT, pledges to strengthen the Integrated Facilitation Service Center to provide one-stop shop services to youth for all their needs. The DNT also pledges to ensure that Bhutanese working overseas are not exploited in coordination with Bhutanese embassies and consular offices. On the other hand, the Druk Phuensum Tshogpa pledges to reduce general and youth unemployment to 2.5% and 5% respectively by funding, training and providing mentorship to youth. The DPT also plans to roll out entrepreneurship programs to empower youth by enabling them to start their own businesses. Similarly, the Druk Thinjul Tshogpa plans to establish one international standard technical vocational education and training TVET institute for youth skills development. The DTT is also offering red carpet scheme for Bhutanese in foreign countries to invest in the country. And finally, the People's Democratic Party has committed to equip 60,000 youth with essential skills in various trades and professions. The PDP commits to establish a youth center in every district which will support employment of every youth. Meanwhile, all the five parties show support to the development of sports facilities in the country. The Druk Phuensum Tshogpa and Druk Thundrel Tshogpa pledged to establish four regional sports centers. On the other hand, the Druk Nyamrup Tshogpa, Druk Phuensum Tshogpa and the People's Democratic Party promised to support participation in both national and international sporting events. Similarly, the Bhutan Tendrel Party commits to introduce specialized academy or school for sports in strategic locations. The Druk Nyamrup Tshogpa promises to establish additional sporting academies and build partnerships with sporting academies. The Druk Phuensum Tshogpa assures to invest in public sporting facilities and take recreational facilities on public-private partnership model. The Druk Thundrel Tshogpa commits to start scholarships in sporting fields and promote sporting activities through decentralized local grants. And the People's Democratic Party commits to sustain sport clubs and train players. With unemployment at all-time high of 28.6% and many young people looking abroad for employment opportunities, only time will tell if political promises can help Bhutan take its advantage on the demographic dividend. As sport is not a career option, it is still not really an option to choose in the country. With the camera person Phuntsho Wangdi, Sonam Yuden for BBS News. One of the oldest farm roads in Trashigang, the Rangshikar Farm Road, is in need of major maintenance. The people of Rangshikar Sardang Chiwog want the 13-kilometer road to be blacktopped at the earliest possible. Some stretches of the road were constructed some 60 years ago. A stretch of the 8-kilometer Rangshikar Farm Road was constructed in the 1960s by Project Dantak. An additional 5-kilometer stretch was constructed by a private individual to Rangshikar Gemba a decade ago. Although the farm road was improved after laying base course, rain has damaged the road. The road was constructed when I was 12 years old. Laying of the base course has benefited us. However, I think blacktopping the road will improve the road further. Laying of base course and maintaining it time and again is expensive. The monsoon has damaged the road and it is in bad condition now. Although we used to clear the drains, we cannot do it always as we have to do farm works. Laying base course is not effective as it comes off fast. The road was constructed before I was born, so we would be grateful if it is black-topped. Though Samkhar Gup acknowledged the need for blacktopping, he said the Gewog administration does not have the required budget. He added that it is not included in the 13th Five-Year Plan as well. However, the Gewog office is planning to propose it to the next elected government. The farm road benefits more than 100 households of Rangshikar Sardang and Chazampam Chiwogs in Samkhar Gewog. It is also used by the people visiting Rangshikar Gemba. For Sonam Dargay in Trashigang, this is Deki Lhazom for BBS News. The Gewog Center Road leading to Talo in Punakha is in dire need of maintenance. Besides, the road is narrow and needs widening. According to the Talo Gup, the deteriorating road condition has been an issue for almost 6 years now. Residents and commuters say that the bad road condition is affecting their daily commute. Commuters and residents say that only one vehicle can pass through as the road is quite narrow. Residents say, let alone giving way to another vehicle, there isn't any way for pedestrians when heavy vehicles pass through the road. གནས་སྐོར་ནང་ལུ་འོང་འབད་བའི་སྐབས་ལུ་ད་ལམ་ཡང་ཆུངམ་མས་པ་ལགས། When we come here for pilgrimage, the small road is inconvenient. Since the Talo Sheda here is a sacred place, those coming to visit the place face inconvenience due to narrow and bad road conditions. I am glad there were no big vehicles coming by when I came here. Otherwise, there's no space to give way on the road. ད་ག་རི་སྦོམ་མེད་པ་འདྲ་པས་ལགས། ག་རི་སྦོམ་རེ་འོང་འབད་བ་ཅིན་འདི་ད་ང་བཅས་ཨ་ནི་བཟུམ་གུ་ལུ་སའིཌ་བྱིན་ས་མིན་འདུག་པ་ལགས། ང་བཅས་ནཱ་ཏ་ལོ་ཤེ་ཌ་དང་ The road leading to Talo Shedra is small. There are a lot of people traveling on this road to visit the auspicious temple. Only one vehicle can pass through at a time, which is inconvenient. On top of that, the road is full of potholes. ཏེ་དེ་ལས་ལམ་ཚུ་ཡང་ཧ་ཀ་ཧོ་ཀ་ཐོན་ཏེ་གནམ་མེད་ས་མེད་སྟབས་མི་བདེ་ཟེར་ཞུ་དོ་ལགས། ལམ་གྱི་གནས་སྟངས་འདི་ལེགས་ཤོམ་མིན་འདུག་ལགས། The road condition here is bad. It was better before. Not only is the road small, but it is full of potholes. Personally, I cannot drive on this road. ད་ཨ་ནི་མེ་ག་རི་གནམ་མེད་ས་མེད་ཌའིབ་འབད་མི་ཚུགས་པས་ལགས། ཨ་ནི་ལམ་ད་འདི་ལམ་གནམ་མེད་ས་མེད་ཆུང་ཀུ་སྦེ་ར་འདུག་ཟེར། According to the Talo Gup, the Gewog administration has received several complaints regarding the road condition. He added that since there are several auspicious temples in Talo, there are a lot of commuters along the road. ཧེ་མ་རྒེད་འོག་ལྟེ་བ་གི་ལམ་འདི་ཚུ་ག་ར་རྩི་ནང་བཏང་བཏང་སྟེ་Previously, when maintenance work were carried out for other Gewog roads, the Talog GC road was not approved for maintenance. For this road, no matter how much we appeal for maintenance budget to relevant agencies, we still have not received a clear directive. ཏེ་ང་བཅས་ག་ཏེ་ལུ་ཕུལ་ཏེ་ར་འབད་ས་ཅི་རུང་ར་ད་ལྟོ་ངོས་ལེན་འདི་ག་ཅི་ཡང་མ་ཐོབ། He added that the Gewog office will soon host a lot of renovation projects and religious programs which call for an urgent improvement of the road. Meanwhile, the chief engineer with the Department of Surface Transport's regional office in Libesa says the resurfacing works for the Talo GC road all depend on whether they receive a budget or not. He added that the yearly proposal for road resurfacing work was not approved this year. Talo Gewog has five gewogs and about 400 households. For Tashi Yangdi in Punakha, this is Tashi Dekar for BBS News. Apart from the citrus greening, orange growers across the country are currently grappling with late fruit drop. It is a premature shedding of fruits from trees before it is fully ripe. In Tsirang, citrus growers say they are losing almost 30 to 40% of fruits to the late fruit drop every year, affecting their income. The orange production is better this year in Tsirang. The fruits are seen in abundance and hanging in sprawling branches that the trees can hardly withstand. But much to their dismay, orange growers are losing huge quantities of oranges to the late fruit drop. While it is not much of a problem for those citrus growers who have already sold their oranges, it is a problem for those who have not yet harvested their oranges. Orange production is better this year, but almost 30 to 40% of fruits have been damaged. This is a huge loss for orange growers like myself. In the past, I used to earn around 900,000 ngultrum from my 8-acre orchard. But due to severe citrus drop, I am expecting only around 400,000 ngultrum this year. ད་འབུམ་བཞི་ལྔ་དེ་ཅིག་ལས་བརྒལ་མི་ཐོབ་འོང་ཟེར། त्यो झरेर पुरै गयो भने त अब If the fruits keep on dropping like this, orange dealers may stop booking orange orchard by making advance payments in the future. We would be grateful if authorities concerned could guide us how to tackle the problem. अलिकति सहायता पब्लिकमा चाहिएको छ। གནས་སྟངས་ཏག་ཏག་འདི་ད། Huge quantities of oranges are falling down. I don't know what kind of pest is causing that. We are losing almost 50% of orange production to the condition every year. When the citrus fruits are about the size of a marble, by June, female fruit flies will lay eggs in the citrus. And then the eggs will produce larvae and it will remain in the citrus fruits till October. So once the fruits become infected with the growing of larvae, it drops down. ཕྱེད་ཀ་དེ་ཅིག་འདི་ཏེ་གི་བི་ཟོ་ནི་མས་ཟེར། The program director of the Agriculture Research and Development Center based at Phajo in Wangdue Phodrang said the fruit drop is caused mainly by three factors. The program director said the condition at this time of the year is usually caused by Chinese fruit fly. He said that the infected fruits will start untimely yellowing, unlike the uninfected ones. When the fruits are about marble size, sometimes in June, actually females will lay eggs in the fruits, citrus fruits. And then the eggs will then produce larvae, and it will remain in the fruit till October. So once the fruit becomes infected with the growing up of the larvae, it drops down. The program director said that disposing of the dropped fruits in pits and covering up in about 4 inches of soil is one of the easiest ways to tackle the problem. He is also recommending farmers to plough the orange orchards to expose pupa to cold and birds. He said for adult fruit flies, the Ministry of Agriculture and Livestock has been urging citrus growers to use pheromone traps and bat splashes to minimize the fruit dropping. Because the way we are settled, we are settled in a, you know, clustered manner. So we have orange orchards which are adjoining, no? Yes, yes. So there are farmers who actually adopt this practice of picking up fruits and disposing of them into the pits and covering with the soil. But there are also farmers who do not want to, who do not listen to. A few farmers in the district have tried disposing of infected fruits in the pits. They also said that they are not very used to using pheromone traps and bat splashes. For Pema Tshewang in Tsirang, this is Kipchu for BBS News. The challenge of travelling long distances to refuel cars in six gewogs in Trashiyangtse will soon be eased. This is because the Druk Petroleum Corporation's fuel station in Doksum under Khamtang Gewog will soon offer petroleum services. Doksum serves as the gateway to many gewogs in Trashiyangtse and is a business hub for Tetso, Jamkhar, Yarlung, Khamtang, Tongmi Jangsa and Ramjor gewogs. Vehicle owners in these gewogs must travel approximately 23 kilometers to Trashigang or 30 kilometers to the Trashiyangtse town for refueling their cars. The construction of the fuel station in Doksum began a few years ago, and the local community has been patiently waiting for it to start operating as soon as possible. Despite the completion of the infrastructure, vehicle owners are still unable to access services from the station and they eagerly await its opening. We burn around 15 liters of fuel to get our vehicles refueled. We already do not have much work here, and having to go that far to refuel our trucks is becoming too expensive. It would be beneficial to six gewogs of Trashiyangtse if they provide their service as soon as possible, as the place is a central point for several gewogs. Starting their operation as soon as possible would be a win-win situation for us and the company. In the meantime, the Druk Petroleum Corporation is on the verge of commencing services from the station in December this year. The depot is complete with 8,000 liters of diesel and 4,000 liters of petrol already in stock. Additionally, they will soon have LPG cylinders available in their inventory. For Ngawang Tenzin in Trashiyangtse, this is Samten Dolkar, BBS News. And now a reminder of the headlines. Dorji Lopen appoints Sungkhop of Damthang Army Camp. Political parties promise addressing youth unemployment and promoting sports. And growing fruit rot condition affects orange farmers across the country. And in the weather forecast from the National Centre for Hydrology and Meteorology, partly cloudy weather is expected over the country during the next three days. Light snowfall is likely at isolated places of high altitude areas during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Happy weekend and goodbye. The Bhutan Telecom Limited announces vacancy for the post of ESP security guard. Interested applicants may submit your applications to the regional office, Gelephu, within 7th of December 2023 before 4 p.m. Only shortlisted candidates will be notified for the selection interview, and the shortlisted candidates will be required to produce the original documents during the time of selection interview for verification. For details, please log on to www.bt.bt or contact Human Resource and ADM Section, Corporate Support Services Division at 02343434 or their extension number 1119 during office hours. The Druk Air Corporation Limited announces vacancies for the post of one associate catering officer, one sales associate, and one stores associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 1st of December 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Airlines announces vacancies for the post of 10 cabin attendants. Interested candidates fulfilling the eligibility criteria may apply in person with a copy of all necessary documents to the head, HR and Administration Division, Bhutan Airlines, within 5th of December 2023 by 5 p.m. For more information, please log on to www.bhutanairlines.bt or call their toll-free number 1234. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Bhutan Telecom Limited announces vacancy for the post of ESP security guard. Interested applicants may submit your applications to the regional office, Gelephu, within 7th of December 2023 before 4 p.m. Only shortlisted candidates will be notified for the selection interview, and the shortlisted candidates will be required to produce the original documents during the time of selection interview for verification. For details, please log on to www.bt.bt or contact Human Resource and ADM Section, Corporate Support Services Division at 02343434 or their extension number 1119 during office hours. The Druk Air Corporation Limited announces vacancies for the post of one Associate Catering Officer, one Sales Associate, and one Stores Associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 1st of December 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Airlines announces vacancies for the post of 10 cabin attendants. Interested candidates fulfilling the eligibility criteria may apply in person with a copy of all necessary documents to the Head, HR and Administration Division, Bhutan Airlines, within 5th of December 2023 by 5 p.m. For more information, please log on to www.bhutanairlines.bt or call their toll-free number 1234. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! No, no! You must fly right now! The fire will reach here anytime! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Bhutan Telecom Limited announces vacancy for the post of ESP security guard. Interested applicants may submit your applications to the regional office, Gelephu, within 7th of December 2023 before 4 PM. Only shortlisted candidates will be notified for the selection interview, and the shortlisted candidates will be required to produce the original documents during the time of selection interview for verification. For details, please log on to www.bt.bt or contact Human Resource and ADM Section, Corporate Support Services Division at 02343434 or their extension number 1119 during office hours. The Druk Air Corporation Limited announces vacancies for the post of one Associate Catering Officer, one Sales Associate, and one Stores Associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 1st of December 2023 before 5 PM. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Airlines announces vacancies for the post of 10 cabin attendants. Interested candidates fulfilling the eligibility criteria may apply in person with a copy of all necessary documents to the Head, HR and Administration Division, Bhutan Airlines, within 5th of December 2023 by 5 PM. For more information, please log on to www.bhutanairlines.bt or call their toll-free number 1234. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Bhutan Telecom Limited announces vacancy for the post of ESP security guard. Interested applicants may submit your applications to the regional office, Gelephu, within 7th of December 2023 before 4 p.m. Only shortlisted candidates will be notified for the selection interview, and the shortlisted candidates will be required to produce the original documents during the time of selection interview for verification. For details, please log on to www.bt.bt or contact Human Resource and ADM Section, Corporate Support Services Division at 02343434 or their extension number 1119 during office hours. The Druk Air Corporation Limited announces vacancies for the post of one associate catering officer, one sales associate, and one stores associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 1st of December 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Airlines announces vacancies for the post of 10 cabin attendants. Interested candidates fulfilling the eligibility criteria may apply in person with a copy of all necessary documents to the head, HR and Administration Division, Bhutan Airlines, within 5th of December 2023 by 5 p.m. For more information, please log on to www.bhutanairlines.bt or call their toll-free number 1234. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Bhutan Telecom Limited announces vacancy for the post of ESP security guard. Interested applicants may submit your applications to the regional office, Gelephu, within 7th of December 2023 before 4 p.m. Only shortlisted candidates will be notified for the selection interview, and the shortlisted candidates will be required to produce the original documents during the time of selection interview for verification. For details, please log on to www.bt.bt or contact Human Resource and ADM Section, Corporate Support Services Division at 02343434 or their extension number 1119 during office hours. The Druk Air Corporation Limited announces vacancies for the post of one associate catering officer, one sales associate, and one stores associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 1st of December 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Airlines announces vacancies for the post of 10 cabin attendants. Interested candidates fulfilling the eligibility criteria may apply in person with a copy of all necessary documents to the head, HR and Administration Division, Bhutan Airlines, within 5th of December 2023 by 5 p.m. For more information, please log on to www.bhutanairlines.bt or call their toll-free number 1234. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. Dorji Lopen appoints Sungkhorp of Damthang Army Camp. Political parties promise addressing youth unemployment and promoting sports. And growing fruit drop condition affects orange farmers across the country. Now the details. The Dorji Lopen of the Central Monastic Body has appointed Chogyal as the Sungkhorp of Damthang Army Camp in Haa. The Dha was conferred at the Tashijong today. The 36-year-old is from Dangchu Gewog in Wangdue Phodrang. He became a monk at the age of 12 before attending Buddhist philosophy courses at Tangu Chhoeling Phodrang. Prior to his current appointment, he served as the disciplinarian and Umze of Cheri Drupde. With the primary round of National Assembly elections just few days away, many concerns are being raised about the alarming youth unemployment rate in the country. As parties woo voters, young people have not been left behind in their promises. From skilling youth to address unemployment to helping young entrepreneurs, of promises to expand sporting infrastructure to supporting Bhutanese athletes, a lot is on offer. But will it sway votes? We will see on the 30th November. Meanwhile, here is what the parties are promising. The Bhutan Thundral Party, Druk Nyamrup Tshogpa, Druk Phuensum Tshogpa, Druk Thundral Tshogpa and People's Democratic Party are all promising upskilling youths to address youth unemployment and support young entrepreneurs in the country. The Bhutan Thundral Party, BTP, plans to introduce a youth engagement platform under the Prime Minister's office to solve youth-related issues. The BTP also commits to review the National Youth Policy 2011 for collective attention and action. Likewise, the Druk Nyamrup Tshogpa, DNT, pledges to strengthen the Integrated Facilitation Service Center to provide one-stop shop services to youth for all their needs. The DNT also pledges to ensure that Bhutanese working overseas are not exploited in coordination with Bhutanese embassies and consular offices. On the other hand, the Druk Phuensum Tshogpa pledges to reduce general and youth unemployment to 2.5% and 5% respectively by funding, training and providing mentorship to youth. The DPT also plans to roll out entrepreneurship programs to empower youth by enabling them to start their own businesses. Similarly, the Druk Thundral Tshogpa plans to establish one international standard technical vocational education and training TVET institute for youth skills development. The DTT is also offering red carpet scheme for Bhutanese in foreign countries to invest in the country. And finally, the People's Democratic Party has committed to equip 60,000 youth with essential skills in various trades and professions. The PDP commits to establish a youth center in every district, which will support employment of every youth. Meanwhile, all the five parties show support to the development of sports facilities in the country. The Druk Phuensum Tshogpa and Druk Thundrel Tshogpa pledged to establish four regional sports centers. On the other hand, the Druk Nyamrup Tshogpa, Druk Phuensum Tshogpa and the People's Democratic Party promised to support participation in both national and international sporting events. Similarly, the Bhutan Tendrel Party commits to introduce specialized academy or school for sports in strategic locations. The Druk Nyamrup Tshogpa promises to establish additional sporting academies and build partnerships with sporting academies. The Druk Phuensum Tshogpa assures to invest in public sporting facilities and take recreational facilities on public-private partnership model. The Druk Thundrel Tshogpa commits to start scholarships in sporting fields and promote sporting activities through decentralized local grants. And the People's Democratic Party commits to sustain sport clubs and train players. With unemployment at all-time high of 28.6% and many young people looking abroad for employment opportunities, only time will tell if political promises can help Bhutan take its advantage on the demographic dividend. As sport is not a career option, it is still not really an option to choose in the country. With the camera person Phuntsho Wangdi, Sonam Yuden for BBS News. One of the oldest farm roads in Trashigang, the Rangshikar Farm Road, is in need of major maintenance. The people of Rangshikar Sardang Chiwog want the 13-kilometer road to be blacktopped at the earliest possible. Some stretches of the road were constructed some 60 years ago. A stretch of the 8-kilometer Rangshikar Farm Road was constructed in the 1960s by Project Dantak. An additional 5-kilometer stretch was constructed by a private individual to Rangshikar Gemba a decade ago. Although the farm road was improved after laying base course, rain has damaged the road. The road was constructed when I was 12 years old. Laying of the base course has benefited us. However, I think blacktopping the road will improve the road further. Laying of base course and maintaining it time and again is expensive. The monsoon has damaged the road and it is in bad condition now. Although we used to clear the drains, we cannot do it always as we have to do farm works. Laying base course is not effective as it comes off fast. The road was constructed before I was born, so we would be grateful if it is black-topped. Though Samkhar Gup acknowledged the need for blacktopping, he said the Gewog administration does not have the required budget. He added that it is not included in the 13th Five-Year Plan as well. However, the Gewog office is planning to propose it to the next elected government. The farm road benefits more than 100 households of Rangshikar Sardang and Chazampam Chiwogs in Samkhar Gewog. It is also used by the people visiting Rangshikar Gemba. For Sonam Dargay in Trashigang, this is Deki Lhazom for BBS News. The Gewog Center Road leading to Talo in Punakha is in dire need of maintenance. Besides, the road is narrow and needs widening. According to the Talo Gup, the deteriorating road condition has been an issue for almost 6 years now. Residents and commuters say that the bad road condition is affecting their daily commute. Commuters and residents say that only one vehicle can pass through as the road is quite narrow. Residents say, let alone giving way to another vehicle, there isn't any way for pedestrians when heavy vehicles pass through the road. གནས་སྐོར་ནང་ལུ་འོང་འབད་བའི་སྐབས་ལུ་ད་ལམ་ཡང་ཆུངམ་མས་པ་ལགས། When we come here for pilgrimage, the small road is inconvenient. Since the Talo Shedra here is a sacred place, those coming to visit the place face inconvenience due to narrow and bad road conditions. I am glad there were no big vehicles coming by when I came here. Otherwise, there's no space to give way on the road. ད་ག་རི་སྦོམ་མེད་པ་འདྲ་པས་ལགས། ག་རི་སྦོམ་རེ་འོང་འབད་བ་ཅིན་འདི་ད་ང་བཅས་ཨ་ནི་བཟུམ་གུ་ལུ་སའིཌ་བྱིན་ས་མིན་འདུག་པ་ལགས། ང་བཅས་ནཱ་ཏ་ལོ་ཤེ་ཌ་དང་ The road leading to Talo Shedra is small. There are a lot of people traveling on this road to visit the auspicious temple. Only one vehicle can pass through at a time, which is inconvenient. On top of that, the road is full of potholes. ཏེ་དེ་ལས་ལམ་ཚུ་ཡང་ཧ་ཀ་ཧོ་ཀ་ཐོན་སྦེ་གནམ་མེད་ས་མེད་སྟབས་མི་བདེ་ཟེར་ཞུ་དོ་ལགས། ལམ་གྱི་གནས་སྟངས་འདི་ལེགས་ཤོམ་མིན་འདུག་ལགས། The road condition here is bad. It was better before. Not only is the road small, but it is full of potholes. Personally, I cannot drive on this road. ད་ཨ་ནི་མེ་ག་རི་གནམ་མེད་ས་མེད་ཌའིབ་འབད་མི་ཚུགས་པས་ལགས། ཨ་ནི་ལམ་ད་འདི་ལམ་གནམ་མེད་ས་མེད་ཆུང་ཀུ་སྦེ་ར་འདུག་ཟེར། According to the Talo Gup, the Gewog administration has received several complaints regarding the road condition. He added that since there are several auspicious temples in Talo, there are a lot of commuters along the road. ཧེ་མ་རྒེད་འོག་ལྟེ་བ་གི་ལམ་འདི་ཚུ་ག་ར་རྩི་ནང་བཏང་བཏང་སྟེ་ Previously, when maintenance work were carried out for other Gewog roads, the Talo GC road was not approved for maintenance. For this road, no matter how much we appeal for maintenance budget to relevant agencies, we still have not received a clear directive. ཏེ་ང་བཅས་ག་ཏེ་ལུ་ཕུལ་ཏེ་ར་འབད་ས་ཅི་རུང་ར་ད་ལྟོ་ངོས་ལེན་འདི་ག་ཅི་ཡང་མ་ཐོབ། He added that the Gewog office will soon host a lot of renovation projects and religious programs which call for an urgent improvement of the road. Meanwhile, the chief engineer with the Department of Surface Transport's regional office in Libesa says the resurfacing works for the Talo GC road all depend on whether they receive a budget or not. He added that the yearly proposal for road resurfacing work was not approved this year. Talo Gewog has five gewogs and about 400 households. For Tashi Yangdi in Punakha, this is Tashi Dekar for BBS News. Apart from the citrus greening, orange growers across the country are currently grappling with late fruit drop. It is a premature shedding of fruits from trees before it is fully ripe. In Tsirang, citrus growers say they are losing almost 30 to 40% of fruits to the late fruit drop every year, affecting their income. The orange production is better this year in Tsirang. The fruits are seen in abundance and hanging in sprawling branches that the trees can hardly withstand. But much to their dismay, orange growers are losing huge quantities of oranges to the late fruit drop. While it is not much of a problem for those citrus growers who have already sold their oranges, it is a problem for those who have not yet harvested their oranges. Orange production is better this year, but almost 30 to 40% of fruits have been damaged. This is a huge loss for orange growers like myself. In the past, I used to earn around 900,000 ngultrum from my 8-acre orchard. But due to severe citrus drop, I am expecting only around 400,000 ngultrum this year. ད་འབུམ་བཞི་ལྔ་དེ་ཅིག་ལས་བརྒལ་མི་ཐོབ་འོང་ཟེར། त्यो झरेर पुरै गयो भने त अब If the fruits keep on dropping like this, orange dealers may stop booking orange orchard by making advance payments in the future. We would be grateful if authorities concerned could guide us how to tackle the problem. अलिकति सहायता पब्लिकमा चाहिएको छ। གནས་སྟངས་ཏག་ཏག་འདི་ད། Huge quantities of oranges are falling down. I don't know what kind of pest is causing that. We are losing almost 50% of orange production to the condition every year. When the citrus fruits are about the size of a marble, by June, female fruit flies will lay eggs in the citrus. And then the eggs will produce larvae and it will remain in the citrus fruits till October. So once the fruits become infected with the growing of larvae, it drops down. ཕྱེད་ཀ་དེ་ཅིག་དེ་དེ་གི་བི་ཟོ་ནི་མེན་ཟེར། The program director of the Agriculture Research and Development Center based at Phajo in Wangdue Phodrang said the fruit drop is caused mainly by three factors. The program director said the condition at this time of the year is usually caused by Chinese fruit fly. He said that the infected fruits will start untimely yellowing, unlike the uninfected ones. When the fruits are about marble size, sometimes in June, actually females will lay eggs in the fruits, citrus fruits. And then the eggs will then produce larvae, and it will remain in the fruit till October. So once the fruit becomes infected with the growing up of the larvae, it drops down. The program director said that disposing of the dropped fruits in pits and covering up in about 4 inches of soil is one of the easiest ways to tackle the problem. He is also recommending farmers to plough the orange orchards to expose pupa to cold and birds. He said for adult fruit flies, the Ministry of Agriculture and Livestock has been urging citrus growers to use pheromone traps and bat splashes to minimize the fruit dropping. Because the way we are settled, we are settled in a, you know, clustered manner. So we have orange orchards which are adjoining, no? Yes, yes. So there are farmers who actually adopt this practice of picking up fruits and disposing of them into the pits and covering with the soil. But there are also farmers who do not want to, who do not listen to. A few farmers in the district have tried disposing of infected fruits in the pits. They also said that they are not very used to using pheromone traps and bat splashes. For Pema Tshewang in Tsirang, this is Kipchu for BBS News. The challenge of travelling long distances to refuel cars in six gewogs in Trashiyangtse will soon be eased. This is because the Druk Petroleum Corporation's fuel station in Doksum under Khamtang Gewog will soon offer petroleum services. Doksum serves as the gateway to many gewogs in Trashiyangtse and is a business hub for Tetso, Jamkhar, Yalang, Khamtang, Tongmi Jangsa and Ramjor gewogs. Vehicle owners in these gewogs must travel approximately 23 kilometers to Trashigang or 30 kilometers to the Trashiyangtse town for refueling their cars. The construction of the fuel station in Doksum began a few years ago, and the local community has been patiently waiting for it to start operating as soon as possible. Despite the completion of the infrastructure, vehicle owners are still unable to access services from the station and they eagerly await its opening. We burn around 15 liters of fuel to get our vehicles refueled. We already do not have much work here, and having to go that far to refuel our trucks is becoming too expensive. It would be beneficial to six gewogs of Trashiyangtse if they provide their service as soon as possible, as the place is a central point for several gewogs. Starting their operation as soon as possible would be a win-win situation for us and the company. In the meantime, the Druk Petroleum Corporation is on the verge of commencing services from the station in December this year. The depot is complete with 8,000 liters of diesel and 4,000 liters of petrol already in stock. Additionally, they will soon have LPG cylinders available in their inventory. For Ngawang Tenzin in Trashiyangtse, this is Samten Dolkar, BBS News. And now a reminder of the headlines. Dorji Lopen appoints Sungkhop of Damthang Army Camp. Political parties promise addressing youth unemployment and promoting sports. And growing fruit drought condition affects orange farmers across the country. And in the weather forecast from the National Centre for Hydrology and Meteorology, partly cloudy weather is expected over the country during the next three days. Light snowfall is likely at isolated places of high altitude areas during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Happy weekend and goodbye. The Bhutan Telecom Limited announces vacancy for the post of ESP security guard. Interested applicants may submit your applications to the regional office, Gelephu, within 7th of December 2023 before 4 p.m. Only shortlisted candidates will be notified for the selection interview, and the shortlisted candidates will be required to produce the original documents during the time of selection interview for verification. For details, please log on to www.bt.bt or contact Human Resource and ADM Section, Corporate Support Services Division at 02343434 or their extension number 1119 during office hours. The Druk Air Corporation Limited announces vacancies for the post of one associate catering officer, one sales associate, and one stores associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 1st of December 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Airlines announces vacancies for the post of 10 cabin attendants. Interested candidates fulfilling the eligibility criteria may apply in person with a copy of all necessary documents to the head, HR and Administration Division, Bhutan Airlines, within 5th of December 2023 by 5 p.m. For more information, please log on to www.bhutanairlines.bt or call their toll-free number 1234. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Bhutan Telecom Limited announces vacancy for the post of ESP security guard. Interested applicants may submit your applications to the regional office, Gelephu, within 7th of December 2023 before 4 PM. Only shortlisted candidates will be notified for the selection interview, and the shortlisted candidates will be required to produce the original documents during the time of selection interview for verification. For details, please log on to www.bt.bt or contact Human Resource and ADM Section, Corporate Support Services Division at 02343434 or their extension number 1119 during office hours. The Druk Air Corporation Limited announces vacancies for the post of one Associate Catering Officer, one Sales Associate, and one Stores Associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 1st of December 2023 before 5 PM. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Airlines announces vacancies for the post of 10 cabin attendants. Interested candidates fulfilling the eligibility criteria may apply in person with a copy of all necessary documents to the head, HR and Administration Division, Bhutan Airlines, within 5th of December 2023 by 5 PM. For more information, please log on to www.bhutanairlines.bt or call their toll-free number 1234. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 AM, and it will be opened on the same day at 11 AM. For further details, please log on to www.bbs.bt, or you may contact the procurement section at 02322600 during office hours. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! No, no! You must fly right now! The fire will reach here anytime! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Bhutan Telecom Limited announces vacancy for the post of ESP security guard. Interested applicants may submit your applications to the regional office, Gelephu, within 7th of December 2023 before 4 p.m. Only shortlisted candidates will be notified for the selection interview, and the shortlisted candidates will be required to produce the original documents during the time of selection interview for verification. For details, please log on to www.bt.bt or contact Human Resource and ADM Section, Corporate Support Services Division at 02343434 or their extension number 1119 during office hours. The Druk Air Corporation Limited announces vacancies for the post of one associate catering officer, one sales associate, and one stores associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 1st of December 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Airlines announces vacancies for the post of 10 cabin attendants. Interested candidates fulfilling the eligibility criteria may apply in person with a copy of all necessary documents to the head, HR and Administration Division, Bhutan Airlines, within 5th of December 2023 by 5 p.m. For more information, please log on to www.bhutanairlines.bt or call their toll-free number 1234. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Bhutan Telecom Limited announces vacancy for the post of ESP security guard. Interested applicants may submit your applications to the regional office, Gelephu, within 7th of December 2023 before 4 p.m. Only shortlisted candidates will be notified for the selection interview, and the shortlisted candidates will be required to produce the original documents during the time of selection interview for verification. For details, please log on to www.bt.bt or contact Human Resource and ADM Section, Corporate Support Services Division at 02343434 or their extension number 1119 during office hours. The Druk Air Corporation Limited announces vacancies for the post of one associate catering officer, one sales associate, and one stores associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 1st of December 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Airlines announces vacancies for the post of 10 cabin attendants. Interested candidates fulfilling the eligibility criteria may apply in person with a copy of all necessary documents to the head, HR and Administration Division, Bhutan Airlines, within 5th of December 2023 by 5 p.m. For more information, please log on to www.bhutanairlines.bt or call their toll-free number 1234. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ལས་ཁག་གཏོགས་མི་ག་ར་ལུ་ཏེ་ང་ར་གི་ཁ་ཐུག་ལས་ཏེ་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཏེ་བཀའ་དྲིན་ཆེ་ཟེར་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཏེ་ལས་རིམ་ཉན་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་འབོད་སྒྲ་གི་གླུ་གཞས་ཏེ་ལས་འཕྲོ་མི་གི་མ་